ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་ཏེ་རྒྱང་མཐོང་གི་ལས་རིམ་འདི་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ཏེ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་ཁ་ཐུག་ལས་སྦེ་འཆི་མེད་རྡོ་རྗེ་གིས་སྐུ་གཟུགས་བཟང་ཞུ་ནི། ད་ད་ལྟོ་དང་པ་ར་ཏེ་གནས་ཚུལ་རྒྱང་བསྒྲགས་ཞུ། དེ་ལས་གནམ་བཟང་ངན་དང་གཟའ་སྐར་འཕྲོད་སྦྱོར་འདི་ཚུ་རྒྱང་བསྒྲགས་ཞུ། ཏེ་ལས་རིམ་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱལ་ཡོངས་ཚོགས་འདུའི་དྲི་བཀོད་ཀྱི་ལས་རིམ་དེ་ནང་ལུ་བློན་ཆེན་གྱིས་ཞུ་མི་ནང་ལུ་གཞུང་གིས་ཨ་ལུ་གསུམ་པ་སྐྱེ་བའི་གི་སྐབས་ལུ་འཐུས་བྱིན་ནི་གི་ལས་རིམ་དེ་ཤུལ་མ་གི་ཟླཝ་ནང་ལུ་བསྟར་སྤྱོད་འབད་ནི་གི་འཆར་གཞི་ཡོད་ཟེར་ཨིན་པས། ལས་རིམ་འདི་ད་རེས་ཀྱི་གཞུང་གི་ཁས་བླངས་ཅིག་ཨིནམ་ད་ཏེ་དེ་ཡང་ཨ་ལུ་གསུམ་ཡན་ཆད་འབད་མི་དེ་ཚུ་ལུ་ཨ་ལུ་འདི་ལོ་3་མ་ལང་ཚུན་ཚོད་ཀྱི་རིང་ལུ་ཟླ་རིམ་བཞིན་དུ་ར་འཐུས་དངུལ་ཀྲམ་20000་རེ་སྤྲོད་ནི་ཨིན་པས། སྐྱེངས་མཁར་ཝེ་རེང་ལའི་འཐུས་མི་གིས་འབད་བ་ཅིན་འདས་པའི་ལོ་ངོ་35་གི་ནང་འཁོད་འབྲུག་ལུ་ཨ་ལུའི་སྐྱེས་ཚད་འདི་བརྒྱ་ཆ་63་གིས་མར་ཕབ་སོང་ཡོདཔ་སྦེ་ཞུ་ཡི། དེ་ཡང་སྤྱི་ལོ་2025་ལུ་ཨ་ལུ་6000་མ་ལངམ་ཅིག་རྐྱངམ་ཅིག་སྐྱེས་ཏེ་ཡོདཔ་ཨིནམ་ད་དེ་སྤྱི་ལོ་1990་ལུ་15000་ལྷགཔ་ཅིག་སྐྱེས་མི་དང་ཕྱདཔ་ད་ཕྱེད་ཀ་ལྷགཔ་ཅིག་གིས་ར་མར་ཕབ་སོང་ནུག། ད་རུང་འཐུས་མི་གིས་འབད་བ་ཅིན་ལཱ་གཡོག་དང་འོང་འབབ་བརྟན་ཏོག་ཏོ་སྦེ་མེད་མི་ལུ་བརྟེན་ན་གཞོན་ཚུ་གིས་བཟའ་ཚང་འཆར་གཞི་བརྩམ་ནི་ནང་ཐོ་ཕོག་དོ་ཡོདཔ་ཨིན་མས། འཚོ་བའི་གི་གནས་ཚད་འདི་ཡར་ཡར་འགྱོ་སྟེ་འོང་འབབ་འདི་གནམ་མེད་ས་མེད་ཡར་ད་མེད་པའི་གི་དེ་ཅིག་སྦེ་ར་འདུག། ཏེ་དེ་ལས་ཁྱིམ་གྱི་འབད་རུང་ར་ཏེ་སྡོད་ཁྱིམ་གྱི་འབད་རུང་ར་ཏེ་གོང་ཚད་ཨ་ཙི་ཙི་ཁང་གླ་འདི་ཚུ་འབད་རུང་ཨ་ཙི་ཙི་མངམ་སྦེ་ར་འབདཝ་ད་ལས་ཏེ་ང་བཅས་ར་གི་ཨ་ལུ་གཅེས་སྐྱོང་གི་ཏེ་རྒྱབ་སྐྱོར་འདི་ཚུ་ཡང་གནམ་མེད་ས་མེད་ཅིག་ལེགས་ཤོམ་མེདཔ་ད་ལས་ཏེ་ཁོང་གཞོནམ་བཟའ་ཚང་གསརཔ་སྐྱོང་མི་འདི་ཚུ་ལུ་ཏེ་ཁོང་གཅིག་ཁར་ཡང་བསྟུན་གྲོས་འབདཝ་ད་ད་ང་བཅས་ད་ཨ་ལུ་སྐྱེ་ནི་ཟེར་རུང་ཏེ་གནམ་མེད་ས་མེད་ཀྱི་མནོ་བསམ་བརྒྱ་དང་སྟོང་སྦེ་བཏང་དགོ་པས་ཟེར་ཏེ་རུང་བསམ་ཤེས་དེ་སྦེ་བསྐྱེད་སྦེ་ཐོནམ་མས་ཟེར་ཞུ་ནི་ལགས། ཏེ་འཛམ་གླིང་སྤྱི་ཚོགས་ཀྱི་སྙན་ཞུ་དང་འཁྲིལ་བ་ཅིན་འབྲུག་གི་སྐྱེས་ཚད་འདི་1.4་གུ་ཡོདཔ་ཨིན་མས། ད་1.4་གུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་རློབས་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ར་ཏེ་ཐོན་ཏེ་ཡོད་ཟེར་ཞུ་ནི། ང་བཅས་ར་གི་འབྲུག་པའི་ཨམ་སྲུ་རེ་རེ་གི་སྤྱི་སྙོམས་སྦེ་རྩིས་ཕབ་ད་ལུ་ཨམ་སྲུ་རེ་རེ་གི་ཁོང་ར་གི་མི་ཚེ་གི་ནང་ལུ་ཏེ་ཨ་ལུ་1.4་གིས་ལྷགཔ་མི་སྐྱེ་ནི་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་རང་ཕམ་གྱི་སྐྱེཝ་ཡང་མི་སྐྱེ་ནི་མས་ཟེར་ཞུ་ནི། ཕམ་གྱི་སྐྱེཝ་ཟེརཝ་ད་ལུ་ཨ་པ་གིས་གཅིག་ཨའི་གིས་གཅིག་འབདཝ་ད་ལུ་ཏེ་ཨ་ནེམ་ཅིག་ཡང་མི་ཐོན་ནི་མས་ཟེར་ཞུ་ནི། དེ་མ་ཚད་གཞུང་གིས་གནས་སྟངས་འདི་གདོང་ལེན་འབད་ནིའི་དོན་ལས་ཨ་ལུ་གསུམ་པ་སྐྱེ་མི་ལུ་འཐུས་སྤྲོད་ནིའི་ལས་རིམ་འདི་འགོ་བཙུགས་ནིའི་འཆར་གཞི་འདུག། ཏེ་ཨ་ལུ་གསུམ་པམ་ལུ་ཏེ་ང་བཅས་ཀྱིས་ཟླཝ་རེ་རེ་ཨ་ལུ་གསུམ་པམ་སྐྱེཝ་ད་ལུ་ཨ་ལུ་འདི་གི་ཨའི་ལུ་ཟླཝ་རེ་རེ་ཏེ་ཏི་རུ་10000་རེ་གཞུང་གི་ཧོངས་ལས་གནང་ནི་སྦེ་ཏེ་ང་བཅས་ཀྱིས་ཁྱབ་བསྒྲགས་འབད་དེ་ཡོད་ཟེར། ང་བཅས་ར་གི་རེ་བ་ལས་བཀལ་བ་ཅིན་དབྱིན་ཟླ་དྲུག་པ་ནང་ལས་དུས་ཅི་དབྱིན་ཟླ་དྲུག་པའི་ནང་ལས་ར་ཏེ་འགོ་བཙུགས་ནི་ཨིན་ཟེར་ཞུ་ནི། ཨ་ནི་ཏི་རུ་རྐྱངམ་ཅིག་མེན་པར་ཐབས་ཤེས་ལས་རིམ་རྣམ་པ་སྣ་ཚོགས་བཟོ་སྟེ་གིས་སྦེ་ག་ར་ཁྱབ་བསྒྲགས་འབད་འོང་ཟེར་ཞུ་ནི། ད་རུང་བློན་ཆེན་གྱིས་འབད་བ་ཅིན་ཨ་ལུ་གཅེས་སྐྱོང་གི་མཐུན་རྐྱེན་དང་རྒྱལ་ཡོངས་མི་སྡེ་ཉེན་སྲུང་གི་ཐབས་ཇུས་རྒྱ་སྐྱེད་དང་ཡར་རྒྱས་གཏང་ནིའི་ཐབས་ལམ་ཚུ་ཡང་བལྟ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞུང་གིས་ས་སྣུམ་མ་ལངམ་གི་དཀའ་ངལ་དང་ས་སྣུམ་གྱི་གོང་ཚད་ཀྱི་ཐད་ཁར་ལུ་ཐབས་ལམ་གཞན་འདི་ཚུ་བལྟ་ཡོད་ག་ར་འདུག། ཏེ་བློན་ཆེན་གྱིས་འབད་བ་ཅིན་ཏེ་གཞུང་གི་དགོས་མཁོ་དང་བསྟུན་ཏེ་སྦེ་གློག་ཤུགས་ཀྱི་འགྲུལ་འཁོར་འདི་ཚུ་ཉོ་ནི་དང་ཏེ་གཞུང་གི་འགྲུལ་འཁོར་ལག་ལེན་འཐབ་ནི་གི་ཐད་ཁར་ལུ་ཁྲིམས་ལུགས་འདི་ཚུ་དམ་དམ་སྦེ་ར་བཟོ་ནི་ཨིན་ཟེར་ཨིན་པས། ད་རེས་ཀྱི་དྲི་བཀོད་ཀྱི་མཛད་རིམ་སྐབས་བཀྲ་ཤིས་སྒང་ཁྲིམས་ཤིང་རྐང་པར་འཐུས་མི་གིས་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དང་གཞུང་གི་འགྲུལ་འཁོར་ཚུ་ལག་ལེན་འཐབ་སྟེ་ར་ཡོད་མི་གི་ཐད་ཁར་ཚ་གྱང་ཚུ་ཞུ་ཡི། ད་རུང་འཐུས་མི་གིས་འབད་བ་ཅིན་གཞུང་གིས་ཐིམ་ཕུག་གི་འགོ་དཔོན་ཚུ་གི་དོན་ལུ་གློག་ཤུགས་འགྲུལ་འཁོར་ལག་ལེན་འཐབ་ནིའི་ཐད་ཁར་རྩིས་འགྱོ་ག་དེ་སྦེ་ར་ཡོད་ག་གི་ཐད་ཁར་དྲི་བ་ཞུ་ཡི། ང་བཅས་འབྲུག་རྒྱལ་ཁབ་ནང་ལུ་ད་ཟད་འགྲོ་མང་ཤོས་ཅིག་ད་གཞུང་འཁོར་གྱི་སྣུམ་འཁོར་ལུ་འགྱོ་མི་ཟེར་ཞུ་ནི་ལགས། ང་བཅས་འབྲུག་རྒྱལ་ཁབ་ནང་ལུ་བི་ཇི་གི་ཡོངས་བསྡོམས་འབད་བ་ཅིན་5937འདུག་ཟེར་ཞུ་ནི་སྦེ་ཨིན་ལགས། དེའི་ནང་ལས་327འདི་ཐིམ་ཕུག་ལུ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གི་ཟད་འགྲོ་ལོ་ལྟར་ནང་ལུ་འབད་བ་ཅིན་ལགས། ད་དཔྱེ་འབད་བ་ཅིན་ས་སྣུམ་གྱི་ཟད་འགྲོ་དེ་ལས་རྒྱུན་སྐྱོང་གི་མེན་ལགས་མེན་ཊེ་ནེནསི་གི་འབད་བ་ཅིན་ཏེ་ལོ་ལྟར་ནང་འབད་བའི་སྒང་ལས་ཏེ་ས་ཡ་1788འགྱོ་མས་ཟེར་ཞུ་ནི་སྦེ་ཨིན་ལགས། གནམ་མེད་ས་མེད་ཟད་འགྲོ་སྦོམ་ཨིན་མས་ཟེར། དེའི་ལན་ལུ་བློན་ཆེན་གྱིས་འབད་བ་ཅིན་ད་ལྟོའི་ས་སྣུམ་གྱི་གནས་སྟངས་ལུ་གཞི་བཞག་སྟེ་གློག་ཤུགས་འགྲུལ་འཁོར་ཚུ་ལག་ལེན་འཐབ་ནི་ལུ་གཙོ་རིམ་བཟུང་ནི་ཨིནམ་ད་གློག་ཤུགས་གཞུང་འཁོར་99དང་གློག་ཤུགས་འགྲུལ་འཁོར་བཱསི་45ཉོ་ནི་སྦེ་ཡོད་ཟེར་ཨིན་མས། ལག་ལེན་འཐབ་ནི་ཨིན་ཟེར་ཞུ་ནི་ལགས། ཏེ་ཨ་ནི་ལག་ལེན་འདི་ཡང་འགོ་འདི་ཏེ་ལྷན་རྒྱས་གཞུང་ཚོགས་ཀྱི་ཏེ་འཐུས་མི་ཚུ་གིས་འགོ་བཙུགས་ནི་ཨིན་ཟེར་ཞུ་ནི། ཏེ་ང་བཅས་ཀྱིས་ད་ལྟོ་པ་ར་ཌོ་ཡོད་མི་ཚུ་ཏེ་པུལ་བེ་ཧི་ཀལ་སྦེ་བཞག་སྟེ་གིས་སྦེ་ཐག་རིང་ས་འགྱོ་དགོཔ་ད་ལུ་ཨ་ནི་ཚུ་བཅོས། ཏེ་ནཱ་ཕར་ཚུར་སྡོདཔ་ད་ལུ་ཏེ་གློག་མེ་གི་ག་རི་ལག་ལེན་འཐབ་དགོཔ་སྦེ་ཏེ་ཨ་ནི་སྦེ་ཐག་བཅད་དེ་ཡོད་ཟེར་ཞུ་ནི། དེ་ལས་ང་བཅས་ར་གི་ལྷན་རྒྱས་གཞུང་ཚོགས་ལུ་རྐྱངམ་ཅིག་མེན་པར་ལྷན་ཁག་དང་ལས་ཁུངས་ག་ར་ལུ་དེ་སྦེ་ཏེ་འབད་བའི་ཁར་དེ་ལས་གཞུང་གི་ལས་སྡེ་ཚུ་State Owned Enterprises ཚུ་ལུ་ཡང་ཏེ་དེ་སྦེ་ཏེ་འབད་ནི་གི་དོན་ལུ་ཁ་སླབ་ནི། ཏེ་དེ་ལས་སྒེར་སྡེ་ལུ་ཡང་དེ་སྦེ་ར་གསོལཝ་བཏབ་ནི་ཨིན་ཟེར་ཞུ་ནི། ད་རུང་བློན་ཆེན་གྱིས་འབད་བ་ཅིན་ད་ལྟོ་གཞུང་འཁོར་འདི་ཚུ་ལག་ལེན་འཐབ་མ་ཆོག་པའི་ལམ་ལུགས་ཚུ་བཟོ་སྟེ་མེད་རུང་གནས་སྟངས་ཚུ་ལྟ་རྟོག་འབད་དེ་ར་ཡོདཔ་ཨིན་མས། ཏེ་ས་སྣུམ་གྱི་གོང་ཚད་ཡར་སེང་འགྱོ་སྟེ་ར་ཡོད་མི་དང་བསྟུན་ས་སྣུམ་གྱི་གོང་ཚད་ཕབ་ཆ་འདི་ཚུ་ཡང་བྱིན་ཏེ་ར་ཡོདཔ་ཨིན་མས། མ་གཞི་ས་སྣུམ་པེ་ཊོལ་གྱི་གོང་ཚད་ཕབ་ཆ་འདི་སྤྱི་ཟླ་འདི་གི་སྤྱི་ཚེས་16ལས་མ་བྱིནམ་ཨིན་རུང་ལི་ཊར་རེ་ལུ་དངུལ་ཀྲམ་23རེ་ས་སྣུམ་ཌི་ཟེལ་གྱི་གོང་ཚད་ཕབ་ཆ་འདི་བྱིན་ཏེ་ར་ཡོདཔ་ཨིན་མས། བློན་ཆེན་གྱིས་འབད་བ་ཅིན་གཞུང་གིས་ས་སྣུམ་གྱི་གོང་ཚད་ཕབ་ཆ་གི་དོན་ལུ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་མ་ལངམ་ཅིག་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སྤ་རོ་སྟག་ཚང་འདི་ཡོངས་གྲགས་ཅན་གྱི་ཏེ་ས་གནས་ཅིག་ཨིན་མི་དང་བསྟུན་ཏེ་སྦེ་ལོ་ལྟར་བཞིན་དུ་ར་གནས་མཇལ་བ་ལུ་མི་སྟོང་ཕྲག་ལས་བཅད་དེ་སྦེ་འོང་དོ་ཡོདཔ་ཨིན་པས། ཨིན་རུང་གནས་འདི་ཁར་ལུ་འགྱོ་ནི་འདི་གདོང་ལེན་ཅན་ཅིག་སྦེ་ར་ཡོདཔ་ཨིན་པས། དེ་ཡང་ལམ་འདི་ཚུ་ཡང་ཏེ་རྒྱ་ཆུང་ཀུ་ཅིག་སྦེ་ཡོད་པའི་ཁར་ལུ་སྣུམ་འཁོར་བཞག་ས་གི་ས་གོ་ནང་ལུ་ཡང་ཏེ་སྣུམ་འཁོར་དག་པ་ཅིག་ལས་བརྒལ་ཏེ་སྦེ་མི་ཤོང་དོ་ཡོདཔ་ལས་བརྟེན་ཏེ་སྦེ་མི་དང་ལྟ་བཤལཔ་དེ་ལས་ལྟ་བཤལ་ལས་སྡེ་འདི་ཚུ་དབུགས་སྐམ་དགོཔ་ཐོན་ཏེ་སྦེ་འདུག། སྤ་རོ་སྟག་ཚང་ལུ་འགྱོ་སའི་ས་གནས་རམ་ཐང་ཁ་ལུ་ཡོད་པའི་མི་མང་གསང་སྤྱོད་ཀྱི་ཉེ་འདབས་ལུ་སྣུམ་འཁོར་བཞག་སའི་ས་གོ་ཅིག་ཡོད་མི་ནང་ད་རེས་སྟབས་གཅིག་ཁར་སྣུམ་འཁོར་15ལས་བརྒལ་མི་ཤོང་དོ་ཡོདཔ་ཨིན་མས། ཨིན་རུང་ཉིན་ལྟར་བཞིན་དུ་ར་སྟག་ཚང་མཇལ་བར་འགྱོ་མི་འདི་ཡར་སེང་འགྱོ་དོ་ཡོདཔ་ལས་ས་གོ་འདི་ནང་ལྟ་བཤལ་གྱི་སྣུམ་འཁོར་དང་བཱསི་དེ་ལས་གླ་འཁོར་དང་སྒེར་གྱི་སྣུམ་འཁོར་ཚུ་མ་ཤོང་པའི་དཀའ་ངལ་ཐོན་ཏེ་འདུག། དེ་གིས་སྦེ་ཁོང་ལ་ལུ་ཅིག་གིས་སྣུམ་འཁོར་ཚུ་ཉེ་འདབས་ཀྱི་ས་གོ་ཚུ་ནང་ལས་ཕར་ཨེབ་ཐག་རྐྱབ་སྟེ་བཞག་དོ་ཡོད་རུང་ལ་ལུ་ཅིག་གིས་ལམ་རྒྱ་ཆུང་ཀུ་སྦེ་ཡོད་སའི་ཟུར་ཁ་ལས་ཕར་བཞག་དོ་ཡོདཔ་ཨིན་མས། ཏེ་དྲོ་པ་འདི་ནཱ་ག་རི་མ་པ་ལས་མ་ཤོང་། དེ་ལས་དྲོ་པ་མེན་ཚེ་ཉི་མ་འབད་རུང་ཏེ་ནཱ་ག་རི་མ་ཤོང་པར་ག་རི་འདི་ཚུ་མར་ག་ར་ལམ་བདའ་སྟེ་ཏེ་ཨ་ནི་སྦེ་ཡོད་ཡོད་ཟེར་ཞུ་ནི་ལགས། པར་ཀིང་འདི་ཏེ་གནམ་མེད་ས་མེད་རྒྱ་ཚད་ཨ་ནི་ཨ་ཙི་སྦོམ་བཟོ་དགོ་པས། ཏེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ཏེ་ང་བཅས་ར་རྫོང་ཁག་ཁ་ཐུག་ལས་འབད་དགོཔ་ཨིན་ན་གཞུང་གི་ཁ་ཐུག་ལས་འབད་དགོཔ་ཨིན་ན་ཏེ་ང་བཅས་ཀྱིས་ཧ་མི་གོ། ཏེ་ཨ་ནི་སྦེ་འབདཝ་ད་ལུ་ཨ་ཙི་རྒྱ་སྐྱེད་མནོ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས། ད་མར་ལས་ཟམ་འདི་བརྒལ་ཞིནམ་ད་ག་རི་ག་ར་གཅིག་ཁར་སྦེ་ད་གུ་ག་རི་རེ་ས་ས་རེ་ས་ས་རེ་ས་ས་སྦེ་ལམ་ཕར་བཟུང་ཕར་ཧོ་ཀོ་ཚུར་བཟུང་ཚུར་ཧོ་ཀོ་སྦེ་མ་པ་ལས་སྟབས་མ་བདེཝ་སྦོམ་སྦེ་ར་ཡོད་ལགས། དེ་ལས་མར་ལས་ནཱ་ལྷོད་པའི་སྒོ་ལས་དེ་ལས་ག་རི་གཅིག་གཅིག་གིས་ག་རི་གཅིག་བ་གཅིག་སྦོམ་སྦེ་གཅིག་གཅིག་རྒྱབ་ལས་གཅིག་ཕར་གཅིག་གཅིག་རྒྱབ་ལས་གཅིག་ཕར་སྒོ་ལས་མ་པ་ལས་གྱོམ་གྱོམ་ནཱ་ལམ་འགྱོ་སའི་ས་གོ་མེད། ང་བཅས་ནཱ་ག་རི་པརཀ་བཞག་སའི་ས་གོ་མེད། སྟབས་མ་བདེཝ་གནམ་མེད་ས་མེད་ཡོད་ལགས། ཏེ་དེ་འབདཝ་ཚུ་དང་འཁྲིལཝ་ད་ལམ་འདི་རྒྱ་ཆུང་ཀུ་འབད་བའི་སྒང་ལས་སྟབས་གཅིག་ཁར་སྣུམ་འཁོར་གཉིས་འཐོན་ནི་འདི་ལཱ་ཁག་བཏངམ་མས་ཟེར་བཤད་ཅི། ཏེ་ལམ་འདི་དུམ་གྲ་ཅིག་རྒྱ་སྐྱེད་གཏོང་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ག་སྨོ་ཟེར་བ་ཅིན་ད་ང་བཅས་ཕྱི་རྒྱལ་ཁབ་ཀྱིས་སྦེ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཏེ་ཁོང་ནཱ་ཕྱི་གླིངཔ་འབད་རུང་འདྲ་རྒྱ་གར་འབད་རུང་འདྲ་ང་བཅས་རའི་གི་འབྲུག་རྒྱལ་ཁབ་ནང་འོངམ་ད་ལུ་ང་བཅས་རའི་འབྲུག་རྒྱལ་ཁབ་ནང་འོང་འབབ་བཟུམ་མས་པ་ལགས། ཏེ་ཨ་ནི་འབདཝ་ད་པར་ཀིང་གི་ཨ་ཙི་ཅིག་སྟབས་མ་བདེཝ་ལས་བརྟེན་ཏེ་རེ་ཅིག་སྐབས་ད་ཕྱི་གླིངཔ་འདི་ཚུ་ཨ་ཙི་དྲག་པས་ལགས། རྒྱ་གར་འདི་ཚུ་འབདཝ་ད་ཏེ་ག་རི་སོ་སོ་ནང་འཛུལ་ས་སོ་སོ་ནང་འཛུལ་སྦེ་ཏེ་གནམ་མེད་ས་མེད་སྟབས་མ་བདེཝ་ཨ་ནེ་སྦེ་ཐོནམ་མས། ད་གཞུང་གིས་གནང་ཐབས་བྱས་པ་ཅིན་ཏེ་ག་རི་པར་ཀིང་འབད་རུང་ཏེ་ཨ་ཙི་ལེགས་ཤོམ་ཅིག་སྦེ་སྦོམ་སྦེ། ལམ་འགྱོ་ས་འབད་རུང་ཨ་ཙི་ཧིང་སངས་ས་སྦེ་ལམ་ཧོ་ཀོ་འདི་ཚུ་མེདཔ། ད་མར་ལས་འོངམ་ད་རྟ་འདི་ཚུ་ཡང་ལམ་འགྱོ་ས་སོ་སོ་བྱས་པ་ཅིན་ཏེ་ང་བཅས་འབད་རུང་ཨ་ཙི་གནས་སྟངས་སྟབས་བདེ་ཏོག་ཏོ་སྦེ་ག་རི་གཏོང་རུང་གཏོང་བདེ་ཏོག་ཏོ་ཅིག། ཏེ་ཕར་སེམས་ཅན་གུ་འབད་རུང་གནོད་མ་བཀལ་ཅིག་སྦེ། ཏེ་ཨ་ནི་ལམ་འདི་ལེགས་ཤོམ་ཅིག་སྦེ་ཏེ་གནང་ཚུགས་པ་ཅིན་གནམ་མེད་ས་མེད་ང་བཅས་ཁ་ཐུག་ལས་ཏེ་བཀའ་དྲིན་ཆེ། ཏེ་སྤ་རོ་རྫོང་ཁག་བདག་སྐྱོང་དང་འཁྲིལཝ་ད་ད་རེས་སྣུམ་འཁོར་བཞག་སའི་ས་གོ་དང་རམ་ཐང་ཁ་ཁ་ཐུག་འགྱོ་སའི་ལམ་རྒྱ་སྐྱེད་འབད་ནི་འདི་གྲོས་བསྡུར་ར་འབད་འབདཝ་མེན་ཟེར་ཨིན་མས། དེ་འབདཝ་ལས་ས་གནས་འདི་ནང་གོང་འཕེལ་དང་འགྱུར་བ་ཚུ་འོང་ནི་འདི་དུས་ཚོད་འགོར་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གནས་ཚུལ་དེམ་ཅིག་སྦེ་ཞུ་ཚར་ཏེ་སྦེ་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་སྡོད་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་བཟུམ་སྦེ་ར་ཞིནམ་ལས་ས་གནས་ལ་ལུ་ཅིག་གི་ནང་ལུ་གློག་རྐྱེན་འདི་བཟུམ་ཅིག་གི་སྔོན་བརྡ་ཡང་འབད་དེ་སྦེ་འདུག་ཞུ་ནི། ད་གཟའ་སྐར་འཕྲོད་སྦྱོར་འདི་འཕྲོ་མཐུད་དེ་སྦེ་ཞུ་བ་ཅིན་ཏེ་ནངས་པ་རང་ཟླ་4་པའི་ཚེས་7་གཟའ་ཉིམ་ལུ་ཏེ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་དྲང་སྲོང་ཡོངས་སྐོང་ཡང་ཕོག་དོ་ཡོདཔ་ལས་བརྟེན་ཏེ་སྦེ་དུས་རྒྱུན་གྱི་སྲི་ཞུ་ཕུལ་ནི་ཙམ་ཅིག་མ་གཏོགས་པའི་ཏེ་གཉེན་རྐྱབ་ནི་རྟེན་འབྲེལ་བརྩི་ནི་གོ་གནས་གསརཔ་བསྐོ་ནི་དང་ཏེ་ཁྱིམ་ཐོག་བཀབ་ནི་དེ་བཟུམ་སྦེ་ཞིནམ་ལས་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚུ་ཡང་མི་བཏུབ་པས། ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་ཡང་མི་བཏུབ་པས་ཞུ་ནི་ལགས། ཏེ་དེ་བཟུམ་སྦེ་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་དེ་ཚུ་ཡང་ཏེ་མི་བཏུབ་པས་ཞུ་ནི། ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་བཟུམ་སྦེ་ཏེ་གནངས་ཚེ་རང་ཟླ་4་པའི་ཚེས་8་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་གིས་སྦེ་དུས་རྒྱུན་གྱི་སྲི་ཞུ་ཕུལ་ནི་ཙམ་ཅིག་མ་གཏོགས་པའི་ཏེ་ལྷ་སྲུང་གསོལ་ནི་རིམ་གྲོ་འབད་ནི་དེ་ལས་རིག་གནས་རྩིས་ལྷབ་ནི་དང་དེ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ཡང་མི་བཏུབ་པས། དེ་ལས་དེ་བཟུམ་སྦེ་ར་ཞིནམ་ལས་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ཡང་མི་བཏུབ་པས་ཞུ་ནི་ལགས། ཏེ་སྡོད་གནས་སྤོ་ནི་དང་གཞན་མི་གི་ཏེ་རྟེན་འབྲེལ་བརྩི་ནི་གི་རིགས་ཚུ་ཡང་མ་པ་ལས་ར་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། ཏེ་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་ལྟོ་གནས་ཚུལ་གནམ་བཟང་ངན་ཏེ་གཟའ་སྐར་འཕྲོད་སྦྱོར་དེམ་ཅིག་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པོ་རྒྱང་བསྒྲགས་ཞུ། དེ་ལས་ཏེ་ལས་རིམ་ཚུ་ཏེ་འཕྲོ་མཐུད་དེ་སྦེ་གཟིགས་ཏེ་སྦེ་བཀའ་དྲིན་བསྐྱང་གནང་ཞུ་གེ། སྤྱིར་འཛམ་གླིང་ཞི་བདེ་དང་མི་དབང་མངའ་བདག་སྐུ་འཁོར་ཡབ་སྲས་གསུམ་གྱི་མཛད་པའི་འཕྲིན་ལས་རྒྱས་ཐབས་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་4་པའི་ཚེས་5་ལས་10་ཚུན་མོང་སྒར་རྫོང་ཁག་ས་གླིང་རྒེད་འོག་སེང་གོ་ལུ་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྐུ་རིམ་སྔགས་གྲྭ་ལས་དགེ་འདུན་ཞལ་གྲངས་60་ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ཚར་གནང་ནི་དང་མཇུག་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མིའི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6་པའི་སྤྱི་ཚེས་1་དྲོ་པ་ཆུ་ཚོད་10་ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་ཞིབ་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ས་དམར་རྫོང་ཁག་བྲག་ནག་གུ་རུ་ལྷ་ཁང་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་རང་ཟླ་4་པའི་ཚེས་8་ལས་15་ཚུན་ལྷག་གནང་ནི་དང་ཚེས་15་དུས་ཆེན་ལྔ་འཛོམས་ལུ་ཚོགས་འཁོར་བསྐོར་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་བྱོན་གནང་ཟེར་ཞུ་ནི་དང་གསོལཝ་གསོལ་ཇ་རེ་དྲང་ནི་དང་ཁ་ཟས་སྦེ་འཁྱོན་ཏེ་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་1787000028ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་ད་ལས་ཕར་ཨེམ་བོབ་ཀྱི་ཞབས་ཏོག་ལག་ལེན་འཐབ་སྟེ་BOBདང་BOBབརྒྱུད་དེ་དངུལ་སྤྲོད་ལེན་འབད་བའི་སྐབས་དངུལ་གྱི་རིན་འབབ་ཀྱི་དབྱེ་ཁག་ཚུ་བསྐྱར་ཞིབ་འབད་དེ་ཡོད་ཟེར་མས། དེ་ཡང་ཇེ་ནེ་རལ་གྱི་དབྱེ་ཁག་ཨིན་པ་ཅིན་དངུལ་སྤྲོད་ལེན་100000་ཚུན་དང་སིལ་ཝར་ནང་500000་དེ་ལས་གོལཌ་འབད་བ་ཅིན་ས་ཡ་10་དེ་བཟུམ་སྦེ་ཐམ་པི་རིནཊ་ཨིན་པ་ཅིན་5000་ཚུན་འབད་བཏུབ་ཟེར་མས། འབྲེལ་ཡོད་ཚོང་འབྲེལ་པ་ཚུ་གིས་དངུལ་སྤྲོད་ལེན་གྱི་བསྐྱར་ཞིབ་དེ་ཐུགས་ཁར་བསྣམས་ཏེ་སྦེ་ཞབས་ཏོག་ཚུ་ལེན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་གནས་ཚུལ་བསྡུ་ལེན་པ་གཉིས་རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6་པའི་གི་སྤྱི་ཚེས་12་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་དོན་ཚོགས་ཀྱི་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་གཞུང་དགེ་འདུན་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་30་ལྷག་ཙམ་གྱིས་རང་ཟླ་4པའི་ཚེས་9་ལས་17་སྤྱི་ཟླ་5པའི་སྤྱི་ཚེས་25་ལས་སྤྱི་ཟླ་6པའི་སྤྱི་ཚེས་2་ཚུན་ཉིན་གྲངས་དགུ་གི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་ཉེ་འདབས་རྟེན་འབྲེལ་ཐང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཡོངས་ཕྱག་དང་སྙན་དར་ཚུ་ཕུལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་776-804་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21་གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་165,000་སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཐ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་ཟ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ཨ་ནི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ཨ་ནི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་རྐྱབ་སྟེ་ཡོདཔ་ཅིག་བདུན་ཕྲག་ཡང་ལང་ཟེར་ལགས། ཁྱོད་གྲྭ་པ་ག་དེ་སྦེ་དྲག་ནི་དེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅིག་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616་ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629་ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11་ཞལ་བཞུགས་ཡོདཔ་ཨིན། སྤྱི་ལོ་2016་གི་ལོ་ནང་ལུ་ལོ་ངོ་250་དེ་ཅིག་ལང་ཡོད་པའི་མཐོ་ཚད་ཕིཊ་6་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670་གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002་ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7་དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། མནོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ་ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀི་ནི་ཟུག་བཞག་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རབ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་ད་གེ། ཡ་ཡ། ཨ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཇོ་གི་ཤོག། ཡ། ཡ་ཧེད་ཤོག་ཤོག། ཨ་ཁུ་ཨ་ཙི་ཅིག་སྨོ་ཤིག། ཡ་ཆེ་ཧེད་ཤོག། ཡ་ཆེ་ཡ། ཨ་ཁུ། ཡ་ཆེ། ཨ་ཁུ་སྐུ་མཁྱེན་པ་ཡེ་ང་ལུ་ཅང་ཅིག་འདི་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་རེ་ཁྱོད་རྒས་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ག་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་ར་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། གོ་གོ་བའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་དུས་ཚོད་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚའོ་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་གུ་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཨོའི་ག་དེ་སྦེ་ལོ་ཁྱོད་ཀྱིས། ཨོའི་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིད་ས་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁའི་ཝེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་སུ་བསྟན་པས། རྐུ་ཤིག། ད་འདི་ཟེར། མ་འབད་མེ། མ་འབད་ཤིག། ཀྱེ་མ་འགྱོ། མ་འབད་ཤིག། ད་འདི་ཟེར། ཨའུ། མ་འབད། མ་འབད། མ་འབད་ཟེར། མ་འབད། ད་ང་ ཤུ་ཏུཤ། ཚུ་ཨ་ཏུཤ། ཏུཤ། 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 ཤུ། ཤོ་འདི་གིས། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟེར་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་ཡི་ག། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་པ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་རེ་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོ་འདི་གིས། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་ང་ལུ་འབད་མི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་འདི་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ཏེ་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་བདེན་ཚིག་ར་རེ་མི་བཏུབ། ཕོ་སྐྱེས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངུ་མས་ཟེར་ཡ། དེ་བ་འདི་ཙང་ཙ་སྦེ་བཞག་པ་ཅིན་ག་གིས་ཡང་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཨིན་ཟེར་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་དེ་གིས། ཅི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་དགོ་ན་ཆེ། ནམ་ཡོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གིས་འབད་དེ། མོ། ཤོག་འདི་གིས། འདི་གིས་ཤོག། ཤོག། ཆི་གི་མེན་ཆི། ཨ་ཅོ་ང་རྩེ་ག། རྩེ་རྩེ། སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་བཀོ་སྟེ་དཀྲོལ་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོལ་ནི་འདུག། ས་ཐག་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་དཀྲོལ། ཐེངས་རེ་བ་རེ་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་བཀོ་སྟེ་འདི་མི་དཀྲོལ་བས་གོ། མི་དཀྲོལ་བས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་བས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་གིས་ངེའི་ཀ་ཡི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་བཅས་གཉིས་མ་འཆམ་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀ་ཡི་ཅིག་བཅག་བཅགཔ་ཨིན། ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱུང་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱིཔ་ལས་ཁྱིམ་ནང་འོང་ནི་མི་ཤེས་པས་པ། ག་འཛོལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤོད། ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཉིས་གཅིག་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤད་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་འདི་ཁ་ལུ་ཡང་ང་བཟུམ་སྦེ་དཀའ་ངལ་བྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་འདི་གི་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅི་ཅི། སྐར་མ། ཁྱོད་ཚོད་མ་ཟ་ཐུབ་ག་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་སྐྱིད་སྦེ་སྦེ་ནང་ན་རྩེདམོ་རྩེ་བར་སོང་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་ལྟོ་བུ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་ལྟོ་བུ་ཤིག། ཁའི་ཝེ། བློ་གཏད་པའི་མི་གིས་ཧིང་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཕྱེ་ལས་རྐྱབ་སྡོད་ནུག་པ་ཏེ་ང་། ང་ལྡེ་མིག་བློ་ཁེལ་མི་ཁེལ་བས། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ན། ཨ་ལོ་འདི་དཀའ་ངལ་ནང་ལས་མ་བཏོན་མ་ནི་ལུས་ལས་ཆད་པའི་གི་བུ་གཞི་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ན་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ན། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱི་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ད་པ། བློ་བཙོང་མ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེ་ས་ཅིག་ཁར་སྐྱེ་འཚོ་ས་ཅིག་ཁར་འཚོ་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལྷོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལུ་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་བའི་སྒང་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད་དོ། མ་འབད། ཕར་སྦེ། ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ཁ་ཅིག་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཆེན་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཆུ། ཕ་ཆ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིན་ན་ང་གིས་འབད་མི་ལཱ་འདི་ལུ་གསོལ་བ་འདེབས་ཅིག་སྦེ་འབད་ད་ཨ་ཆུ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཆུ། སྐུ་མཁྱེན་གསུང་ཆེ་ད་ཨ་ཆུ། ག་ཅི་གི་སྐུ་མཁྱེན་གསུང་ཆེ། སྐུ་མཁྱེན་གསུང་ཆེ་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ཨ་ལས་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་གཉིས་ཀྱིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་སྦེ་ཁྱོད་ཀྱིས་ཤེས་ཅི་མཐོང་ཅི་ར་ཏེ་ང་བཅས་ལུ་སྙན་ཞུ་མ་འབད་བ་ཅིན་ཏེ་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁུ་ཁི། ཡ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚ་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅོ་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་གསུངས་ཏེ་གཞི་ཁུངས་དང་འཁྲབ་རྩེད་རྩེ་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་བབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རང་གི་ནོར་བུ། རྒྱལ་དོན་ཚོགས་ཀྱི་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་གཞུང་རྒྱལ་དོན་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་30་ལྷག་ཙམ་གྱིས་རང་ཟླ་4པའི་ཚེས་9ལས་17་སྤྱི་ཟླ་5པའི་སྤྱི་ཚེས་25ལས་སྤྱི་ཟླ་6པའི་སྤྱི་ཚེས་2ཚུན་ཉིན་གྲངས་དགུ་གི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་ཉེ་འདབས་རྟེན་འབྲེལ་ཐང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཡོངས་ཕྱག་དང་སྙན་དར་ཚུ་ཕུལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་776-80884ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་100,065སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འགྱོ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་3226000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་ད་ལས་ཕར་ཨེམ་བོབ་ཀྱི་ཞབས་ཏོག་ལག་ལེན་འཐབ་སྟེ་BOBདང་BOBབརྒྱུད་དེ་དངུལ་སྤྲོད་ལེན་འབད་བའི་སྐབས་དངུལ་གྱི་རིན་པ་གི་དབྱེ་ཁག་ཚུ་བསྐྱར་ཞིབ་འབད་དེ་ཡོད་ཟེར་མས། དེ་ཡང་ཇེ་ནེ་རལ་གྱི་དབྱེ་ཁག་ཨིན་པ་ཅིན་དངུལ་སྤྲོད་ལེན་100,000ཚུན་དང་སིལ་ཝར་ནང་500,000་དེ་ལས་གོལཌ་འབད་བ་ཅིན་ས་ཡ་10། དེ་བཟུམ་སྦེ་ཐམ་པི་རིནཊ་ཨིན་པ་ཅིན་5,000ཚུན་འབད་བཏུབ་ཟེར་མས། འབྲེལ་བའི་ཚོང་འབྲེལ་པ་ཚུ་གིས་དངུལ་སྤྲོད་ལེན་གྱི་བསྐྱར་ཞིབ་དེ་ཐུགས་ཁར་བསྣམས་ཏེ་སྦེ་ཞབས་ཏོག་ཚུ་ལེན་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ས་མ་རྫིང་ཁ་བྲག་ནག་གུ་རུ་ལྷ་ཁང་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་རང་ཟླ་4པའི་ཚེས་8ལས་15ཚུན་ལྷག་གནང་ནི་དང་ཚེས་15དུས་ཆེན་ལྔ་འཛོམས་ལུ་ཚོགས་འཁོར་བསྐོར་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་བྱོན་གནང་ཟེར་ཞུ་ནི་དང་གསོལཝ་གསོལ་ཇ་རེ་དྲང་ནི་དང་ཁ་ཟས་སྦེ་འཁྱོན་ཏེ་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་778700028ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་མཇུག་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་ཞིབ་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་མི་དབང་མངའ་བདག་སྐུ་འཁོར་ཡབ་སྲས་གསུམ་གྱི་མཛད་པའི་འཕྲིན་ལས་རྒྱས་ཐབས་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་4པའི་ཚེས་5ལས་10ཚུན་མོང་སྒར་རྫོང་ཁག་ས་གླིང་རྒེད་འོག་སེང་གོ་ལུ་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྐུ་རིམ་སྔགས་གྲྭ་ལས་དགེ་འདུན་ཞལ་གྲངས་60ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ཚར་གནང་ནི་དང་མཇུག་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པ་ལས་འགོ་བཙུགས་ཏེ་4་སི་ཊར་མན་ཆད་ཚུད་མི་འོས་འབབ་ཅན་གྱི་ཟ་ཁང་ཚུ་གི་སྐྱིན་འགྲུལ་ཚུ་ལུ་ལོ་རེ་ནང་སྐྱེད་བརྒྱ་ཆ་5གི་གྲོགས་རམ་བྱིན་མི་དེ་ཕར་འགྱངས་འབད་ནི་ཟེར་ཨིན་མས། གྲོགས་རམ་དེ་སྐྱིན་འགྲུལ་ལེན་མི་ཚུ་གིས་རང་སོའི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ནི་སྦེ་ཐག་བཅད་མི་ཚུ་གི་དོན་ལུ་གཤམ་འཁོད་ཀྱི་འོས་འབབ་ཚད་གཞི་ཚུ་དང་འཁྲིལ་ཏེ་བྱིན་ནི་ཟེར་ཨིན་མས། དེ་ཡང་ཟ་ཁང་དེ་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ལས་ཁུངས་ཀྱིས་གནང་མི་ཆ་གནས་ཅན་གྱི་ལག་ཁྱེར་ཡང་དགོ་ཟེར་ཨིན་མས། དེ་མ་ཚད་ཟ་ཁང་དེ་ལྟ་བཤལཔ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.bob.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཞུ་ཡིག་བཀང་ཡོད་པའི་འབྲི་ཤོག་ཚུ་གལ་མཁོ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་དངུལ་ཁང་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་ནི་དང་ཡང་ཅིན་17120922ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་གཅིག་ལ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་བཀོད་མི་ནང་ལུ་ཨ་ལུ་གསུམ་པ་སྐྱེ་བའི་གི་སྐབས་འཐུས་བྱིན་ནི་གི་ལས་རིམ་འདི་ཤུལ་མ་གི་ཟླཝ་ལས་བསྟར་སྤྱོད་འབད་ནི་གི་འཆར་གཞི་ཡོད་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་དཔྱད་ཡིག་འདི་ད་རུང་ཤུལ་མ་གི་གནམ་བྱཱར་གྱི་ཚོགས་ཐེངས་ནང་གསུང་གྲོས་གནང་ནི་སྦེ་ཕར་འགྱངས་འབད་དེ་སྦེ་འདུག། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཡོངས་ཚོགས་སྡེ་གི་སྒྲིག་འགལ་གྱི་མཛད་རིམ་ནང་ལུ་བློན་ཆེན་གྱིས་ཞུ་མི་ནང་ལུ་གཞུང་གིས་ཨ་ལུ་གསུམ་པ་སྐྱེ་བའི་གི་སྐབས་འཐུས་བྱིན་ནི་གི་ལས་རིམ་འདི་ཤུལ་མ་གི་ཟླཝ་ལས་བསྟར་སྤྱོད་འབད་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ལས་རིམ་འདི་ད་རེས་ཀྱི་གཞུང་གི་ཁས་བླངས་ཅིག་ཨིནམ་ད་དེ་ཨ་ལུ་གསུམ་ལས་ཡན་ཆད་འབད་མི་ཚུ་ལུ་ཨ་ལུ་འདི་ལོ་གསུམ་མ་ལང་ཚུན་ཚོད་ཟླ་རིམ་བཞིན་དུ་འཐུས་དངུལ་ཀྲམ་10000རེ་སྤྲོད་ནི་སྦེ་ཨིན་མས། སྐྱེངས་མཁར་ཝེ་རེང་ལའི་འཐུས་མི་གིས་འབད་བ་ཅིན་འདས་པའི་ལོ་ངོ་35གི་ནང་འཁོད་འབྲུག་ལུ་ཨ་ལུའི་སྐྱེས་ཚད་འདི་63%གྱིས་མར་ཕབ་སོང་ཡོདཔ་སྦེ་ཞུ་ཡི། དེ་ཡང་སྤྱི་ལོ་2005ལུ་ཨ་ལུ་6000མ་ལངམ་ཅིག་རྐྱངམ་ཅིག་སྐྱེས་ཏེ་ཡོདཔ་སྦེ་ཨིནམ་ད་དེ་སྤྱི་ལོ་1990ལུ་15000ལྷགཔ་ཅིག་སྐྱེས་མི་དང་ཕྱདཔ་ད་ཕྱེད་ཀ་ལྷགཔ་ཅིག་གིས་ར་མར་ཕབ་སོང་ནུག། ད་རུང་འཐུས་མི་གིས་འབད་བ་ཅིན་ལཱ་གཡོག་དང་འོང་འབབ་བརྟན་ཏོག་ཏོ་སྦེ་མེད་མི་ལུ་བརྟེན་ན་གཞོན་ཚུ་གིས་བཟའ་ཚང་འཆར་གཞི་བརྩམ་ནི་ནང་ཐོ་ཕོག་དོ་ཡོདཔ་སྦེ་ཨིན་མས། འཚོ་བའི་གི་གནས་ཚད་འདི་ཡར་ཡར་འགྱོ་སྟེ་འོང་འབབ་འདི་གནམ་མེད་ས་མེད་ཡར་ད་མེད་པའི་གི་དེ་ཅིག་སྦེ་ར་འདུག། ཏེ་དེ་ལས་ཁྱིམ་གྱི་འབད་རུང་ར་ཏེ་སྡོད་ཁྱིམ་གྱི་འབད་རུང་ར་ཏེ་གོང་ཚད་ཨ་ཙི་ཙི་ཁང་གླ་འདི་ཚུ་འབད་རུང་ཨ་ཙི་ཙི་མངམ་སྦེ་ར་འབདཝ་ད་ལས་ཏེ་ང་བཅས་ར་གི་ཨ་ལུ་གཅེས་སྐྱོང་གི་ཏེ་རྒྱབ་སྐྱོར་འདི་ཚུ་ཡང་གནམ་མེད་ས་མེད་ཅིག་ལེགས་ཤོམ་མེདཔ་ད་ལས་ཏེ་ཁོང་གཞོནམ་བཟའ་ཚང་གསརཔ་སྐྱོང་མི་འདི་ཚུ་ལུ་ཏེ་ཁོང་གཅིག་ཁར་ཡང་བསྟུན་གྲོས་འབདཝ་ད་ད་ང་བཅས་ད་ཨ་ལུ་སྐྱེ་ནི་ཟེར་རུང་ཏེ་གནམ་མེད་ས་མེད་ཀྱི་མནོ་བསམ་བརྒྱ་དང་སྟོང་སྦེ་བཏང་དགོ་པས་ཟེར་ཏེ་རུང་བསམ་ཤེས་དེ་སྦེ་བསྐྱེད་སྦེ་ཐོནམ་མས་ཟེར་ཞུ་ནི་ལགས། ཏེ་འཛམ་གླིང་སྤྱི་ཚོགས་ཀྱི་སྙན་ཞུ་དང་འཁྲིལ་བ་ཅིན་འབྲུག་གི་སྐྱེས་ཚད་འདི་1.4གུ་ཡོདཔ་སྦེ་ཨིན་མས། ད་1.4གུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་རློབས་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ར་ཏེ་ཐོན་ཏེ་ཡོད་ཟེར་ཞུ་ནི། ང་བཅས་ར་གི་འབྲུག་པའི་ཨམ་སྲུ་རེ་རེ་གི་སྤྱི་སྙོམས་སྦེ་རྩིས་ཕབ་ད་ལུ་ཨམ་སྲུ་རེ་རེ་གི་ཁོང་ར་གི་མི་ཚེ་གི་ནང་ལུ་ཏེ་ཨ་ལུ་1.4གིས་ལྷགཔ་མི་སྐྱེ་ནི་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་རང་ཕམ་གྱི་སྐྱེཝ་ཡང་མི་སྐྱེ་ནི་མས་ཟེར་ཞུ་ནི། ཕམ་གྱི་སྐྱེཝ་ཟེརཝ་ད་ལུ་ཨ་པ་གིས་གཅིག་ཨའི་གིས་གཅིག་འབདཝ་ད་ལུ་ཏེ་ཨ་ནེམ་ཅིག་ཡང་མི་ཐོན་ནི་མས་ཟེར་ཞུ་ནི། དེ་མ་ཚད་གཞུང་གིས་གནས་སྟངས་འདི་གདོང་ལེན་འབད་ནིའི་དོན་ལས་ཨ་ལུ་གསུམ་པ་སྐྱེ་མི་ལུ་འཐུས་སྤྲོད་ནིའི་ལས་རིམ་འདི་འགོ་བཙུགས་ནིའི་འཆར་གཞི་འདུག། ཏེ་ཨ་ལུ་གསུམ་པམ་ལུ་ཏེ་ང་བཅས་ཀྱིས་ཟླཝ་རེ་རེ་ ཨ་ལུ་གསུམ་པམ་སྐྱེཝ་ད་ལུ་ཨ་ལུ་འདི་གི་ཨའི་ལུ་ཟླཝ་རེ་རེ་ཏེ་ཏི་རུ་སྟོང་ཕྲག་10་རེ་གཞུང་གི་ཧོངས་ཏོ་ལས་གནང་ནི་སྦེ་ཏེ་ང་བཅས་ཀྱིས་ཁྱབ་བསྒྲགས་འབད་དེ་ཡོད་ཟེར། ང་བཅས་ར་གི་རེ་བ་ལས་བཀལ་བ་ཅིན་དབྱིན་ཟླ་6་ནང་ལས་དུས་ཅི་དབྱིན་ཟླ་6་པའི་ནང་ལས་ར་ཏེ་འགོ་བཙུགས་ནི་ཨིན་ཟེར་ཞུ་ནི། ཨ་ནི་ཏི་རུ་རྐྱངམ་ཅིག་མེན་པར་ཐབས་ཤེས་ལས་རིམ་རྣམ་པ་སྣ་ཚོགས་བཟོ་སྟེ་གི་སྦེ་ག་ར་ཁྱབ་བསྒྲགས་འབད་འོང་ཟེར་ཞུ་ནི། ད་རུང་བློན་ཆེན་གྱིས་འབད་བ་ཅིན་ཨ་ལུ་གཅེས་སྐྱོང་གི་མཐུན་རྐྱེན་དང་རྒྱལ་ཡོངས་མི་སྡེ་ཉེན་སྲུང་གི་ཐབས་ཇུས་རྒྱ་སྐྱེད་དང་ཡར་རྒྱས་གཏང་ནིའི་ཐབས་ལམ་ཚུ་ཡང་བལྟ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞུང་གིས་ས་སྣུམ་མ་ལང་པའི་གི་དཀའ་ངལ་དང་ས་སྣུམ་གྱི་གོང་ཚད་ཀྱི་ཐད་ཁར་ལུ་ཐབས་ལམ་གཞན་མི་ཚུ་བལྟ་བའི་བསྒང་ར་འདུག། ཏེ་བློན་ཆེན་གྱིས་འབད་བ་ཅིན་གཞུང་གི་དགོས་མཁོ་དང་བསྟུན་གློག་ཤུགས་འགྲུལ་འཁོར་ཚུ་ཉོ་ནི་དང་གཞུང་གི་འགྲུལ་འཁོར་ལག་ལེན་གྱི་ཐད་ཁར་ལུ་ཁྲིམས་ལུགས་ཚུ་དམ་དམ་སྦེ་ར་བཟོ་ནི་ཟེར་ཨིན་མས། ད་རེས་ཀྱི་སྒྲིག་བཀོད་ཀྱི་མཛད་རིམ་སྐབས་བཀྲ་ཤིས་སྒང་ཁྲིམས་ཤིང་རྐང་འཁོར་འཐུས་མི་གིས་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དང་གཞུང་གི་འགྲུལ་འཁོར་ཚུ་ལག་ལེན་འཐབ་སྟེ་ར་ཡོད་མི་གི་ཐད་ཁར་ཚ་གྱང་ཚུ་ཞུ་ཡི། ད་རུང་འཐུས་མི་གིས་འབད་བ་ཅིན་གཞུང་གིས་ཐིམ་ཕུག་གི་འགོ་དཔོན་ཚུ་གི་དོན་ལུ་གློག་ཤུགས་འགྲུལ་འཁོར་ལག་ལེན་འཐབ་ནིའི་ཐད་ཁར་རྩིས་འགྱོ་ག་དེ་སྦེ་ར་ཡོད་ག་གི་ཐད་ཁར་དྲི་བ་ཞུ་ཡི། ང་བཅས་འབྲུག་རྒྱལ་ཁབ་ནང་ལུ་ད་ཟད་འགྲོ་མང་ཤོས་ཅིག་ད་གཞུང་འཁོར་གྱི་སྣུམ་འཁོར་ལུ་འགྱོ་མི་ཟེར་ཞུ་ནི་ལགས། ང་བཅས་འབྲུག་རྒྱལ་ཁབ་ནང་ལུ་བི་ཇི་གི་ཡོངས་བསྡོམས་འབད་བ་ཅིན་5937་འདུག་ཟེར་ཞུ་ནི་སྦེ་ཨིན་ལགས། དེའི་ནང་ལས་327་འདི་ཐིམ་ཕུག་ལུ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གི་ཟད་འགྲོ་ལོ་ལྟར་ནང་ལུ་འབད་བ་ཅིན་ལགས། ད་དཔྱེ་འབད་བ་ཅིན་ས་སྣུམ་གྱི་ཟད་འགྲོ་དེ་ལས་རྒྱུན་སྐྱོང་གི་མི་ལགས་མེན་ཊེ་ནེནསི་གི་འབད་བ་ཅིན་ཏེ་ལོ་ལྟར་ནང་འབད་བའི་སྒང་ལས་ཏེ་ས་ཡ་1786་འགྱོ་མས་ཟེར་ཞུ་ནི་སྦེ་ཨིན་ལགས། གནམ་མེད་ས་མེད་ཟད་འགྲོ་སྦོམ་ཨིན་མས་ཟེར། དེའི་ལན་ལུ་བློན་ཆེན་གྱིས་འབད་བ་ཅིན་ད་ལྟོའི་ས་སྣུམ་གྱི་གནས་སྟངས་ལུ་གཞི་བཞག་སྟེ་གློག་ཤུགས་འགྲུལ་འཁོར་ཚུ་ལག་ལེན་འཐབ་ནི་ལུ་གཙོ་རིམ་བཟུང་ནི་ཨིནམ་ད་གློག་ཤུགས་གཞུང་འཁོར་99་དང་གློག་ཤུགས་འགྲུལ་འཁོར་བཱསི་45་ཉོ་ནི་སྦེ་ཡོད་ཟེར་ཨིན་མས། ལག་ལེན་འཐབ་ནི་ཨིན་ཟེར་ཞུ་ནི་ལགས། ཏེ་ཨ་ནི་ལག་ལེན་འདི་ཡང་འགོ་འདི་ཏེ་ལྷན་རྒྱས་གཞུང་ཚོགས་ཀྱི་ཏེ་འཐུས་མི་ཚུ་གིས་འགོ་བཙུགས་ནི་ཨིན་ཟེར་ཞུ་ནི། ཏེ་ང་བཅས་ཀྱི་ད་ལྟོ་པ་ར་ཌོ་ཡོད་མི་ཚུ་ཏེ་པུལ་བེ་ཧི་ཀལ་སྦེ་བཞག་སྟེ་གི་སྦེ་ཐག་རིང་སར་འགྱོ་དགོཔ་ད་ལུ་ཨ་ནི་ཚུ་བཅོས། ཏེ་ནཱ་ཕར་ཚུར་སྡོདཔ་ད་ལུ་ཏེ་གློག་མེ་གི་ག་རི་ལག་ལེན་འཐབ་དགོཔ་སྦེ་ཏེ་ཨ་ནེ་སྦེ་ཐག་བཅད་དེ་ཡོད་ཟེར་ཞུ་ནི། དེ་ལས་ང་བཅས་ར་གི་ལྷན་རྒྱས་གཞུང་ཚོགས་ལུ་རྐྱངམ་ཅིག་མེན་པར་ལྷན་ཁག་དང་ལས་ཁུངས་ག་ར་ལུ་དེ་སྦེ་ཏེ་འབད་བའི་ཁར་དེ་ལས་གཞུང་གི་ལས་སྡེ་ཚུ་སི་ཊེཊ་ཨོནཌ་ཨེན་ཊར་པྲའིཛ་ཚུ་ལུ་ཡང་ཏེ་དེ་སྦེ་ཏེ་འབད་ནི་གི་དོན་ལུ་ཁ་སླབ་ནི། ཏེ་དེ་ལས་སྒེར་སྡེ་ལུ་ཡང་དེ་སྦེ་ར་གསོལཝ་བཏབ་ནི་ཨིན་ཟེར་ཞུ་ནི། ད་རུང་བློན་ཆེན་གྱིས་འབད་བ་ཅིན་ད་ལྟོ་གཞུང་འཁོར་འདི་ཚུ་ལག་ལེན་འཐབ་མ་ཆོག་པའི་ལམ་ལུགས་ཚུ་བཟོ་སྟེ་མེད་རུང་གནས་སྟངས་ཚུ་ལྟ་རྟོག་འབད་དེ་ར་ཡོདཔ་ཨིན་མས། ཏེ་ས་སྣུམ་གྱི་གོང་ཚད་ཡར་སེང་འགྱོ་སྟེ་ར་ཡོད་མི་དང་བསྟུན་ས་སྣུམ་གྱི་གོང་ཚད་ཕབ་ཆ་འདི་ཚུ་ཡང་བྱིན་ཏེ་ར་ཡོདཔ་ཨིན་མས། མ་གཞི་ས་སྣུམ་པེ་ཊོལ་གྱི་གོང་ཚད་ཕབ་ཆ་འདི་སྤྱི་ཟླ་འདི་གི་སྤྱི་ཚེས་16་ལས་མ་བྱིནམ་ཨིན་རུང་ལི་ཊར་རེ་ལུ་དངུལ་ཀྲམ་23་རེ་ས་སྣུམ་ཌི་ཟེལ་གྱི་གོང་ཚད་ཕབ་ཆ་འདི་བྱིན་ཏེ་ར་ཡོདཔ་ཨིན་མས། བློན་ཆེན་གྱིས་འབད་བ་ཅིན་གཞུང་གིས་ས་སྣུམ་གྱི་གོང་ཚད་ཕབ་ཆ་གི་དོན་ལུ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་མ་ལངམ་ཅིག་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་དཔྱད་ཡིག་འདི་ད་རུང་ཤུལ་མའི་གནམ་བྱཱར་གྱི་ཚོགས་ཐེངས་ནང་གསུང་གྲོས་གནང་ནི་སྦེ་ཕར་འགྱངས་འབད་དེ་འབད་འདུག། ཏེ་འཐུས་མི་ཚུ་གིས་ཞུ་མི་ནང་ལུ་ད་རེས་ཡོད་པའི་གི་ལམ་ལུགས་འདི་གིས་མི་རློབས་ཉུང་སུ་ཅིག་ལས་བརྒལ་སྐབས་མི་ཚོགས་དོ་ཡོདཔ་ལས་གཞུང་གིས་དཔྱད་ཡིག་འདི་མགྱོགས་སུ་ཅིག་སྦེ་བཙུགས་དགོཔ་འདུག་ཟེར་ཨིན་མས། ཏེ་ཨིན་རུང་གཞུང་གིས་བཀོད་མི་ནང་ལུ་ཁྲིམས་གསརཔ་འདི་མ་བརྩམ་པའི་གི་ཧེ་མ་ལེགས་བསྒྱུར་འབད་ནི་གི་དོན་ལུ་ཞིབ་འཚོལ་ཁ་གསལ་སྦེ་འབད་དགོ་པའི་གི་ཁར་ལུ་ཁྱད་རིག་གི་བརྟག་ཞིབ་ཚུ་ཡང་འབད་དགོཔ་འདུག་ཟེར་ཨིན་མས། འཐུས་མི་ཚུ་གིས་ཞུ་མི་ནང་ད་རེས་ཀྱི་ལམ་ལུགས་འདི་གིས་མི་རློབས་བརྒྱ་ཆ་9་དེ་ཅིག་ལས་བརྒལ་སྐབས་མི་ཚོགས་དོ་ཡོདཔ་ལས་འབྲུག་གི་ཟུར་ཕོགས་ལམ་ལུགས་འདི་དུས་ཚོད་ལས་ར་ལེགས་བསྒྱུར་འབད་དགོཔ་འདུག་ཟེར་ཨིན་མས། ད་བརྒྱ་ཆ་ལས་བཅད་པ་ཅིན་ཏེ་ད་མི་ངོམ་791,000་ལས་ཏེ་ད་པེན་ཤིན་ནང་ལུ་པེན་ཤིན་གྱི་ནང་ལུ་ཚུད་མི་འདི་ཚེག་དགུ་རྐྱངམ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་ཁོང་ར་པེན་ཤིན་གྱི་ཁ་ཐུག་ལས་ད་སྟབས་བདེཝ་མ་བདེཝ་ཟེར་རུང་ལེ་ཤ་ར་ཏེ་ད་ང་བཅས་ལུ་གསུང་གནང་ཡི་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་ཞི་གཡོག་ནང་ཕྱག་ཞུ་ཏེ་ལོ་65་66་མ་ལྷོདཔ་ཚུན་ཚོད་ཀྱི་བར་ན་ལུ་ཁོང་ཧེ་མ་ར་འཐོན་སྡོད་པ་ཅིན་ཏེ་ཁོང་ཚུ་པེན་ཤིན་དང་ཚུ་མི་ཐོབ་པས་ལགས། ཏེ་ད་རུང་ལོ་22་ནང་ལྷོདཔ་ད་ལུ་ཨ་ནི་ནང་པེན་ཤིན་ཁོང་ལེན་ནི་ཟེར་སླབ་ད་ལུ་བརྒྱ་ཆ་30་བཏོག་བཞགཔ་མས་ལགས། ཨ་ནི་ཨ་ཙི་སྟབས་མ་བདེཝ་འདུག་ཟེར་རྩ་ཁྲིམས་དང་ཨ་ནི་ཚུ་མེདཔ་ལས་བརྟེན་ཞིན་ན་སྦེ་ལགས། ད་རུང་ཁ་ཙ་ཁ་ཉིནམ་ལགས་རྩི་རང་ནང་ཕོ་སྐྱེས་དང་ཨམ་སྲུ་ཡོངས་སུ་ཡི་ལགས་སྟབས་གཅིག་ཁར་སྦེ་གཞུང་གཡོགཔ་ནང་ཕྱག་ལཱ་མང་རབས་ཅིག་གནང་། ཏེ་ཤུལ་མ་ཐོབ་རན་ད་ལུ་ཨ་ལོ་འདི་ཚུ་ག་ར་ལོ་18་ལས་ཡར་ད་འགྱོ་འབདཝ་ད་ཁོང་ཚུ་ཨ་ལོ་འདི་ཚུ་ཤི་སྐྱིད་ཆ་མ་ཐོབ་པས་ལགས། ད་རེས་ནང་སྲིད་བློན་པོ་གིས་ཞུ་མི་ནང་ཟུར་ཕོགས་ཀྱི་ལམ་ལུགས་ནང་གཞུང་གྲྭ་ཚང་ཡང་བཙུགས་དགོཔ་འདུག་ཟེར་ཨིན་མས། ང་བཅས་ར་གི་གཙུག་སྡེ་རྙིང་ཤོས་དེ་ང་བཅས་ར་གི་རྒྱལ་ཁབ་ལུ་ཏེ་ཕན་ཐོགས་ཤོས་ཅིག་ཏེ་དེ་ནང་ལུ་ཚུད་མ་ཚུགས་པས་ཟེར། ད་ད་རེས་ད་ང་བཅས་ར་ད་དེ་ག་ཨིན་ན་ཟེར་བ་ཅིན་ཏེ་ད་ང་བཅས་ར་གི་ཏེ་གཞུང་གྲྭ་ཚང་དེ་ཏེ་དེ་ནང་ལུ་ཚུད་མ་ཚུགས་པས་ཟེར། གཞུང་གྲྭ་ཚང་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ཁོང་གོང་ཞུ་གི་འཐུས་ཐོབ་མི་ཏེ་མི་ངོམ་ཏེ་ 170 དེ་ཅིག་ཏེ་དེ་ཟླ་རིམ་ལུ་ཏེ་སྟོང་ཕྲག་བདུན་བདུན་སྦེ། ད་ཨ་ནི་དེ་ཏེ་ང་བཅས་ར་གཞུང་གི་ཁ་ཐུག་ལས་མེན་པར་ཏེ་ད་རུང་ལས་ཚོགས་སློབ་དཔོན་ཁོ་རའི་གི་ཁ་ཐུག་ལས་སྦེ་ཏེ་ཕར་ལས་རྒྱབ་སྐྱོར་ཅིག་འཚོལ་ཏེ་སྦེ་ཏེ་མི་ངོམ་ཨ་ནེམ་ཅིག་ལུ་ད་ལྟོ་ཕན་ཐོགས་ཏེ་སྦེ་འདུག་ཟེར། གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་རྒྱལ་ཁབ་ནང་ཚུལ་མཐུན་གྱི་ཟུར་ཕོགས་བཅའ་ཁྲིམས་ཅིག་བརྩམ་ནི་དེ་ཕྱིས་ནི་མི་འོང་ཟེར་ཨིན་མས། ཏེ་འབྲུག་གི་ཟུར་ཕོགས་ལམ་ལུགས་ནང་སྟབས་མ་བདེཝ་ཚུ་ཡོདཔ་ལས་སྤྱི་ལོ་ 2024 ལུ་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པའི་སྐབས་གཞུང་སྐྱོང་ལེགས་ལྡན་ཚོགས་ཆུང་གིས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་ཚོགས་ཐེངས་མ་དངུལ་གྱི་དཔྱད་ཡིག་ཅིག་དགོ་པའི་སྐོར་ལས་གྲོས་དོན་ཅིག་ཕུལ་ཡོདཔ་ཨིན་མས། དཔྱད་ཡིག་དེ་ཁག་ཆེཝ་སྦེ་ར་ཡོད་མི་ལུ་བརྟེན་ཚོགས་ཆུང་དེ་གིས་གཞུང་ལུ་དཔྱད་ཡིག་དེ་གསུང་གྲོས་གནང་ནི་གི་དོན་ལས་ན་ཧིང་གནམ་དགུན་གྱི་ཚོགས་ཐེངས་ནང་སྒེར་གྱི་དཔྱད་ཡིག་ཅིག་སྦེ་ངོ་སྤྲོད་ཕུལ་དགོ་པའི་གྲོས་འདེབས་ཡང་ཕུལ་ནུག། ཨིན་རུང་དངུལ་རྩིས་ལྷན་ཁག་གིས་བཀོད་མི་ནང་ཟུར་ཕོགས་ཀྱི་དཔྱད་ཡིག་དེ་ནང་དངུལ་འབྲེལ་གྱི་འབྲེལ་བ་ཚུ་ཡོདཔ་ལས་སྒེར་གྱི་དཔྱད་ཡིག་སྦེ་མེན་པར་གཞུང་གི་དཔྱད་ཡིག་ཅིག་སྦེ་བཙུགས་དགོ་པས་ཟེར་ཨིན་མས། དེ་གིས་སྦེ་དཔྱད་ཡིག་དེ་ད་རེས་ཀྱི་ཚོགས་ཐེངས་ནང་གསུང་གྲོས་གནང་ནི་སྦེ་གྲོས་ཆོད་བྱུང་ཡོདཔ་ཨིན་མས། ཀེ་ན་ཌ་གི་པེན་ཤཱན་འདི་ཚུ་དང་ནིའུ་ཛི་ལེནཌ་འདི་ཚུ་ལེ་ཤ་བལྟ་ཡི་ལགས། དེ་ད་ད་ལྟོ་གནམ་མེད་ས་མེད་གྲུབ་འབྲས་ཅིག་འགྱོ་མ་ཚུགས། དེ་ད་ཝརལཌ་བེངཀ་གི་ཁ་ཐུག་ལས་འབད་བ་ཅིན་ང་བཅས་ཊེཀ་ནི་ཀལ་ཨེ་སིསི་ཊེནསི་ཅིག་ཁོང་ལུ་ང་བཅས་ཨ་ནི་འབད་དེ་ཡོད། ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ག་ར་ལེགས་ཤོམ་སྦེ་འབད་གེ་ཟེར། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ཨ་ནི་ད་ལྟོ་ང་བཅས་ཟུར་ཕོགས་ཀྱི་པེན་ཤཱན་འདི་ཚུ་གིས་འབད་བ་ཅིན་ད་ལྟོ་རྐྱངམ་ཅིག་གིས་མེན་པས་ལགས། ང་བཅས་ད་སྔོན་མ་ལས་ར་ད་ང་བཅས་ཀྱི་གནས་སྡུད་འབད་རུང་ཡོདཔ་ཅིག་ལོ་ 30 40 གི་གནས་སྡུད་འདི་ཚུ་ཁྲིད་ཨེག་ཅུ་རལ་གྱི་ཨ་ནི་སིཊ་འདི་ཚུ་ཨ་ནི་ལུ་སིཊ་འདི་གིས་འབད་དགོཔ་ཨིན་པས། ཏེ་དཔྱད་ཡིག་དེ་ཤུལ་མའི་གནམ་བྱཱར་གྱི་ཚོགས་ཐེངས་ནང་གསུང་གྲོས་ཀྱི་དོན་ལུ་ངོ་སྤྲོད་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ད་རེས་རྒྱལ་ཡོངས་ཚོགས་སྡེ་གི་དྲི་བཀོད་ཀྱི་མཛད་རིམ་གྱི་སྐབས་ལུ་ཤེས་རིག་བློན་པོ་གིས་ཞུ་མི་ནང་ལུ་ལྷན་ཁག་གི་ལས་རིམ་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་འབྲུག་ལུ་འཕྲུལ་རིག་དང་ལག་རྩལ་སྦྱོང་བརྡར་ཤེས་ཡོན་སྤེལ་ཁང་ཚུ་ངོ་སྦྱོར་འབད་ནི་གི་དོན་ལས་ཨེ་ཤི་ཡ་པེ་སི་ཕིག་ངོ་སྦྱོར་དང་ལག་ཁྱེར་ལྷན་ཚོགས་དང་ཕྱག་ལཱ་ཚུ་འབད་བའི་སྒང་ར་ཡོད་ཟེར་ཨིན་མས། ཏེ་ལས་ཁུངས་དང་འཁྲིལཝ་ད་ལུ་ངོ་སྦྱོར་འདི་གིས་འཕྲུལ་རིག་དང་ལག་རྩལ་སྦྱོང་བརྡར་ལས་རིམ་གྱི་སྤྱིར་བཏང་སྤུས་ཚད་ཡར་དྲག་གཏང་ནི་ལུ་ཕན་ཐོགས་འབྱུང་ནི་ཨིནམ་མ་ཚད་རྒྱལ་སྤྱི་གི་ནང་ལུ་ངོས་འཛིན་ཚུ་ཡང་ཐོབ་ཚུགས་ཟེར་ཨིན་མས། ད་ཊི་བེཊ་གི་ཐད་ཁར་ལྷོདཔ་ད་སྦྱོང་བརྡར་སྤེལ་ཁང་གི་ཐད་ཁར་ལྷོདཔ་ད་ཏེ་ང་བཅས་ལྷན་ཁག་གི་ངོས་ལས་ད་སི་ཀི་ལིང་འདི་ད་སི་ཀི་ལིང་ག་ཅི་དགོཔ་འདུག་ག། ཨ་ནི་དང་འཁྲིལ་ཏེ་གིས་སྦེ་ད་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་ད་རྒྱལ་སྤྱི་གི་གནས་ཚད་དང་ཏེ་ང་བཅས་ཀྱི་ད་ལག་ཁྱེར་འདི་ཚུ་ང་བཅས་ཀྱི་ཨ་ལུ་འདི་ཚུ་སློབ་ཕྲུག་འདི་ཚུ་ཏེ་ཁོང་ར་གཡོག་ཐོབ་ནི་གི་དོན་ལུ་དཔེ་ཆ་ལྟ་སྟེ་ཕར་དར་སི་ཊ་ཌིས་ནང་འགྱོ་ནི་གི་དོན་ལུ་ཁོང་གི་དོན་ལུ་ཡང་ཊི་བེཊ་གི་དོན་ལུ་ཡང་ང་བཅས་ཀྱི་མི་ནིས་ཊི་རི་གི་ཧོངས་ལས་ད་ཨེ་ཀེ་རེ་ཌི་ཊེ་ཤཱན་འབད་ནི་གི་ལཱ་འདི་འབད་བའི་སྒང་ཨིན་ཟེར་ཞུ་ནི་ལགས། ཏེ་ང་བཅས་ Department of Workforce Planning and Skills Development ང་བཅས་ལྷན་ཁག་གི་འོག་ལུ་ཡང་ཁོང་གིས་ད་ཨེ་ཀེ་རེ་ཌི་ཊེ་ཤཱན་འབདཝ་ད་འདི་ང་བཅས་ཀྱི་ Asia Pacific Accreditation and Certification Commission ཟེར་ལགས་ཨ་པེཀ། ཨ་པེཀ་དང་གཅིག་ཁར་ཊི་བེཊ་ཨིན་སི་ཊི་ཊིའུཊ་འདི་ཚུ་ཨེ་ཀེ་རེ་ཌིཊ་འབད་ནི་གི་ལཱ་འདི་འབད་བའི་སྒང་ཨིན་ཟེར་ཞུ་ནི་ལགས། སྤ་རོ་སྟག་ཚང་འདི་ཡོངས་གྲགས་ཅན་ཅིག་ཨིན་མི་དང་བསྟུན་ལོ་ལྟར་བཞིན་དུ་ར་གནས་མཇལ་བ་མི་སྟོང་ཕྲག་ལས་བཅད་དེ་འོང་དོ་ཡོདཔ་ཨིན་པས། ཨིན་རུང་གནས་འདི་ཁར་འགྱོ་ནི་འདི་གདོང་ལེན་ཅན་ཅིག་ར་ཅིག་སྦེ་ར་ཡོདཔ་ཨིན་མས། ཏེ་དེ་ཡང་ལམ་འདི་རྒྱ་ཆུང་ཀུ་སྦེ་ཡོད་པའི་གི་ཁར་སྣུམ་འཁོར་བཞག་ས་གི་ས་གོ་ནང་ལུ་སྣུམ་འཁོར་དག་པ་ཅིག་ལས་བརྒལ་མི་ཤོང་དོ་ཡོདཔ་ལས་མི་དང་ལྟ་བཤལཔ་དེ་ལས་ལྟ་བཤལ་ལས་སྡེ་ཚུ་དབུ་སྐམ་དགོཔ་ཐོན་ཏེ་སྦེ་འདུག། སྤ་རོ་སྟག་ཚང་ལུ་འགྱོ་སའི་ས་གནས་རམ་ཐང་ཁ་ལུ་ཡོད་པའི་མི་མང་གསང་སྤྱོད་ཀྱི་ཉེ་འདབས་ལུ་སྣུམ་འཁོར་བཞག་སའི་ས་གོ་ཅིག་ཡོད་མི་ནང་ད་རེས་སྟབས་གཅིག་ཁར་སྣུམ་འཁོར་ 15 ལས་བརྒལ་མི་ཤོང་དོ་ཡོདཔ་ཨིན་མས། ཨིན་རུང་ཉིན་ལྟར་བཞིན་དུ་ར་སྟག་ཚང་མཇལ་བར་འགྱོ་མི་འདི་ཡར་སེང་འགྱོ་དོ་ཡོདཔ་ལས་ས་གོ་འདི་ནང་ལྟ་བཤལ་གྱི་སྣུམ་འཁོར་དང་བཱསི་དེ་ལས་གླ་འཁོར་དང་སྒེར་གྱི་སྣུམ་འཁོར་ཚུ་མ་ཤོང་པའི་དཀའ་ངལ་ཐོན་ཏེ་འདུག། དེ་གིས་སྦེ་ཁོང་ལ་ལུ་ཅིག་གིས་སྣུམ་འཁོར་ཚུ་ཉེ་འདབས་ཀྱི་ས་གོ་ཚུ་ནང་ལས་ཕར་ཨེབ་ཐག་རྐྱབ་སྟེ་བཞག་དོ་ཡོད་རུང་ལ་ལུ་ཅིག་གིས་ལམ་རྒྱ་ཆུང་ཀུ་སྦེ་ཡོད་སའི་ཟུར་ཁ་ལས་ཕར་བཞག་དོ་ཡོདཔ་ཨིན་མས། ཏེ་དྲོ་པ་འདི་ནཱ་ག་རི་མ་པ་ལས་མ་ཤོང་། དེ་ལས་དྲོ་པ་མེན་ཚེ་ཉིན་མ་འབད་རུང་ཏེ་ནཱ་ག་རི་མ་ཤོང་པར་ག་རི་འདི་ཚུ་མར་ག་ར་ལམ་བདའ་སྟེ་ཏེ་ཨ་ནི་སྦེ་ཡོད་ཡོད་ཟེར་ཞུ་ནི་ལགས། པར་ཀིང་འདི་ཏེ་གནམ་མེད་ས་མེད་རྒྱ་ཚད་ཨ་ནི་ཨ་ཙི་སྦོམ་བཟོ་དགོ་པས། ཏེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ཏེ་ང་བཅས་ར་རྫོང་ཁག་ཁ་ཐུག་ལས་འབད་དགོཔ་ཨིན་ན་གཞུང་གི་ཁ་ཐུག་ལས་འབད་དགོཔ་ཨིན་ན་ཏེ་ང་བཅས་ཀྱིས་ཧ་མི་གོ། ཏེ་ཨ་ནི་སྦེ་འབདཝ་ད་ལུ་ཨ་ཙི་རྒྱ་སྐྱེད་གནང་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས། ད་མར་ལས་ཟམ་འདི་བརྒལ་ཞིནམ་ རྟ་ག་རི་ག་ར་གཅིག་ཁར་སྦེ་རྟ་གུ་ག་རི་རེ་ས་ས་རེ་ས་ས་རེ་ས་ས་སྦེ་ལམ་ཕར་བཟུང་ཕར་ཧོ་བཀོ་ཚུར་བཟུང་ཚུར་ཧོ་བཀོ་སྦེ་མ་པ་ལས་སྟབས་མ་བདེཝ་སྦོམ་སྦེ་ར་ཡོད་ལགས། དེ་ལས་མར་ལས་ནཱ་ལྷོད་པའི་སྒོ་ལས་དེ་ལས་ག་རི་གཅིག་གཅིག་གིས་ག་རི་གཅིག་བ་གཅིག་སྦོམ་སྦེ་གཅིག་གཅིག་རྒྱབ་ལས་གཅིག་ཕར་གཅིག་གཅིག་རྒྱབ་ལས་གཅིག་ཕར་སྒོ་ལས་མ་པ་ལས་གྱོམ་གྱོམ་ནཱ་ལམ་འགྱོ་སའི་ས་གོ་མེད། ང་བཅས་ནཱ་ག་རི་པརཀ་བཞག་སའི་ས་གོ་མེད། སྟབས་མ་བདེཝ་གནམ་མེད་ས་མེད་ཡོད་ལགས། ཏེ་དེ་འབདཝ་ཚུ་དང་འཁྲིལཝ་ད་ལམ་འདི་རྒྱ་ཆུང་ཀུ་འབད་བའི་སྒང་ལས་སྟབས་གཅིག་ཁར་སྣུམ་འཁོར་གཉིས་འཐོན་ནི་འདི་ལཱ་ཁག་བཏངམ་མས་ཟེར་བཤད་ཅི། ཏེ་ལམ་འདི་དུམ་གྲ་ཅིག་རྒྱ་སྐྱེད་གཏོང་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ག་སྨོ་ཟེར་བ་ཅིན་ད་ང་བཅས་ཕྱི་རྒྱལ་ཁབ་ཀྱིས་སྦེ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཏེ་ཁོང་ནཱ་ཕྱི་གླིངཔ་འབད་རུང་འདྲ་རྒྱ་གར་འབད་རུང་འདྲ་ང་བཅས་རའི་གི་འབྲུག་རྒྱལ་ཁབ་ནང་འོངམ་ད་ལུ་ང་བཅས་རའི་འབྲུག་རྒྱལ་ཁབ་ནང་འོང་འབབ་བཟོཝ་མས་པ་ལགས། ཏེ་ཨ་ནི་འབདཝ་ད་པར་ཀིང་གི་ཨ་ཙི་ཅིག་སྟབས་མ་བདེཝ་ལས་བརྟེན་ཏེ་རེ་ཅིག་སྐབས་ད་ཕྱི་གླིངཔ་འདི་ཚུ་ཨ་ཙི་དྲག་པས་ལགས། རྒྱ་གར་འདི་ཚུ་འབདཝ་ད་ཏེ་ག་རི་སོ་སོ་ནང་འཛུལ་ས་སོ་སོ་ནང་འཛུལ་སྦེ་ཏེ་གནམ་མེད་ས་མེད་སྟབས་མ་བདེཝ་ཨ་ནེ་སྦེ་ཐོནམ་མས། ད་གཞུང་གིས་གནང་ཐབས་བྱས་པ་ཅིན་ཏེ་ག་རི་པར་ཀིང་འབད་རུང་ཏེ་ཨ་ཙི་ལེགས་ཤོམ་ཅིག་སྦེ་སྦོམ་སྦེ་ལམ་འགྱོ་ས་འབད་རུང་ཨ་ཙི་ཧིང་སངས་ས་སྦེ་ལམ་ཧོ་བཀོ་འདི་ཚུ་མེདཔ། ད་མར་ལས་འོངམ་ད་རྟ་འདི་ཚུ་ཡང་ལམ་འགྱོ་ས་སོ་སོ་བྱས་པ་ཅིན་ཏེ་ང་བཅས་འབད་རུང་ཨ་ཙི་གནས་སྟངས་སྟབས་བདེ་ཏོག་ཏོ་སྦེ་ག་རི་གཏོང་རུང་གཏོང་བདེ་ཏོག་ཏོ་ཅིག། ཏེ་ཕར་སེམས་ཅན་གུ་འབད་རུང་གནོད་མ་བཀལ་ཅིག་སྦེ་ཏེ་ཨ་ནི་ལམ་འདི་ལེགས་ཤོམ་ཅིག་སྦེ་ཏེ་གནང་ཚུགས་པ་ཅིན་གནམ་མེད་ས་མེད་ང་བཅས་ཁ་ཐུག་ལས་ཏེ་བཀའ་དྲིན་ཆེ། ཏེ་སྤ་རོ་རྫོང་ཁག་བདག་སྐྱོང་དང་འཁྲིལཝ་ད་ད་རེས་སྣུམ་འཁོར་བཞག་སའི་ས་གོ་དང་རམ་ཐང་ཁ་ཁ་ཐུག་འགྱོ་སའི་ལམ་རྒྱ་སྐྱེད་འབད་ནི་འདི་གྲོས་བསྡུར་ར་འབད་འབདཝ་མེན་ཟེར་ཨིན་མས། དེ་འབདཝ་ལས་ས་གནས་འདི་ནང་གོང་འཕེལ་དང་འགྱུར་བ་ཚུ་འོང་ནི་འདི་དུས་ཚོད་འགོར་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་འདི་ལོག་ཚར་ཞུ་གེ། གཞུང་གིས་བཀོད་མི་ནང་ལུ་ཨ་ལུ་གསུམ་པ་སྐྱེ་བའི་གི་སྐབས་འཐུས་བྱིན་ནི་གི་ལས་རིམ་འདི་ཤུལ་མ་གི་ཟླཝ་ལས་བསྟར་སྤྱོད་འབད་ནི་གི་འཆར་གཞི་ཡོད་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་དཔྱད་ཡིག་འདི་ད་རུང་ཤུལ་མ་གི་གནམ་བྱཱར་གྱི་ཚོགས་ཐེངས་ནང་གསུང་གྲོས་གནང་ནི་སྦེ་ཕར་འགྱངས་འབད་དེ་འབད་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཕྱོགས་ཁ་ཐུག་དང་དེ་ལས་དབུས་ཕྱོགས་ཀྱི་ས་གནས་ཚུ་ས་གནས་ལ་ལུ་ཅིག་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འབད་འདུག། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་4པའི་གི་ཚེས་7ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་གི་ཁར་དྲང་སྲོང་ཡོན་ཀོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་གོ་གནས་གསརཔ་བཀོད་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་གསོན་གཤིན་གྱི་མོ་རྩིས་བལྟ་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དེ་ལས་དུར་ས་བཅག་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཞུ་ནི། དེ་ལས་གནངས་ཚེ་རང་ཟླ་4པའི་གི་ཚེས་8གཟའ་ཟླཝ་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་ལྷ་སྲུང་གསོལ་ནི་དང་དེ་ལས་རིམ་གྲོ་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དགའ་སྟོན་རྟེན་འབྲེལ་བརྩི་ནི་དེ་ལས་གཤིན་པོ་གི་ལས་སྣ་ཚུ་མི་བཏུབ་པས་ཞུ་ནི། ཏེ་དེ་བཟུམ་སྦེ་ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས་ཞུ་ནི། ཏེ་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་གནམ་གཤིས་བཟང་ངན་གྱི་སྐོར་ལས་དེ་བཟུམ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་ཏེ་ནཱ་ལས་མར་ནངས་པ་རྫོང་ཁ་ཅིག་གི་གནམ་གཤིས་ཀྱི་གནས་སྟངས་དང་མི་མང་གསལ་བསྒྲགས་དེ་ལས་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་གཟིགས་གནང་། སྤྱིར་འཛམ་གླིང་ཞི་བདེ་དང་མི་དབང་མངའ་བདག་སྐུ་འཁོར་ཡབ་སྲས་གསུམ་གྱི་མཛད་པའི་འཕྲིན་ལས་རྒྱས་ཐབས་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་4པའི་ཚེས་5ལས་10ཚུན་མོང་སྒར་རྫོང་ཁག་ས་གླིང་རྒེད་འོག་སེང་གོ་ལུ་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྐུ་རིམ་སྔགས་གྲྭ་ལས་དགེ་འདུན་ཞལ་གྲངས་60ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ཚར་གནང་ནི་དང་མཇུག་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་མཇུག་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ས་མ་རྫིང་ཁ་བྲག་ནག་གུ་རུ་ལྷ་ཁང་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་རང་ཟླ་4པའི་ཚེས་8ལས་15ཚུན་ལྷག་གནང་ནི་དང་ཚེས་15དུས་ཆེན་ལྔ་འཛོམས་ལུ་ཚོགས་འཁོར་བསྐོར་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་བྱོན་གནང་ཟེར་ཞུ་ནི་དང་གསོལཝ་གསོལ་ཇ་རེ་དྲང་ནི་དང་ཁ་ཟས་སྦེ་གྱོན་ཏེ་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་ད་ལས་ཕར་ཨེམ་བོབ་ཀྱི་ཞབས་ཏོག་ལག་ལེན་འཐབ་སྟེ་BOB དང་BOB བརྒྱུད་དེ་དངུལ་སྤྲོད་ལེན་འབད་བའི་སྐབས་དངུལ་གྱི་རིན་པ་གི་དབྱེ་ཁག་ཚུ་བསྐྱར་ཞིབ་འབད་དེ་ཡོད་ཟེར་མས། དེ་ཡང་ཇེ་ནེ་རལ་གྱི་དབྱེ་ཁག་ཨིན་པ་ཅིན་དངུལ་སྤྲོད་ལེན་100,000ཚུན་དང་སིལ་ཝར་ནང་500,000་དེ་ལས་གོལཌ་འབད་བ་ཅིན་ས་ཡ་10། དེ་བཟུམ་སྦེ་ཐམ་པི་རིནཊ་ཨིན་པ་ཅིན་5,000ཚུན་འབད་བཏུབ་ཟེར་མས། འབྲེལ་བའི་ཚོང་འབྲེལ་པ་ཚུ་གིས་དངུལ་སྤྲོད་ལེན་གྱི་བསྐྱར་ཞིབ་དེ་ཐུགས་ཁར་བསྣམས་ཏེ་སྦེ་ཞབས་ཏོག་ཚུ་ལེན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་གནས་ཚུལ་བསྡུ་ལེན་པ་གཉིས་རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་dojezangmo@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དགེ་འདུན་ཚོགས་ཀྱི་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་གཞུང་དགེ་འདུན་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་30ལྷག་ཙམ་གྱིས་རང་ཟླ་4པའི་ཚེས་9ལས་17་སྤྱི་ཟླ་5པའི་སྤྱི་ཚེས་25ལས་སྤྱི་ཟླ་6པའི་སྤྱི་ཚེས་2ཚུན་ཉིན་གྲངས་དགུ་གི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་ཉེ་འདབས་རྟེན་འབྲེལ་ཐང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཡོངས་ཕྱག་དང་སྙན་དར་ཚུ་ཕུལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་7760084ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་100,065་སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ནང་འདི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ནང་འདི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་ཏེ་ཡོདཔ་ཅིག་བདུན་ཕྲག་ཡང་ལང་སོ་ཡི་ལགས། ཁྱོད་དྲག་པ་ག་དེ་སྦེ་དྲག་ནི་དེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅིག་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། དགོངས་རྫོགས་ཆེད་དོན་གྱི་འབྲུག་སྤྱི་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ནཱ་བུམ་ཐང་རྫོང་ཁག་ནང་ལས་སྦེ་ཕུལ་དོ་ཟེར་ཞུ་ནི། ད་བུམ་ཐང་རྫོང་ཁག་གི་གནས་ཚད་ཁར་ལུ་འཆར་གཞི་གོང་འཕེལ་གྱི་གྲུབ་འབྲས་ཚུ་ག་ཅི་ར་ཐོན་ཏེ་ཡོད་ག། མི་སེར་གྱི་དཀའ་ངལ་དང་སྐྱིད་སྡུག་ཚུ་ག་ཅི་ར་ཐོན་ཏེ་ཡོད་ག། རྫོང་ཁག་བདག་སྐྱོང་དང་ང་བཅས་ར་ས་གནས་གཞུང་རྒེད་འོག་ཚུ་གིས་དེ་ཚུ་མཉམ་འབྲེལ་དང་གཅིག་མཐུན་བསྟུན་གྲོས་ཀྱི་སྒོ་ལས་སྦེ་དེ་ཚུ་སྟབས་མ་བདེཝ་ཚུ་ག་དེ་སྦེ་སེལ་ཏེ་ག་ཞི་བདེ་གུ་བཟུང་སྟེ་གིས་སྦེ་ད་རེས་ལས་རིམ་ཚུ་ནཱ་བུམ་ཐང་རྫོང་ཁག་ནང་ལས་རྒྱང་བསྒྲགས་ཞུ་བའི་སྒང་ར་ཡོད་ཟེར་ཞུ་ནི་ཨིན་ལགས། ད་ད་ལྟོ་ཚུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ནཱ་བུམ་ཐང་རྫོང་ཁག་བདག་སྐྱོང་ནང་ལུ་ལྷོད་དེ་གིས་སྦེ་ཡོད་ཟེར། ཏེ་ད་རེས་ང་ར་གི་སྐུ་མགྲོན་ར་འབད་རུང་བུམ་ཐང་རྫོང་ཁག་བདག་སྐྱོང་གི་རྫོང་བདག་གིས་སྦེ་བཅའ་མར་གཏོགས་ཏེ་གིས་སྦེ་ཡོད་ཟེར། རྫོང་བདག་གིས་ང་བཅས་ཀྱིས་ཞུ་བཞིན་དུ་དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དང་པ་ར་བུམ་ཐང་རྫོང་ཁག་ནང་ལུ་འདི་ཏེ་ཕྲང་སྟེ་ར་ཞུ་དགོ་པས་ཟེར། སྟབས་མ་བདེཝ་སྦོམ་ཅིག་འདི་ང་བཅས་ཀྱིས་གནམ་མེད་ས་མེད་མི་མཐོང་པས་ཟེར། ད་ནཱ་ས་གོ་ནང་སྡོད་མི་དང་གཅིག་ཁར་བསྟུན་གྲོས་རེ་རྐྱབ་ཕར་དང་ཚུར་བཤད་འབད་སྦེ་མི་ཚུ་གི་བསམ་འཆར་རེ་ཉན་བལྟཝ་ད་ལུ་ལོག་ཅི་འདི་སྟབས་མ་བདེཝ་འདི་ནཱ་ཁྲོམ་གྱི་ས་གོ་འདི་ར་ཨིན་པས་ཟེར། ད་ས་གནས་ས་ཁོངས་ཀྱི་འཆར་གཞི་ཚུ་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཡར་ཡོད་མར་ཡོད་ཟེར་ང་བཅས་ལུ་ཉམས་མྱོང་བརྡུང་མི་ལེ་ཤ་ཐོནམ་ཨིན་པས། དེ་ཚུ་གིས་དེ་ཚུ་ང་བཅས་ཀྱིས་ནཱ་སེལ་ཏེ་གིས་སྦེ་བཞུགས་དགོཔ་མེད་ཟེར་ག་དེམ་ཅིག་ནཱ་རྫོང་ཁག་བདག་སྐྱོང་གིས་མཁྱེན་ལགས། ཨ་ནི་འབདཝ་ད་ད་སྟབས་མ་བདེཝ་འདི་འདི་དེ་སྦེ་ར་ཡོད་ག་ཟེར། ད་ཨ་ནི་ཚུ་མི་སེར་ཚུ་གིས་ད་ལྟོ་བསམ་འཆར་བཤད་མི་ཚུ་ནཱ་ལས་ཕར་ཡང་བསྒྱུར་བཅོས་ཅིག་ག་ཅི་ཐོན་འོང་ག་ཟེར་མི་ཅིག་རེ་བ་རེ་ཅིག་བསྐྱེདཔ་ཨིན་པས་ཟེར། ཨ་ནི་འབདཝ་ད་དང་པ་ར་ནཱ་རྫོང་བདག་གིས་ཁྲོམ་གྱི་ས་གོ་དང་དེ་ཚུ་གི་སྟབས་མ་བདེཝ་ཚུ་གི་སྐོར་ལས་ཅིག་སྦེ་འགོ་བཙུགས་ཚུགས་པ་ཅིན་ཟེར། ལགས། འབྲུག་རྒྱང་བསྒྲགས་ལས་བྱོན་མི་ནཱ་ལས་ཕུན་ཚོགས་ལས་སྐུ་གཟུགས་བཟང་པོ་ཞུ་ནི་ལགས། དེ་བཟུམ་མའི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ཏེ་དེ་བཟུམ་མའི་གོ་སྐབས་འདི་ང་བཅས་ཀྱི་བུམ་ཐང་རྫོང་ཁག་གི་ཡར་རྒྱས་གོང་འཕེལ་གྱི་གནས་སྟངས་ག་དེ་སྦེ་ཡོད་ག། རྒྱལ་ཁབ་མཐའ་དབུས་མེད་པར་རྫོང་ཁག་20ནང་སྡོད་མི་མི་འདི་ཚུ་གིས་ཤེས་དགོཔ་གནམ་མེད་ས་མེད་ཁག་ཆེ་ཞུ་ནི་ལགས། ད་ཁྲོམ་གྱི་ཐད་ཁར་ཡོདཔ་ད་ནཱ་བུ་གིས་ག་དེ་ཅིག་མཁྱེན་དོ། བུམ་ཐང་རྫོང་ཁག་གི་ཁྲོམ་འདི་ཡར་རྒྱས་གོང་འཕེལ་བཏང་ནི་གི་དོན་ལུ་ཁྲོམ་གྱི་འཆར་གཞི་ཨམ་འདི་ཏེ་ཨིན་ལོ་2015དེ་ཅིག་ནང་ར་ཕྱག་མཛོད་གྲུབ་གྲུབ་ཨིན་མས་ཞུ་ནི་ལགས། ཞབས་ཏོག་ལྷན་ཁག་གི་ཁ་ཐུག་ལས། དེ་འབདཝ་ད་ལོ་དག་པ་ཅིག་འགྱོ་རུང་ཏེ་ཁྲོམ་འདི་ཡར་རྒྱས་རྐྱབ་མ་ཚུགས་པས། དེ་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་ཧེ་མ་གི་ཁྲོམ་འདི་ཕར་ལྕམ་མཁར་ལུ་ས་གོ་ཆུང་ཀུ་ཅིག་ནང་ཆགས་ཏེ་ཡོདཔ་ལས་ཏེ་ཨ་ཕར་ལས་ཏེ་མི་འདི་ཚུ་གིས་ཏེ་ཨ་ཕི་ནང་ར་སྡོད་སྦེ་ཏེ་ཁྲོམ་གསརཔ་ས་གནས་ས་ཁོངས་ཁྲོམ་གསུམ་ལེབ་གསུམ་བདེ་སྐྱིད་གླིང་ལྕམ་མཁར་རྒྱ་ལི་མཁར་འབདཝ་ད་ཨ་ཕི་ནང་ཏེ་སྤོ་མ་ཚུགས་པར་སྡོད་ནུག་ཟེར་ཞུ་ནི་ལགས། ཏེ་ཤུལ་ལས་ལོ་བརྒྱད་དགུ་དེ་ཅིག་འགྱོཝ་ད་འཆར་གཞི་ཨམ་འཆར་གཞི་གྲུབ་ཞིནམ་ལས་ལོ་བརྒྱད་དགུ་དེ་ཅིག་འགྱོཝ་ད་ཏེ་ཨ་ཙི་རེ་ཁྲོམ་ཡར་རྒྱས་རྐྱབ་ནི་གི་ཏེ་ལས་སྣ་དང་ལས་འགུལ་འདི་ཚུ་བཙུགས་ནུག་ཟེར་ཞུ་ནི་ལགས། ཏེ་ལས་སྣ་ལས་འགུལ་འདི་ཚུ་འགོ་བཙུགསཔ་ད་སྣུམ་འཁོར་ལམ་ཏེ་ས་གནས་ས་ཁོངས་ཁྲོམ་གསུམ་འདི་ནང་སྣུམ་འཁོར་ལམ་དེ་ལས་ནཱ་འཐུང་ཆུ་དེ་གློག་མེ་ཨ་ནི་འདི་ཚུ་བཙུགས་ནི་འགོ་བཙུགས་ཟེར་ཞུ་ནི་ལགས། ཏེ་ད་རེས་ནངས་པ་གི་གནས་སྟངས་བཟུམ་འབད་བ་ཅིན་ཏེ་ས་གནས་ས་ཁོངས་ཁྲོམ་གསུམ་ཆ་ར་ནང་ སྣུམ་འཁོར་གྱི་ལམ་མ་བཏུབ་སྦེ་བཏོན་ཏེ་ཡོད། བཏོན་ཏེ་ཡོད་ཟེར་ཞུཝ་ད་ཏེ་རྩི་ནག་འདི་མ་བཏང་ཟེར་ཞུ་ནི་ལགས། ཏེ་ད་ལྟོ་ཕྲན་ཚུ་ར་རྩི་ནག་བཏང་དགོཔ་མིན་ནུག། ག་ཅི་ཟེར་བ་ཅིན་ཁྲོམ་ཡར་རྒྱས་འགྱོ་བའི་སྒང་འབད་ནི་དེ་གིས་ཏེ་རྩི་ནག་བཏང་ཞིནམ་ལས་ག་ར་མེདཔ་འགྱོ། ད་ལྟོ་GSP་འདི་ག་ར་ཐེམ་ཐེ་ཁར་བཙུགས་ཏེ་ཡོད་ཟེར་ཞུ་ནི་ལགས། སྣུམ་འཁོར་ལམ་བཏོན་GSP་ཡང་བཙུགས། དེ་ལས་ནཱ་སྟབས་བདེ་ཏོག་ཏོ་ཏེ་ནམ་འབད་རུང་སྣུམ་འཁོར་ལམ་འདི་འགྱོ་ཆོག་ཆོག་ཆོག་སྦེ་སྣུམ་འཁོར་ལམ་འདི་ཚུ་བཏོན་ཏེ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་འཐུང་ཆུ་དང་གློག་མེ་འདི་ཚུ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་འཐུང་ཆུ་གི་ཐད་ཁར་ཡོདཔ་ད་ཏེ་ས་གནས་ས་ཁོངས་གསུམ་ས་གནས་ས་ཁོངས་ཀྱི་ཁྲོམ་གསུམ་འབདཝ་ད་ས་གནས་ས་ཁོངས་ཁྲོམ་རེ་རེ་གི་འཐུང་ཆུ་གི་རྐ་སོ་སོ་ཡོད་ཟེར་ཞུ་ནི་ལགས། ཏེ་བདེ་སྐྱིད་གླིང་དང་ལྕམ་མཁར་གྱི་འབད་བ་ཅིན་ཏེ་ལྕམ་མཁར་གྱི་འབད་བ་ཅིན་ཆུ་གི་རྐ་འདི་ཡར་བླ་མའི་དགོན་པ་སྦེ། དེ་ལས་བདེ་སྐྱིད་གླིང་གི་འབད་བ་ཅིན་ཕར་ནཱས་པེ་ལས་སྦེ་སྦེ་ཨ་ཕི་ས་གོ་གཉིས་ནང་འདི་འཐུང་ཆུ་གི་དཀའ་ངལ་གནམ་མེད་ས་མེད་མེད་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ས་གནས་ས་ཁོངས་ཁྲོམ་རྒྱ་ལི་མཁར་ཟེར་མི་འདི་ནང་འཐུང་ཆུ་གི་མ་ལངམ་མའི་དཀའ་ངལ་ཡོད་ཟེར་ཞུ་ནི་ལགས། འདི་ག་ར་གིས་མཁྱེན། དེ་ལུ་ང་བཅས་ཐབས་ཤེས་གནས་སྐབས་ག་ཅི་བཏོན་དོ་ཟེར་བ་ཅིན་ཡར་གཏམ་ཤིང་ལས་སྦེ་སྦེ་ཧེ་མ་ཡང་ཆུ་ཡར་གཏམ་ཤིང་ལས་ར་བཏོན་ཏེ་འདུག། དེ་འབདཝ་ད་འདི་གིས་མ་ལངམ་དཀའ་ངལ་ཐོན་ཏེ། ད་ད་རེས་ཀྱི་ཚར་ལོ་འདི་ནང་འབད་བ་ཅིན་གཏམ་ཤིང་ལས་མར་རྒྱ་ལི་མཁར་ཚུན་ཚོད་ཐོན་མི་ཆུ་འདི་མ་བཏུབ་བཏུབ་སྦེ་ང་བཅས་ལས་འགུལ་སྦོམ་ཅིག་ར་བཙུགས་སྦེ་ས་ཡ་56་དེ་ཅིག་གི་མ་དངུལ་ཡང་ད་ཐོབ། དེ་ལས་ནཱ་ལཱ་འདི་ཚུ་འགོ་བཙུགས་ནི་སྦེ་ཡོད་ཟེར་ཞུ་ནི་ལགས། རྒྱ་ལི་མཁར་གྱི་དོན། རྒྱ་ལི་མཁར་གྱི་དོན། རྒྱ་ལི་མཁར་གྱི་དོན་ལུ། ཏེ་ཨ་ནི་འདི་ལས་འགུལ་འདི་ཏེ་གྲུབ་ཚརཝ་ཅིག་ཏེ་རྒྱ་ལི་མཁར་གྱི་འཐུང་ཆུ་གི་དཀའ་ངལ་འདི་མ་པ་ལས་མི་ཐོན་ཟེར་ཞུ་ནི་ལགས། ཏེ་སྟབས་མ་བདེཝ་མི་ཐོན་ཟེར་ཞུ་ནི། ཏེ་ཧེ་མ་ཡོད། དེ་འབདཝ་ད་ཧེ་མ་གི་ཏེ་ཨ་ཙི་མ་ལངམ་བྱུང་འདི་གིས་ཏེ་ཨ་ཙི་ལེགས་ཤོམ་སྦེ་ར་འབད་དགོ་པས་ཟེར་ཏེ་ང་བཅས་འཆར་གཞི་འདི་ཚུ་བརྩམས། ཏེ་མ་དངུལ་འདི་ཚུ་འཚོལ་སྦེ་ད་ལྟོ་ཁག་འབག་ལུ་སྤྲོད་ནི་སྦེ་ཏེ་གྲ་སྒྲིག་འབད་ཡོད་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་གློག་མེ་ཏེ་གློག་མེ་འདི་ས་གནས་ས་ཁོངས་ཁྲོམ་གསུམ་ཆ་ར་ནང་ཏེ་ག་རི་གི་སྣུམ་འཁོར་གྱི་ལམ་བདའ་སྟེ་ཏེ་སི་ཊིཊ་ལེམཔསི་ཨ་ནི་ཚུ་ག་ར་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་གཞན་འདི་ཁྲོམ་གྱི་ཐད་ཁར་ལྷོདཔ་ད་སྟབས་མ་བདེཝ་གནམ་མེད་ས་མེད་ག་ནི་ཡང་མེད། ཏེ་མི་སེར་ག་ར་གིས་ཧ་གོ་དགོཔ་འདི་ག་ཅི་ཡོད་ཟེར་བ་ཅིན་ཏེ་གཞུང་གི་ཁ་ཐུག་ལས་མ་དངུལ་ཐོབ་ཐོབ་འདི་གིས་ཏེ་ང་བཅས་ལོ་ལྟར་བཞིན་དུ་ཡར་རྒྱས་གོང་འཕེལ་གྱི་ལས་སྣ་དང་ལས་འགུལ་འདི་ཚུ་ཏེ་ག་དེ་དྲག་དྲག་ཏེ་མི་སེར་ལུ་ཞབས་ཏོག་ཕུལ་ཏེ་ར་ཡོད། ཏེ་མ་དངུལ་མ་ཐོབ་པའི་གི་དཀའ་ངལ་ཡོད་ཟེར་ཞུ་ནི་ལགས། ལགས། མ་དངུལ་མ་ལང་པའི། ཏེ་གཅིག་འདི་ནཱ་མི་རློབས་ལས་བཅད་ཟེར་རུང་ས་གོ་ལས་བཅད་ཟེར་རུང་ཏེ་བུམ་ཐང་རྫོང་ཁག་འདི་ཁྲོམ་འདི་མང་ར་མང་སུ་ཡོད་ཟེར་མི་ཚུ་གིས་ཨ་ནེ་སྦེ་ཉང་ཉོ་དོ་མས་ཟེར། ད་གསུམ་གསུམ་དེ་རེ་ཡོད་པའི་གཅིག་གིས་ཆོདཔ་ཅིག་མེད་ཟེར། ལ་ལུ་ཕར་རྒྱ་ལི་ཁ་སྦེ་ལ་ལུ་ལྕམ་མཁར་སྦེ་ལ་ལུ་ཡར་བདེ་སྐྱིད་གླིང་སྦེ་སྦེ། ཏེ་རྫོང་ཁག་བདག་སྐྱོང་དང་འབྲེལ་བ་འཐབ་ད་མ་འོངས་པའི་གི་འཆར་གཞི་ཚུ་བལྟ་བ་ཅིན་མ་འོངས་པའི་གི་དོན་ལུ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། མ་འོངས་པ་ནང་མ་པ་ལས་རྒྱ་སྐྱེད་འབད་དགོཔ་ཐོན་ནི་མས། ད་རེས་འགོ་བཙུགསཔ་ད་ར་སྦོམ་སྦེ་འབད་མི་དེ་གིས་འདི་མ་འོངས་པ་འདི་ཕན་ནི་མས་ཟེར། ཨིན་རུང་ཡང་ནཱ་ས་གོ་ནང་སྡོད་མི་ཚོང་པ་ཟེར་འབད་ནི་མིན་འདུག། མི་སེར་ཟེར་འབད་ནི་མིན་འདུག། ཁོང་གི་མནོ་ཐངས་འདི་དུམ་གྲ་ཅིག་མ་འདྲཝ་ཅིག་འདུག་ཟེར། ཁོང་གི་རེ་བ་རེ་ཆེ་འདི་ག་ཅི་བསྐྱེདཔ་སྨོ་ཟེར་བ་ཅིན་ད་ནི་ས་གོ་གནམ་མེད་ས་མེད་ཕར་དང་ཚུར་བཀྲམ་སྟེ་གི་སྦེ་འགྱོ་ནི་མེན་པར་ཞིན་ན་ད་ལྟོ་ཁོང་ཆགས་ཡོད་མི་འདི་ར་ཚར་གཅིག་སྒྲིང་སྒྲིང་བཟོ་ཚུགས་པ་ཅིན་ཟེར། དེ་འབདཝ་ད་ཁོང་ལུ་དྲིས་འབདཝ་ད་ད་རྫོང་ཁག་བདག་སྐྱོང་གིས་ག་ཅི་གསུངས་དེས་ཟེརཝ་ད་མ་འོངས་པའི་ནང་ལུ་འདི་ཁྱད་ཆོས་འདྲ་མི་འདྲ་འོང་སྟེ་གི་སྦེ་ནཱ་གི་འདི་གཅིག་དང་མ་འདྲཝ་ཅིག་བཟོ་ནི་ཨིན་ཟེར། ལོག་ཅི་ར་བཀའ་གནང་ཡི། ནམ་ཐོན་འོང་ག་ནམ་ག་ཅི་རྩིས་མི་ཅིག་འབད་འོང་ག་ཟེར། ཨ་ནི་བཟུམ་མའི་གི་ལོ་རྒྱུས་ཅིག་དེ་ར་བཤད་དེས་ཟེར། ཨ་ནི་འབདཝ་ད་ནཱ་ལས་ཕར་གྱི་འདི་ ལགས། མ་པ་མི་སེར་གྱིས་སླབ་མི་འདི་བདེན་ཟེར་ཞུ་ནི་ལགས། བུམ་ཐང་རྫོང་ཁག་གི་ཁྲོམ་འདི་རྫོང་ཁག་གཞན་དང་ཕྱད་པ་ཅིན་ཏེ་ཁྲོམ་སྦོམ་ཡོད་ཟེར་ཞུ་ནི་ལགས། ཏེ་ས་གནས་ས་ཁོངས་ཀྱི་ཁྲོམ་འདི་ར་གསུམ་གསུམ་ཡོད་ཟེར་ཞུ་ནི་ལགས། བདེ་སྐྱིད་གླིང་ལྕམ་མཁར་རྒྱ་ལི་ཁ་འབདཝ་ད། ཏེ་མི་སེར་གྱིས་སླབ་དོ་བཟུམ་ད་ལྟོ་འདི་ཨ་ནེ་སྦེ་དགོཔ་མིན་ནུག། ཏེ་ཆུང་ཀུ་ཅིག་འབད་རུང་བཏུབ་མས་ཟེར། དེ་འབདཝ་ད་མ་འོངས་པ་གི་དོན་ལུ་ང་བཅས་ཏེ་ གཞུང་གི་ཁ་ཐུག་ལས་ག་ཅི་འབད་དེ་འབད་ས་ཅི་རུང་མ་འོངས་པ་གི་འདི་ལུ་གཞི་བཙུགས་ཏེ་སྦེ་ཏེ་བཙུགས་དགོཔ་གནམ་མེད་ས་མེད་ཁག་ཆེ་ཞུ་ནི་ལགས། ཏེ་ཤུལ་ལས་ཁྲོམ་ཆུང་ཀུ་ཅིག་ཡར་རྒྱས་བཏང་དེ་ལས་ནཱ་ཁྲོམ་གྱི་ཁྲོམ་མི་ལང་མས་ཟེར་ས་གོ་ཁྲོམ་གྱི་ས་གོ་མི་ལང་མས་ཟེར་དོ་རུང་ལོག་སྟེ་འབུལ་བ་འདི་བ་འདི་ཏེ་ད་ལྟོ་ལས་ར་ས་གོ་ཨ་ཙི་སྦོམ་ནི་ར་ངོས་འཛིན་འབད། དེ་ལས་ནཱ་ཡར་རྒྱས་གོང་འཕེལ་གྱི་ལས་སྣ་འདི་ཚུ་ཡང་བཙུགས་སྦེ་གོང་འཕེལ་བཏང་སྟེ་ར་འགྱོ་བ་ཅིན་མི་དྲག་ག་ཟེར་མི་གི་དེ་སྦེ་ཨིན་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་འབད་བ་ཅིན། ཏེ་ནཱ་གིས་གསུངས་དོ་བཟུམ་སྦེ་ང་བཅས་ཁྲོམ་ས་གནས་ས་ཁོངས་ཁྲོམ་གསུམ་ཆ་ར་ནང་གཞི་རྟེན་ཐོན་སྐྱེད་འདི་ཚུ་མ་བཏུབ་བཏུབ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ཚོད་བསྲེ་གི་ཁྲོམ་ཡང་རེ་རེ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ལྟོ་ཚོད་བསྲེ་གི་ཁྲོམ་གཅིག་ཙམ་ཅིག་ལེགས་ཤོམ་སྦེ་ལག་ལེན་འཐབ་དོ། ཏེ་གཞན་འདི་ཚུ་ཡང་དོ་རུང་ཚོད་བསྲེ་གི་ཁྲོམ་མེད་དེ་འབད་ས་ཅི་རུང་དོ་རུང་ཨོམ་གྱི་འཕྲུལ་ཁང་འདི་ཚུ་བཙུགས་ནི་གི་འཆར་གཞི་འདི་ཚུ་ཡོད་ཟེར་ཞུ་ནི་ལགས། ད་མ་འོངས་པ་ལུ་ཨ་ནི་ཁྲོམ་འདི་ཡར་རྒྱས་འབད་བ་ལུ་འཆར་གཞི་འདི་ཚུ་ག་ཅི་ར་ཡོད་ཟེར་ཞུ་བ་ཅིན་ད་རེས་ཀྱི་དབྱིན་ཟླ་བཞི་པ་འདི་ནང་ར་ང་བཅས་སུའུ་ཙར་ལེནཌ་རྒྱལ་ཁབ་ཀྱི་ཛུ་རིག་ཁྲོམ་གྱི་ཁྲོམ་དཔོན་དང་ཁོང་གི་སྡེ་ཚན་མི་བརྒྱད་དགུ་དེ་ཅིག་ནཱ་འོང་དོ་ཟེར་ཞུ་ནི་ལགས། ཏེ་ཨ་ནི་འདི་འོང་དགོ་པའི་དོན་དག་ངོ་མ་འདི་ར་ང་བཅས་བུམ་ཐང་གི་ཁྲོམ་འདི་རྫོང་ཁག་གཞན་དང་མ་འདྲཝ་ཏེ་དུས་རྒྱུན་གྱི་ཁྲོམ་རང་བཞིན་གནས་སྟངས་དང་ཏེ་འཁྲིལ་བའི་གི་ཁྲོམ་བཟོ་ནི་གི་དོན་ལུ། ཏེ་འདི་ལུ་དོ་རུང་ལེགས་ཤོམ་ག་ཅི་ཡོད་ཟེར་བ་ཅིན་དབྱིན་ལོ་2015ལུ་འཆར་གཞི་ཨམ་བཟོ་ད་གི་སུད་སི་གི་མཁས་མཆོག་ཅིག་ཨ་ཕི་ནཱ་དོ་རུང་ཡོད་ཟེར་ཞུ་ནི་ལགས། ཁོ་ར་ད་རེས་ནཱ་འོང་དོ། ཏེ་འདི་ག་ཏེ་གཞན་འདི་ཚུ་ཡང་ཡོད། ཏེ་ཁོང་འདི་ཚུ་ནཱ་འོངམ་ད་མ་དངུལ་གྱི་ཐོག་ལས་རོགས་རམ་འདི་མེད་ཟེར་ཞུ་ནི་ལགས། མཁས་མཆོག་གི་ཐོག་ལས་ང་བཅས་ལུ་མ་བཏུབ་བཏུབ་སྦེ་ཏེ་ཆ་རོགས་འབད་ནི་ཨིན་མས་ཟེར་ཞུ་ནི་ལགས། ཏེ་ད་རེས་ཀྱི་དབྱིན་ཟླ་བཞི་པ་གི་ཏ་རིག་21ནང་ནཱ་བུམ་ཐང་ལུ་ལྷོད་དོ་ཟེར་ཞུ་ནི་ལགས། ཏེ་ཨ་ནི་ག་མ་བཏུབ་བཏུབ་བུམ་ཐང་རྫོང་ཁག་གི་བདག་སྐྱོང་དེ་ལས་ཕར་ཛུ་རིག་གི་ཁྲོམ་གྱི་སྡེ་ཚན་དེ་ལས་ང་བཅས་ད་ཞབས་ཏོག་ལྷན་ཁག་གི་སྡེ་ཚན་ང་བཅས་གསུམ་སྦེ་གསུང་གྲོས་གནང་སྦེ་མ་བཏུབ་བཏུབ་སྦེ་ད་འཆར་གཞི་འདི་ཚུ་ད་ལས་ཕར་འབད་དེ་འབད་ས་ཅི་རུང་འཆར་གཞི་ག་ཅི་ར་བཙུགས་དགོ་པས་ག། ཏེ་ཁོང་ནཱ་འོངམ་ད་འདི་ཁོང་གིས་ངོ་མ་ར་ག་ཅི་བལྟ་ནི་ཡོད་ཟེར་བ་ཅིན་བཙོག་ཆུ་དེ་ལས་ནཱ་ཁྲོམ་ནང་འཁོད་ནང་སྐྱེལ་འདྲེན་བཱས་སྣུམ་འཁོར་འདི་ཚུ་ཏེ་སྣུམ་འཁོར་འདི་ཚུ་འདི་ང་བཅས་ད་མར་ཁུ་གི་མེན་པར་ང་བཅས་གློག་མེ་གི་སྦེ་གློག་འཁོར་བཱས་འབད་རུང་ག་ཅི་འབད་རུང་ཨ་ནི་འདི་ཚུ་བལྟ་ནི་གི་འོས་འབབ་ཡོད་ཟེར་ཞུ་ནི་ལགས། དེ་ལས་ནཱ་ང་བཅས་བུམ་ཐང་རྫོང་ཁག་ལུ་ཏེ་མ་འོངས་པ་ལུ་ཆུ་འབད་རུང་ཆུ་གི་དུང་དེ་ལས་ནཱ་གློག་མེ་གི་ཐབ་ཀེ་བཱལ་ཊི་བི་གི་ཐབ་དེ་ལས་ནཱ་འདི་དང་འདྲཝ་སྦེ་བཙོག་ཆུ་གི་པའིཔ་འདི་ཚུ་ག་ར་སའི་དོང་ནང་ན་བཙུགས་སྦེ་ཏེ་ཡར་ནམ་མཁའ་འདི་ག་ནི་ཡང་མཐོང་ནི་མེདཔ་སྦེ་བཟོ་ནི་གི་འཆར་གཞི་ཡོད་ཞུ་ནི་ལགས། ལགས། ད་ཅི་ནི་ཁྲོམ་གུ་ར་མཇུག་ཅིག་ཞུ་དགོ་ནི་མས་ཟེར། ད་ད་ལྟོ་ལྕམ་མཁར་ཁྲོམ་ལོ་བདེ་སྐྱིད་གླིང་ལོ་རྒྱ་ལི་ཁ་ལོ་ཟེར་ཁྲོམ་གྱི་འཆར་གཞི་འདི་ན་ཧིང་གཞེས་ཧིང་ལོ་ངོ་བཅུ་ཕྲག་གཅིག་དེ་ཅིག་གི་ཧེ་མ་ལས་ཆ་འཇོག་གནང་གནངམ་མས། དེ་གི་ཤུལ་ལས་ལཱ་འབད་འབད་འོང་འབདཝ་ད་སྟབས་བདེཝ་མ་བདེཝ་ལེ་ཤ་ཐོན་ཡི་ཟེར། ད་ད་རེས་ཀྱི་བར་ན་ཡར་ཨིན་ལོ་མར་ཨིན་ལོ་ཟེར་ཏེ་ས་ཅིག་སྦེ་ར་མི་གིས་སྐད་རྐྱབ་སྟེ་ར་སྡོད་དོ་བཟུམ་སྦེ་ཚོརཝ་མས་ཟེར། ད་ཨ་ནི་ཚུ་ནཱ་ལས་ཕར་འཆར་གཞི་དང་ལས་རིམ་ཚུ་འགོ་བརྩམས་ཅི་བརྩམས་ཅི་འགྱོཝ་ད་ལོ་ག་དེམ་ཅིག་ནང་སྦེ་ཧིང་སངས་ས་སྦེ་ད་རྒྱ་ལི་ཁ་དང་ཁྲོམ་གསུམ་གྱི་ས་གོ་ནང་སྟབས་མ་བདེཝ་ཚུ་ག་ནི་མེད་ཟེར་མི་ཅིག་ཐོན་འོང་ག་ཟེར་མི་ཅིག་དུས་ཚོད་ཅིག་ཡོད་ག་ལགས། ལོ་གསུམ་དེ་ཅིག་གི་བར་ན་འདི་ང་བཅས་ག་ར་བཙུགས་ཚུགས་ཟེར་བའི་གི་རེ་བ་ཡོད་ཟེར་ཞུ་ནི། ལོ་གསུམ་དེ་ཅིག་གི་བར་ན་འདི་ག་ར། ལགས། ནཱ་ལས་ཕར་འགོ་བཙུགས་ཏེ། ལགས། བཀའ་དྲིན་ཆེ་ལགས། ད་ཅི་བུམ་ཐང་རྫོང་ཁག་ནང་ལུ་འདི་རྫོང་ཁག་གཞན་མི་དང་ཕྱདཔ་ད་ཁྱད་ཆོས་ལེ་ཤ་འདུག་ཟེར། ཏེ་རྫོང་ཁག་བདག་སྐྱོང་གི་དབང་ལུ་བཏང་སྟེ་འབད་རུང་ཕྱག་ལཱ་སྒྲིང་སྒྲི་སྦེ་གནང་ནི་མཛད་ཤུལ་ཤུལ་ལེ་ཤ་འདུག་ལགས། ད་ ཏེ་རྫོང་ཁག་གཞན་མི་དང་ཕྱད་པ་ཅིན་རྒེད་འོག་ལས་བཅོས་སུ་རུང་བཞི་དེ་ཅིག་བ་བརྒལ་མིན་འདུག་ཟེར། རྒེད་འོག་བཞི་བ་བརྒལ་མེད་རུང་ཡང་ནཱ་རྫོང་ཁག་བདག་སྐྱོང་ནང་ལུ་ཕྱག་ལཱ་གནང་མི་གི་གྱངས་ཁ་འདི་ཧ་ལམ་ཨེ་རེ་ཕུ་རེ་ས་ཅིག་སྦེ་ར་འདུག་ཟེར། རྒེད་འོག་15་ཡོད་དགོ་རུང་16་ཡོད་དགོ་རུང་འདྲན་འདྲ་ས་ཅིག་ར་ཨིན་པས་ཟེར། ཏེ་ས་གོ་ལས་བཅོས་སུ་རུང་ལམ་བདའ་སྟེ་གིས་སྦེ་རྒེད་འོག་ག་ར་ཐག་ཉེ་ཤོས་སྦེ་སྟབས་བདེ་ཏོག་ཏོ་ས་ཅིག་སྦེ་ང་བཅས་ཀྱིས་ཨ་ནི་སྦེ་མཇལ་ཡི་ཟེར། ཨ་ནི་འབདཝ་ད་མ་པ་ཨ་ནི་བཟུམ་ཡོད་པ་ཅིན་ཐེབས་སྦེ་འབད་དགོ་ཟེར་ཁྲིམས་ནང་འདི་བཀོད་བཀོདཔ་མིན་འདུག་ལགས། ཨིན་རུང་ད་བུམ་ཐང་རྫོང་ཁག་གི་འདི་འཆར་གཞི་གོང་འཕེལ་གྱི་ལཱ་ག་ཅི་ཨིན་ན་འབད་དགོ་རུང་རྒེད་འོག་གྱངས་ཁ་ཉུང་། ཏེ་ས་གོ་སྟབས་བདེཝ་ལས་བརྟེན་ཏེ་གིས་སྦེ་ཐེབས་ཅིག་མཛད་ཚུགས་པ་ཅིན་ཟེར་མི་གི་རེ་བ་རེ་ཆེ་ཅིག་ང་བཅས་ར་གིས་བསྐྱེདཔ་ཨིན་པས་ཟེར། ཨ་ནི་འབདཝ་ད་ད་ཨ་ནི་སྦེ་རྒེད་འོག་བཞི་བ་བརྒལ་མི་རྫོང་ཁག་བདག་སྐྱོང་ནང་ང་བཅས་ཕྱག་ལཱ་གནང་མི་འདི་ཏེ་ད་བསྟུན་བསྟུནམ་ཅིག་སྒྲིང་སྒྲིང་སྦེ་ར་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཐེབས་ཅིག་ཨ་ནི་སྦེ་ཚུགས་ཅི་ཟེར་མི་ཅིག་ག་ཅི་ཡོད་ག་ཟེར། ལགས། མ་པ་རྫོང་ཁག་ང་བཅས་བུམ་ཐང་རྫོང་ཁག་ལུ་རྒེད་འོག་བཞི་ལས་བརྒལ་མེད། ཏེ་ས་གོ་འདི་ཧ་ལམ་སྦོམ་ཡོད་ཞུ་ནི་ལགས། ཏེ་རྫོང་ཁག་གཞན་རྩི་རང་བསམ་རྩེ་ཨ་ནི་བཟུམ་བལྟ་བ་ཅིན་འདི་བུམ་ཐང་རྫོང་ཁག་ས་གོ་གི་ཐད་ཁར་འབདཝ་ད་གནམ་མེད་ས་མེད་སྦོམ་ཡོད་ཞུ་ནི་ལགས། ཏེ་རྒེད་འོག་བཞི་འབདཝ་ད་ཏེ་རྒེད་འོག་གི་གཞུང་གཡོགཔ་རྒེད་འོག་ནང་ཕྱག་ཞུ་མི་གཞུང་གཡོགཔ་ད་འདི་དང་བསྟུན་ཏེ་སྦེ་གི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཐོབ་ནི་ཞུ་ནི་ལགས། ད་ཡོངས་བསྡོམས་ཀྱི་ད་ཡོངས་བསྡོམས་འབད་བ་ཅིན་ཏེ་རྫོང་ཁག་གཞན་རྒེད་འོག་15་17་ཡོད་མི་རྫོང་ཁག་དང་འཁྲིལ་ཏེ་འབད་བ་ཅིན་ཡོངས་བསྡོམས་འབད་བ་ཅིན་ཏེ་ང་བཅས་ཉུང་ར་ཉུང་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ཁོང་རྒེད་འོག་སྦོམ་རྒེད་འོག་གི་གྱངས་ཁ་ར་མངམ་སྦེ་ཏེ་འདི་དང་བསྟུན་ཏེ་སྦེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་གནང་མི་མི་རློབས་ཀྱིས་འབད་དེ་འབད་ས་ཅིག་རུང་ཁོང་ནང་མང་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ནཱ་གིས་གསུང་དོ་བཟུམ་སྦེ་བུམ་ཐང་རྫོང་ཁག་ལུ་ལགས་ཕྱག་ལཱ་ག་ཅི་འབད་དེ་འབད་ས་ཅིག་རུང་ཏེ་ལས་སྣ་དང་ལས་འགུལ་ག་ཅི་བཙུགས་ནི་འབད་དེ་འབད་ས་ཅིག་རུང་སྟབས་བདེ་ར་བདེ་ཞུ་ནི་ལགས། ས་གོ་དགའ་ཏོག་ཏོ། རྒེད་འོག་བཞི་ཆ་ར་ནང་ཐང་དགའ་ཏོག་ཏོ་ཡོད་ཞུ་ནི་ལགས། ཏེ་ལཱ་ག་ཅི་འབད་དེ་འབད་ས་ཅིག་རུང་སྟབས་བདེ་ཏོག་ཏོ་ཡོད་ཞུ་ནི་ལགས། སྣུམ་འཁོར་གྱི་ལམ་བཏོན་ནི་ཡོད་རུང་ཏེ་རྫོང་ཁག་གཞན་དང་ཅིག་གཞན་དང་ཕྱདཔ་ད་ཏེ་སྟབས་མ་བདེཝ་གནམ་མེད་ས་མེད་ག་ནི་ཡང་མེད་ཞུ་ནི་ལགས། ཏེ་ལས་སྣ་ལས་འགུལ་ག་ཅི་བཙུགས་ཏེ་འབད་ས་ཅིག་རུང་སྟབས་བདེ་ཏོག་ཏོ་ཡོད་ཞུ་ནི་ལགས། འདི་དང་གཅིག་ཁར་ད་ང་བཅས་བུམ་ཐང་རྫོང་ཁག་ལུ་ཏེ་ད་གྲྭ་ཚང་དགོན་སྡེ་ཏེ་100་ལྷགཔ་ཅིག་ཡོད་ཞུ་ནི་ལགས། 120་ལྷགཔ་ཅིག་ཡོད་ཞུ་ནི་ལགས། ད་ང་བཅས་ད་རྒེད་འོག་གི་མི་སེར་ལུ་ཞབས་ཏོག་ཞུ་ནི་རྐྱངམ་ཅིག་མེན་པར་ང་བཅས་ད་ཕར་གྲྭ་ཚང་དགོན་སྡེ་ལུ་ཞབས་ཏོག་ཞུ་དགོཔ་ཡོད་ཞུ་ནི་ལགས། འདི་དང་གཅིག་ཁར་ད་གཞན་དང་གཞན་ཏེ་ལས་སྣ་ལས་འགུལ་འདི་ཚུ་འགོ་བཙུགསཔ་ད་ཏེ་གཞུང་གི་ཁ་ཐུག་ལས་ཐོབ་མི་ནང་འཛིན་གྱི་མ་དངུལ་དང་འཁྲིལ་ཏེ་འགྱོ་འོང་ཞུ་ནི་ལགས། ཏེ་གཞུང་གི་ཁ་ཐུག་ལས་མ་དངུལ་གནང་ཐབས་འདི་ག་དེ་སྦེ་ཡོད་ཟེར་བ་ཅིན་ནཱ་བུ་གིས་ག་དེ་ཅིག་མཁྱེན་དོ། རྫོང་ཁག་གི་ས་གོ་སྦོམ་སྦོམ་ཆུང་ཆུང་ག་དེ་ཡོད་ག་ག་དེ་སྦེ་ཡོད་ག། རྫོང་ཁག་སྦོམ་ཨིན་པ་ཅིན་ས་གོ་སྦོམ་ཨིན་པ་ཅིན་སྦོམ་སྦེ་ར་ཐོབ་ནི་ཡོད་ཞུ་ནི་ལགས། འདི་དང་གཅིག་ཁར་དགེ་སློང་དགའ་སྐྱིད་དཔལ་འཛོམས་ཀྱི་སྐུ་ཚེ་དང་འཁྲིལ་ཏེ་འབད་བ་ཅིན་དགེ་སློང་དགའ་སྐྱིད་དཔལ་འཛོམས་ཀྱི་སྐུ་ཚེ་འདི་མངམ་འབད་བ་ཅིན་མ་དངུལ་འདི་ཉུངམ་སྦེ་ཐོབ་ནི་ཡོད་ཞུ་ནི་ལགས། དེ་ནང་འདི་དང་གཅིག་ཁར་མི་རློབས་ཏེ་རྫོང་ཁག་གི་མི་རློབས་མངམ་འབད་བ་ཅིན་མ་དངུལ་ཡང་མངམ་སྦེ་ཐོབ་ནི་ཡོད་ཞུ་ནི་ལགས། ཏེ་བུམ་ཐང་རྫོང་ཁག་ལུ་འདི་དགའ་སྐྱིད་དཔལ་འཛོམས་དགེ་སློང་དགའ་སྐྱིད་དཔལ་འཛོམས་ཀྱི་སྐུ་ཚེ་འདི་གནམ་མེད་ས་མེད་རྫོང་ཁག་20་ནང་མཐོ་ཤོས་ར་ང་བཅས་བུམ་ཐང་འབད་ནི་དེ་གིས་མ་དངུལ་ཨ་ཙི་ཅིག་ཉུང་སུ་སྦེ་ཐོབ་ཡི་ཞུ་ནི་ལགས། དེ་ལས་ནཱ་འདི་དང་གཅིག་ཁར་མི་རློབས་འབད་བ་ཅིན་ང་བཅས་བུམ་ཐང་རྫོང་ཁག་ལུ་འདི་མི་རློབས་ 18,000་དེ་ཅིག་ཙམ་ཅིག་ཞུ་ནི་ལགས། ཨ་ནི་གི་ཐད་ཁར་ཡོདཔ་ད་ཏེ་མ་དངུལ་གནམ་མེད་ས་མེད་ཐོབ་ནི་མེད་ཞུ་ནི་ལགས། ཏེ་ས་ཆ་འབད་བ་ཅིན་ས་ཆ་གི་ཐད་ཁར་ལས་འབད་བ་ཅིན་ཨ་ཙི་ལེགས་ཤོམ་ཐོབ་ནི་ཡོད་ཞུ་ནི་ལགས། ཏེ་འདི་དང་འདྲཝ་སྦེ་ང་བཅས་ཀྱིས་ལས་སྣ་དང་ལས་འགུལ་ག་ཅི་བཙུགས་ཏེ་འབད་ས་ཅིག་རུང་གཞུང་གི་ཁ་ཐུག་ལས་གནང་མི་ནང་འཛིན་མ་དངུལ་དང་འཁྲིལ་ཏེ་འགྱོ་འོང་ཞུ་ནི་ལགས། ལགས། ལགས། ད་ཨ་ནི་གུ་ར་ཞུ་དགོ་པས་ཟེར། གཅིག་འདི་ནཱ་རྫོང་བདག་གིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར། གཞུང་ལས་འཆར་དངུལ་བགོ་བཀྲམ་གྱི་ཐབས་ཇུས་དང་འཁྲིལ་ཏེ་གིས་སྦེ་གནང་འབདཝ་ད་ལུ་འདི་དང་བསྟུན་པའི་གི་ཁྱད་ཚད་ཅིག་བཞག་འབདཝ་ད་ལུ་མ་དངུལ་ཐོབ་ཐང་གི་རིམ་པ་འདི་ས་གོ་ཨིན་པས། དགེ་སློང་དགའ་སྐྱིད་ཀྱི་ཚད་གཞི་ཨིན་པས། དབུལ་ཕོངས་ཀྱི་དཀའ་ངལ་གཞི་འདི་ཚུ་གུ་བཞག་སྟེ་གིས་སྦེ་འོངམ་ད་ལུ་འདི་ ཏེ་ཐེབས་སྦེ་ཁྱེད་བུམ་ཐང་ལུ་ལཱ་ཐེབས་སྦེ་འབད་ཚུགས་པས་ཟེར་ཐེབས་སྦེ་གནང་ཐབས་མིན་འདུག་ཟེར། ཨིན་རུང་ཡང་ནཱ་བུམ་ཐང་རྫོང་ཁག་ནང་ལུ་ཏེ་ཁྱད་ཆོས་འདི་གཅིག་དང་མ་འདྲཝ་ཅིག་སྦེ་ར་མཐོངམ་མས་ཟེར། གཅིག་དང་གཅིག་ནཱ་རྫོང་བདག་གིས་ར་བཀའ་གནང་ཡི་ཟེར། གྲྭ་ས་དགོན་སྡེ་ལེ་ཤ་ཡོད་ཟེར། ང་བཅས་ནཱ་ས་གོ་ནང་འོང་བལྟ་བ་ཅིན་རྒྱལ་རབས་ཅན་གྱི་ས་གོ་གནས་རྩ་ཅན་ལྷ་ཁང་དགོན་སྡེ་བསམ་གྱིས་མ་ཁྱབ་ཅིག་ཡོད་པའི་གི་ཁར་ལུ་ལུང་ཕྱོགས་ཡིག་ཚང་ར་གྱངས་ཁ་མ་ཆོདཔ་ཅིག་ནཱ་བུམ་ཐང་ནང་ལུ་ཡོདཔ་ད་ད་ཨ་ནི་དཔལ་འབྱོར་གོང་འཕེལ་གྱི་ནཱ་ད་རེས་ཀྱི་ཏེ་ལོ་ལྔ་འཆར་གཞི་13པ་ར་གཙོ་བོ་འདི་ས་གནས་ཀྱི་དཔལ་འབྱོར་རྒྱ་སྐྱེད་བཏང་ནི་འདི་ཨིན་པས་ཟེར། ཏེ་ཨ་ནི་ཚུ་དཔལ་འབྱོར་རྒྱ་སྐྱེད་ཀྱི་ལཱ་དཔལ་འབྱོར་གོང་འཕེལ་འཆར་གཞི་གོང་འཕེལ་གྱི་ལཱ་ག་ཅི་ར་འབད་རུང་མཉམ་འབྲེལ་དང་གཅིག་མཐུན་གྱི་སྒོ་ལས་སྦེ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཐེབས་ཅིག་འདི་ཐོན་ར་ཐོན་ནི་མས་ཟེར། ང་ར་འདི་རེ་བ་རེ་ཆ་ནི་ར་བསྐྱེད་དོ་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་སྟབས་བདེ་ཏོག་ཏོ་ཅིག་བྱུང་དོ་ག་ཟེར། གནས་རྩ་ཅན་ཚུ་ལས་བརྟེན་ཏེ་གིས་སྦེ་གོ་སྐབས་ཐེབས། ལུང་ཕྱོགས་ཀྱི་ཡིག་ཚང་ཁག་ལེ་ཤ་ཡོདཔ་ལས་བརྟེན་ཏེ་གིས་སྦེ་འཆར་གཞི་གོང་འཕེལ་གྱི་ལཱ་འབད་ནི་ནང་ལུ་ཁོང་གི་ཁ་ཐུག་ལས་ལྷན་ཐབས་ཅིག་ག་དེ་སྦེ་བྱུང་དོ་ག་ཟེར་མི་ཅིག། ལགས་སོ་བཀའ་དྲིན་ཆེ། བུམ་ཐང་རྫོང་ཁག་འདི་དབུས་ཕྱོགས་ཀྱི་རྫོང་ཁག་འབདཝ་ལས་བརྟེན་ལུང་ཕྱོགས་ཡིག་ཚང་གཞི་ཚང་མི་འདི་ཏེ་བུམ་ཐང་རྫོང་ཁག་ལུ་མངམ་ཡོད་ཟེར་ཞུ་ནི་ལགས། ཏེ་གྱངས་ཁ་འབད་བ་ཅིན་ད་ལྟོ་ནཱ་བུམ་ཐང་རྫོང་ཁག་ལུ་ལུང་ཕྱོགས་དང་རྒྱལ་ཡོངས་ཀྱི་གནས་ཚད་ཁར་ཡོད་པའི་གི་ཡིག་ཚང་ཚང་མི་འདི་ནཱ་བུམ་ཐང་རྫོང་ཁག་ལུ་ཚང་མི་འདི་35ལྷགཔ་ཅིག་ཞུ་ནི་ལགས། ཕར་དངུལ་ཁང་འབད་རུང་དེ་ལས་ནཱ་སྒོ་ནོར་གྱི་འབད་རུང་ནགས་ཚལ་གྱི་འབད་རུང་དེ་ལས་ཅ་དམ་ཡིག་ཚང་འབད་རུང་ཨ་ནི་ཚུ་ག་ར་བསྡོམས་ཏེ་35ལྷགཔ་ཅིག་ཞུ་ནི་ལགས། ཨ་ནི་གིས་ང་བཅས་སྟབས་བདེ་ར་བདེ་ཞུ་ནི་ལགས། ཏེ་སྟབས་བདེ་ར་བདེ་ཟེར་ཞུཝ་ད་ཏེ་ཁོ་ར་གི་ཡིག་ཚང་ནང་ཐོབ་མི་མ་དངུལ་གྱིས་འདི་ང་བཅས་ཏེ་ཆ་རོགས་ག་ནི་ཡང་མེད་ཟེར་ཞུ་ནི་ལགས། དེ་འབདཝ་ད་ཞབས་ཏོག་གི་ཐད་ཁར་ཡོདཔ་ད་ཏེ་ང་བཅས་བུམ་ཐང་རྫོང་ཁག་གི་མི་འདི་ཚུ་ལུ་སྟབས་བདེ་ར་བདེ་ཞུ་ནི་ལགས། ཏེ་ལ་ལུ་ལུང་ཕྱོགས་ཀྱི་ཡིག་ཚང་འདི་རྫོང་ཁག་བཞི་ལྔ་བལྟ་མི་ཡོད་ཞུ་ནི་ལགས། རྫོང་ཁག་བཞི་ལྔ་དེ་ཅིག་ལུ་ཞབས་ཏོག་ཕུལ་མི་ལུང་ཕྱོགས་ཡིག་ཚང་ནང་ཆགས་ཏེ་ཡོད་ཞུ་ནི། ཏེ་ལ་ལུ་འདི་རྒྱལ་ཡོངས་ཀྱི་ཡིག་ཚང་ཡོད་ཞུ་ནི་ལགས། སྒོ་ནོར་གྱི་ཡིག་ཚང་སྦྱར་སྲིད་ཀྱི་ཕམ་དེ་ལས་ནཱ་འདི་བཟུམ་སྦེ་རྒྱལ་ཡོངས་ཀྱི་རྫོང་ཁག་20གི་འདི་ལུ་ཞབས་ཏོག་ཕུལ་མི་ཡིག་ཚང་འདི་ཚུ་ནཱ་ཡོད་ཞུ་ནི་ལགས། ཏེ་ཨ་ནི་གིས་ཏེ་རྫོང་ཁག་20ལུ་ཞབས་ཏོག་ཕུལཝ་ད་ཏེ་ང་བཅས་ནཱ་བུམ་ཐང་རྫོང་ཁག་ལུ་ཞབས་ཏོག་བརྒྱ་ཆ་ལས་བརྒྱ་ཆ་འབད་བ་ཅིན་བརྒྱ་ཆ་5འདི་ཅིག་ཏེ་ང་བཅས་བུམ་ཐང་རྫོང་ཁག་ལུ་ཕོག་པས་ཞུ་ནི་ལགས། འདི་དང་འདྲཝ་སྦེ་ལུང་ཕྱོགས་ཀྱི་ཡིག་ཚང་རྫོང་ཁག་བཞི་དེ་ཅིག་བལྟ་མི་རྫོང་ཁག་བཞི་དེ་ཅིག་ལུ་ཞབས་ཏོག་ཕུལ་མི་ལུང་ཕྱོགས་ཡིག་ཚང་ནཱ་ཡོདཔ་ད་ང་བཅས་བུམ་ཐང་རྫོང་ཁག་ལུ་བརྒྱ་ཆ་འབད་བ་ཅིན་བརྒྱ་ཆ་20དེ་ཅིག་ནི་ང་བཅས་བུམ་ཐང་རྫོང་ཁག་ལུ་ར་ཞབས་ཏོག་ཐོབ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ང་བཅས་བུམ་ཐང་རྫོང་ཁག་ལུ་ཁེ་ཕན་ཁོ་ར་གི་ཨ་ནི་བཟུམ་སྦེ་ཡིག་ཚང་ནང་ཁྱབ་ད་ང་བཅས་ལུ་ཁེ་ཕན་ག་ཅི་ཡོད་ཟེར་བ་ཅིན་གཅིག་འདི་ཞབས་ཏོག། ཏེ་ཁོ་ར་གི་ཡིག་ཚང་འདི་ནི་ངེས་ཏིག་ང་བཅས་ནཱ་བུམ་ཐང་རྫོང་ཁག་ལུ་ཆགས་ནི་འདི་གིས་ཏེ་ཞབས་ཏོག་སྟབས་བདེ་ཏོག་ཏོ། ཏེ་ཕར་ཡིག་ཚང་ནང་འགྱོ་སྦེ་འབད་རུང་འབད་ཚུགས་པས། དེ་ལས་ནཱ་གཉིས་པ་འདི་ཏེ་ལུང་ཕྱོགས་ཡིག་ཚང་ནང་ལཱ་འབད་མི་ལུང་ཕྱོགས་ཡིག་ཚང་རེ་རེ་ནང་ཉུང་ཤོས་ཉུང་ཤོས་ར་མི་བཞི་ལྔ་དེ་ཅིག་འདི་ཕྱག་ཞུ་མི་ཡོད་ཞུ་ནི་ལགས། ལ་ལུ་ནང་འདི་25 30དེ་ཅིག་ཡོད་ཞུ་ནི་ལགས། ཏེ་ཨ་ནི་མི་འདི་ཚུ་ནཱ་སྡོད་ནི་གི་སྡོད་པའི་གི་རིན་གོང་ཏེ་སྡོད་སའི་གི་ཁྱིམ་དགོ། ཏེ་ནཱ་སྡོདཔ་ད་ཏེ་ནཱ་ཁྱིམ་ཁང་གླ་ལེན་པའི་ནང་ང་བཅས་མི་སེར་ལུ་ཁེ་ཕན་གནམ་མེད་ས་མེད་སྦོམ་ཡོད་ཞུ་ནི་ལགས། ད་འདི་དང་གཅིག་ཁར་ང་བཅས་ལུང་ཕྱོགས་ཡིག་ཚང་དང་གཅིག་ཁར་འབྲེལ་བ་གནམ་མེད་ས་མེད་ལེགས་ཤོམ་ཡོད་ཞུ་ནི་ལགས། རྫོང་ཁག་བདག་སྐྱོང་དང་གཅིག་ཁར་རྒྱལ་ཡོངས་ཀྱི་གནས་ཚད་ཁར་ཡོད་པའི་གི་ལས་འགུལ་དང་ལས་རིམ་འདི་ཚུ་ག་ཅི་ཡོད་དེ་འབད་ས་ཅིག་རུང་བསྡུ་རུབ་རུབ་ཐོན་སྦེ་ཏེ་ཆ་རོགས་འབད་ནི་ལུ་གནམ་མེད་ས་མེད་ཁེ་ཕན་ཡོད་ཞུ་ནི། མི་སྟོབས་ཀྱི་ཁ་ཐུག་ལས་འབད་རུང་ག་ཅི་ཁ་ཐུག་ལས་འབད་རུང་ཏེ་ཨ་ནི་སྦེ་ལས་རིམ་ཅིག་ང་བཅས་ད་ཆ་རོགས་ནཱ་ད་བྱོན་དགོ་མས་ཟེར་ཞུ་ཅི། ད་ག་ར་བསྡུ་རུབ་རུབ་ཐོན་སྦེ་ཆ་རོགས་འབད་ནི་ཡོད་ཟེར་ཞུ་ནི་ལགས། ཏེ་ང་བཅས་བུམ་ཐང་རྫོང་ཁག་ལུ་ཨ་ནི་བཟུམ་མའི་ཡིག་ཚང་འདི་ཚུ་ནཱ་ཆགས་ནི་འདི་ལུ་གནམ་མེད་ས་མེད་ནཱ་ང་བཅས་ལུ་གནམ་མེད་ས་མེད་ཁེ་ཕན་སྦོམ་ཡོད་ཞུ་ནི་ལགས། ལགས། མི་མང་གི་ཞབས་ཏོག་དང་ས་གོ་ནང་ལུ་གྲོང་གསེབ་ཀྱི་འོང་འབབ་ཚུ་ལུ་ལྷན་ཐབས་བྱུང་དོ་ཟེར་བཀའ་གནང་ཡི། བཀའ་དྲིན་ཆེ་ཟེར། ད་ཅི་མ་འོངས་པའི་གི་ནང་ལུ་མནོ་བསམ་བཏང་པ་ཅིན་ག་ར་གིས་GMC ཟེར་ག་ར་གིས་ཁ་གཏད་དེ་དེ་ར་འདི་ཨིན་ཟེར། བུམ་ཐང་རྫོང་ཁག་ནང་ལུ་འབད་རུང་ང་བཅས་ཀྱི་ནཱ་ས་གོ་ནང་ས་གོ་གི་འཆར་གཞི་གོང་འཕེལ་གྱི་རིམ་པ་ཚུ་དང་མ་འོངས་པའི་གི་མདུན་ལམ་ཚུ་གཟིགས་མདུན་ལམ་ཚུ་མཇལ་ནི་གི་གོ་སྐབས་ཐོབ་པོ་ད་མ་འོངས་པའི་ནང་ལུ་འབད་བ་ཅིན་གཞལམ་སྒང་ཤིང་མཁར་ལས་འབད་ནཱ་ བུམ་ཐང་བལྟ་སྟེ་ལམ་ཅིག་སྟོན་ནི་གི་འཆར་གཞི་ཡོད་པའི་གི་ལོ་རྒྱུས་ཨ་ནི་སྦེ་འདུག་ཟེར། དེ་བཟུམ་སྦེ་ད་རེས་བཟུམ་ཅིག་འབད་བ་ཅིན་དབྱེ་ཞིབ་ཚུ་འབད་བའི་གི་རིམ་པ་ཨིན་པས། དགེ་ལེགས་ཕུག་ལས་སྦེ་ནཱ་བུམ་ཐང་ཚུན་ཚོད་ར་རྨི་ལམ་ཅིག་དེ་སྦེ་སྟོན་པའི་གི་ཏེ་འཆར་གཞི་འདི་ཚུ་ཡང་དེ་སྦེ་སྒྲིག་སྟེ་ཡོདཔ་ད་མ་འོངས་པའི་ནང་ལུ་ཏེ་བུམ་ཐང་རྫོང་ཁག་འདི་ཏེ་ས་གོ་ལས་བཅད་ཟེར་རུང་དགེ་ལེགས་ཕུག་གི་དོན་ལུ་ཐག་ཉེ་ཤོས་ཅིག་སྦེ་འོང་ནི་མས་ཟེར། ས་གོ་ནང་བལྟ་བ་ཅིན་གནམ་མེད་ས་མེད་ཐང་ག་ནི་བ་དགའ་ཏོག་ཏོ་གོ་སྐབས་ག་ཅི་གི་ཐད་ཁར་ལས་འབད་རུང་ད་ཅི་ནཱ་ལས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར། གོ་སྐབས་སྦོམ་སྦེ་མཐོངམ་མས་ཟེར། ཨ་ནི་འབདཝ་ད་ད་གྲ་སྒྲིག་རྐྱབ་དགོཔ་ངོ་མ་འདི་ང་བཅས་ར་ས་གནས་གཞུང་དང་རྫོང་ཁག་བདག་སྐྱོང་ཚུ་གིས་ག་ཅི་མཛད་དོ་ག་ཟེར་མི་ཅིག་མ་འོངས་པའི་གི་འཆར་གཞི་ག་ཅི་ཡོད་ག་ཟེར་མི་ཅིག་མཁྱེན་དགོ་ནི་མས་པ་ལགས། ཨ་ནི་འབདཝ་ད་གཞི་རྟེན་མཐུན་རྐྱེན་གྱི་ཐད་ལས་འབད་རུང་ནཱ་མི་སེར་དང་བདག་སྐྱོང་གི་གྲ་སྒྲིག་འབད་རུང་ག་ཅི་ཅིག་གནང་དོ་ག་ཟེར་མི་ཅིག། ལགས། མ་འོངས་པ་ལུ་ང་བཅས་བུམ་ཐང་རྫོང་ཁག་འདི་ཡར་རྒྱས་འགྱོ་ནི་གི་དོན་ལུ་གོ་སྐབས་གནམ་མེད་ས་མེད་སྦོམ་འགྱོཝ་མས་ཟེར་ཞུ་ནི་ལགས། ཏེ་གོ་སྐབས་ག་ཅི་ག་ཅི་ར་འདུག་ཕྲན་བྱུང་ར་ཏེ་ང་བཅས་ཀྱིས་ད་ལོ་གཉིས་གསུམ་དེ་ཅིག་གི་རྒྱབ་ལས་ཏེ་འཐུས་མི་གོ་སྐབས་འདི་ཚུ་དུམ་གྲ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་མར་ཤིང་མཁར་ལས་ཡར་ད་བུམ་ཐང་ལུ་སྣུམ་འཁོར་ལམ་བཏོན་ནི་གི་ལས་འགུལ་ཅིག་ཡོད་ཞུ་ནི་ལགས། ཏེ་ནཱ་བུམ་ཐང་རྫོང་ཁག་ལུ་ཐོནམ་ད་མར་ཤིང་མཁར་ལས་སྦེ་མར་ཆུ་མིག་རྒེད་འོག་ལུ་ཐོནམ་ཨིན་ཞུ་ནི་ལགས། ཏེ་འདི་ལུ་གནམ་མེད་ས་མེད་འདི་གིས་ང་བཅས་བུམ་ཐང་པའི་མི་སེར་ལུ་གནམ་མེད་ས་མེད་ཁེ་ཕན་ཡོད་ཞུ་ནི་ལགས། ཏེ་རྒྱུན་འགྲུལ་འཐབ་ནི་གི་ཐད་ཁར་ཡོད་དེ་ཐད་ཁར་འབད་དེ་འབད་ས་ཅིག་རུང་དེ་ལས་ཚོང་ལཱ་འབད་དེ་འབད་ས་ཅིག་རུང་སྟབས་བདེ་ར་བདེ་ནི་མས་ཞུ་ནི་ལགས། དེ་ལས་ནཱ་འདི་དང་གཅིག་ཁར་ནཱ་བུ་གིས་ག་དེ་ཅིག་མཁྱེན་དོ་ད་ལྕམ་མཁར་ཆུ་གི་གློག་མེ་ལས་འཛིན་འདི་གནམ་མེད་ས་མེད་སྦོམ་སྦེ་འོང་དོ་ཞུ་ནི་ལགས། ཏེ་མར་ཤིང་མཁར་གླང་དུར་སྦིས་ཁེངས་གླང་དུར་སྦིས་ཤེ་མ་རྫོང་ཁག་ལས་སྦེ་འགོ་བཙུགས་ཏེ་ཏེ་ཧེ་མ་འབད་བ་ཅིན་ཏེ་གློག་མེ་འཕྲུལ་ཁང་བཞི་དེ་འབདཝ་ད་གཅིག་འདི་ད་ལྟོ་འབད་མི་ཚུགས་པས་ཟེར་ཏེ་གསུམ་འདི་ཉེ་ཏིག་སྦེ་ཆ་འཇོག་གྲུབ་ཚར་ནུག་ཟེར་ཞུ་ནི་ལགས། དེ་ལས་གསུམ་ནང་ལས་གཅིག་འདི་ང་བཅས་ནཱ་ཆུ་མིག་རྒེད་འོག་ལུ་ར་ཕོག་པས་ཞུ་ནི་ལགས། ཨ་ནི་གིས་འབད་ང་བཅས་ད་ཆུ་མིག་རྒེད་འོག་དེ་ལས་ནཱ་འདི་དང་གཅིག་ཁར་བུམ་ཐང་རྫོང་ཁག་གི་མི་སེར་ལུ་དཔལ་འབྱོར་གྱི་གོ་སྐབས་གནམ་མེད་ས་མེད་སྦོམ་ཡོད་ཞུ་ནི། ཚོང་ལཱ་འབད་རུང་ག་ཅི་གི་ཐད་ཁར་ཡོད་རུང་གནམ་མེད་ས་མེད་གོ་སྐབས་སྦོམ་ཡོད་ཞུ་ནི་ལགས། དེ་ལས་ནཱ་འདི་དང་འདྲཝ་སྦེ་སྣུམ་འཁོར་ལམ་གྱི་ཐད་ཁར་ཡོདཔ་ད་ང་བཅས་དུར་ཚ་ཆུ་གི་ལམ་སྣུམ་འཁོར་ལམ་བཏོན་དོ་ཞུ་ནི་ལགས། དུར་ཚ་ཆུ་གི་སྣུམ་འཁོར་ལམ་ཀི་ལོ་མི་ཊར་25དེ་ཅིག་བཏོན་ནི་འགོ་བཙུགས་ད་ཞུ་ནི་ལགས། ད་ལྟོ་འབད་བ་ཅིན་ཀི་ལོ་མི་ཊར་10དེ་ཅིག་འདི་བརྐོ་ཚར་ཡི་ཞུ་ནི། ཏེ་འདི་གིས་ང་བཅས་ལུ་བུམ་ཐང་རྫོང་ཁག་གི་མི་སེར་འདི་ཚུ་ལུ་གནམ་མེད་ས་མེད་ཁེ་ཕན་སྦོམ་ཡོད་ཞུ་ནི་ལགས། ཏེ་ཕྱི་རྒྱལ་ཁབ་ལས་འོང་མི་ལྟ་བཤལ་པ་འདི་ཚུ་ཕར་དུར་ཚ་ཆུ་འགྱོ་ནི་ཡོད་པ་ཅིན་ཏེ་ལྟ་བཤལ་པ་འདི་ཚུ་ལུ་ཡང་སྟབས་བདེ་ཏོག་ཏོ། དེ་ལས་ནཱ་ང་བཅས་ནང་འཁོད་ཀྱི་ལྟ་བཤལ་པ་འདི་ཚུ་ཡང་ཏེ་ཚ་ཆུ་འབག་མར་འགྱོ་མི་འདི་ཚུ་ལུ་ཡང་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་ནི་གི་ང་བཅས་ལས་རིམ་འགོ་བཙུགས་ད་ཡི་ཞུ་ནི་ལགས། དེ་འབདཝ་ད་སྣུམ་འཁོར་ལམ་འདི་ད་ཕར་ཚ་ཆུ་གི་ས་གོ་ནང་ཚུན་ཚོད་འདི་ང་བཅས་མི་སྟེར་ཞུ་ནི་ལགས། ཏེ་རང་བཞིན་གནས་སྟངས་ཀྱི་ཁེ་ཕན་ལུ་བལྟ་སྟེ་སྦེ་ཏེ་ཉིནམ་ཕྱེད་དེ་ཅིག་འདི་རྐང་ལམ་སྦེ་ར་བཞག་སྦེ་ཏེ་སྣུམ་འཁོར་ལམ་ཨ་ཕི་ནང་ཚུན་ཚོད་ཏེ་བཏོན་ནི་གི་འཆར་གཞི། ད་ལྟོ་འབད་བ་ཅིན་ཉིནམ་གཉིས་དེ་ཅིག་རྒྱུན་འགྲུལ་འབད་དགོ་པས། ཉིནམ་གཉིས་འདི་ཨིན་ཅི་མིན་ཅི་འགྱོ་དགོ་ཞུ་ནི། ལ་ལུ་ཉིནམ་གསུམ་ཡང་དགོ་པས་ལགས། ཏེ་ཨ་ནི་ང་བཅས་འགོ་བཙུགས་ད་ཡི། ཀི་ལོ་མི་ཊར་10དེ་ཅིག་འདི་ང་བཅས་སྤེལ་ཚར་ཡི་ཞུ་ནི་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། མ་འོངས་པའི་གི་གོ་སྐབས་ཚུ་སྤྱོད་ནི་གི་དོན་ལུ་རྫོང་ཁག་བདག་སྐྱོང་གིས་གྲ་སྒྲིག་གཞན་ཡང་རྐྱབ་པའི་ཁར་དཔྱེ་བཟུམ་ཅིག་འབད་ནི་ཡང་དུར་ཚ་ཆུ་འབད་བ་ཅིན་ད་རེས་ལས་འགུལ་ལས་འགོ་བཙུགས་ཏེ་གིས་སྦེ་ཡོད་ཟེར་བཀའ་གནང་ཡི་ཟེར། དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། རྒྱལ་དོན་ཚོགས་ཀྱི་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་གཞུང་དགེ་འདུན་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་30ལྷག་ཙམ་གྱིས་རང་ཟླ་4པའི་ཚེས་9ལས་17 སྤྱི་ཟླ་5པའི་སྤྱི་ཚེས་25ལས་སྤྱི་ཟླ་6པའི་སྤྱི་ཚེས་2ཚུན་ཉིན་གྲངས་དགུ་གི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་ཉེ་འདབས་རྟེན་འབྲེལ་ཐང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཡོངས་ཕྱག་དང་སྙན་དར་ཚུ་ཕུལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་776-80804ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་འཐུས་དངུལ་ཀྲམ་165,000སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་གནས་ཚུལ་བསྡུ་ལེན་པ་གཉིས་རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་ད་ལས་ཕར་ཨེམ་བོབ་ཀྱི་ཞབས་ཏོག་ལག་ལེན་འཐབ་སྟེ་BOBདང་BOB བརྒྱུད་དེ་དངུལ་སྤྲོད་ལེན་འབད་བའི་སྐབས་དངུལ་གྱི་རིན་པ་གི་དབྱེ་ཁག་ཚུ་བསྐྱར་ཞིབ་འབད་དེ་ཡོད་ཟེར་མས། དེ་ཡང་ཇེ་ནེ་རལ་གྱི་དབྱེ་ཁག་ཨིན་པ་ཅིན་དངུལ་སྤྲོད་ལེན་100,000ཚུན་དང་སིལ་ཝར་ནང་500,000་དེ་ལས་གོལཌ་འབད་བ་ཅིན་ས་ཡ་10། དེ་བཟུམ་སྦེ་ཐམ་པི་རིནཊ་ཨིན་པ་ཅིན་5,000ཚུན་འབད་བཏུབ་ཟེར་མས། འབྲེལ་ཡོད་ཚོང་འབྲེལ་པ་ཚུ་གིས་དངུལ་སྤྲོད་ལེན་གྱི་བསྐྱར་ཞིབ་དེ་ཐུགས་ཁར་བསྣམས་ཏེ་སྦེ་ཞབས་ཏོག་ཚུ་ལེན་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ས་མ་རྫིང་ཁ་བྲག་ནག་གུ་རུ་ལྷ་ཁང་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་རང་ཟླ་4པའི་ཚེས་8ལས་15ཚུན་ལྷག་གནང་ནི་དང་ཚེས་15དུས་ཆེན་ལྔ་འཛོམས་ལུ་ཚོགས་འཁོར་བསྐོར་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་བྱོན་གནང་ཟེར་ཞུ་ནི་དང་གསོལཝ་གསོལ་ཇ་རེ་དྲང་ནི་དང་ཁ་ཟས་སྦེ་འཁྱོན་ཏེ་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་མཇུག་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་ཞིབ་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་མི་དབང་མངའ་བདག་སྐུ་འཁོར་ཡབ་སྲས་གསུམ་གྱི་མཛད་པའི་འཕྲིན་ལས་རྒྱས་ཐབས་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་4པའི་ཚེས་5ལས་10ཚུན་མོང་སྒར་རྫོང་ཁག་ས་གླིང་རྒེད་འོག་སེང་གོ་ལུ་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྐུ་རིམ་སྔགས་གྲྭ་ལས་དགེ་འདུན་ཞལ་གྲངས་60ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ཚར་གནང་ནི་དང་མཇུག་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པ་ལས་འགོ་བཙུགས་ཏེ་4སི་ཊར་མན་ཆད་ཚུད་མི་འོས་འབབ་ཅན་གྱི་ཟ་ཁང་ཚུ་གི་སྐྱིན་འགྲུལ་ཚུ་ལུ་ལོ་རེ་ནང་སྐྱེད་བརྒྱ་ཆ་5གི་གྲོགས་རམ་བྱིན་མི་དེ་ཕར་འགྱངས་འབད་ནི་ཟེར་ཨིན་མས། གྲོགས་རམ་དེ་སྐྱིན་འགྲུལ་ལེན་མི་ཚུ་གིས་རང་སོའི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ནི་སྦེ་ཐག་བཅད་མི་ཚུ་གི་དོན་ལུ་གཤམ་འཁོད་ཀྱི་འོས་འབབ་ཚད་གཞི་ཚུ་དང་འཁྲིལ་ཏེ་བྱིན་ནི་ཟེར་ཨིན་མས། དེ་ཡང་ཟ་ཁང་དེ་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ལས་ཁུངས་ཀྱིས་གནང་མི་ཆ་གནས་ཅན་གྱི་ལག་ཁྱེར་ཡང་དགོ་ཟེར་ཨིན་མས། དེ་མ་ཚད་ཟ་ཁང་དེ་ལྟ་བཤལཔ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.bob.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཞུ་ཡིག་བཀང་ཡོད་པའི་འབྲི་ཤོག་ཚུ་གལ་མཁོ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་31གི་ནང་འཁོད་དངུལ་ཁང་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་ནི་དང་ཡང་ཅིན་17120922ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་ 3 དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་ 13 ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692 ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25 ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69 པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་བཀོད་མི་ནང་ལུ་ཨ་ལུ་གསུམ་པ་སྐྱེ་བའི་གི་སྐབས་ལུ་འཐུས་བྱིན་ནི་གི་ལས་རིམ་འདི་ཤུལ་མ་གི་ཟླཝ་ལས་བསྟར་སྤྱོད་འབད་ནི་གི་འཆར་གཞི་ཡོད་ཟེར་ཨིན་མས། རྒྱལ་ཡོངས་དགོངས་ཞུ་གི་ཟུར་ཕོགས་དང་འཚོ་རྟེན་མ་དངུལ་གྱི་དཔྱད་ཡིག་འདི་ད་རུང་ཤུལ་མ་གི་གནམ་བྱཱར་གྱི་ཚོགས་ཐེངས་ནང་གསུང་གྲོས་གནང་ནི་སྦེ་ཕར་འགྱངས་འབད་དེ་འབད་འདུག། རྒྱལ་ཁབ་ནང་ཨ་ལུ་ཆགས་མི་ཨམ་སྲུ་བརྒྱ་ཆ་50 གིས་ཨ་ལུ་གི་གསོ་བའི་འཕྲོད་བསྟེན་བརྟག་དཔྱད་འབད་ནི་གི་དོན་ལུ་ICTG ཟེར་མི་གསོ་བའི་གི་མཐུན་རྐྱེན་འདི་ལག་ལེན་འཐབ་ཚུགས་ཏེ་འདུག། ད་ནཱ་ལས་མར་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཡོངས་ཚོགས་སྡེ་གི་སྒྲིག་འགལ་གྱི་མཛད་རིམ་ནང་ལུ་བློན་ཆེན་གྱིས་ཞུ་མི་ནང་ལུ་གཞུང་གིས་ཨ་ལུ་གསུམ་པ་སྐྱེ་བའི་གི་སྐབས་འཐུས་བྱིན་ནི་གི་ལས་རིམ་འདི་ཤུལ་མ་གི་ཟླཝ་ལས་བསྟར་སྤྱོད་འབད་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ལས་རིམ་འདི་ད་རེས་ཀྱི་གཞུང་གི་ཁས་བླངས་ཅིག་ཨིནམ་ད་དེ་ཡང་ཨ་ལུ་གསུམ་ལས་ཡན་ཆད་འབད་མི་ཚུ་ལུ་ཏེ་ཨ་ལུ་འདི་ལོ་གསུམ་མ་ལང་ཚུན་ཚོད་ཟླ་རིམ་བཞིན་དུ་ཏེ་འཐུས་དངུལ་ཀྲམ་10000 རེ་སྤྲོད་ནི་ཨིན་མས། སྐྱེངས་མཁར་ཝེ་རེང་ལའི་འཐུས་མི་གིས་འབད་བ་ཅིན་འདས་པའི་ལོ་ངོ་35 གི་ནང་འཁོད་འབྲུག་ལུ་ཨ་ལུའི་སྐྱེས་ཚད་འདི་བརྒྱ་ཆ་63 གིས་མར་ཕབ་སོང་ཡོདཔ་སྦེ་ཞུ་ཡི། དེ་ཡང་སྤྱི་ལོ་2005 ལུ་ཨ་ལུ་6000 མ་ལངམ་ཅིག་རྐྱངམ་ཅིག་སྐྱེས་ཏེ་ཡོདཔ་ཨིནམ་ད་དེ་སྤྱི་ལོ་1990 ལུ་15000 ལྷགཔ་ཅིག་སྐྱེས་མི་དང་ཕྱདཔ་ད་ཕྱེད་ཀ་ལྷགཔ་ཅིག་གིས་ར་མར་ཕབ་སོང་ནུག། ད་རུང་འཐུས་མི་གིས་འབད་བ་ཅིན་ལཱ་གཡོག་དང་འོང་འབབ་བརྟན་ཏོག་ཏོ་སྦེ་མེད་མི་ལུ་བརྟེན་ན་གཞོན་ཚུ་གིས་བཟའ་ཚང་འཆར་གཞི་བརྩམ་ནི་ནང་ཐོ་ཕོག་དོ་ཡོདཔ་ཨིན་མས། འཚོ་བའི་གི་གནས་ཚད་འདི་ཡར་ཡར་འགྱོ་སྟེ་འོང་འབབ་འདི་གནམ་མེད་ས་མེད་ཡར་ད་མེད་པའི་གི་ཏེ་ཅིག་སྦེ་ར་སྡོད། ཏེ་དེ་ལས་ཁྱིམ་གྱི་འབད་རུང་ར་ཏེ་སྡོད་ཁྱིམ་གྱི་འབད་རུང་ར་ཏེ་གོང་ཚད་ཨ་ཙི་ཙི་ཁང་གླ་འདི་ཚུ་འབད་རུང་ཨ་ཙི་ཙི་མངམ་སྦེ་ར་འབད་འབདཝ་ལས་ཏེ་ང་བཅས་ར་གི་ཨ་ལུ་གཅེས་སྐྱོང་གི་ཏེ་རྒྱབ་སྐྱོར་འདི་ཚུ་ཡང་གནམ་མེད་ས་མེད་ཅིག་ལེགས་ཤོམ་མེད་འབདཝ་ད་ལས་ཏེ་གཞོནམ་ཁོང་གཞོནམ་བཟའ་ཚང་གསརཔ་སྐྱོང་མི་འདི་ཚུ་ལུ་ཏེ་ཁོང་གཅིག་ཁར་ཡང་བསྟུན་གྲོས་འབད་འབདཝ་ད་ད་ང་བཅས་ད་ཨ་ལུ་སྐྱེ་ནི་ཟེར་རུང་ཏེ་གནམ་མེད་ས་མེད་མནོ་བསམ་བརྒྱ་དང་སྟོང་སྦེ་བཏང་དགོ་པས་ཟེར་ཏེ་རུང་བསམ་ཤེས་དེ་སྦེ་སྐྱེས་སྦེ་ཐོནམ་མས་ཟེར་ཞུ་ནི་ལགས། ཏེ་འཛམ་གླིང་སྤྱི་ཚོགས་ཀྱི་སྙན་ཞུ་དང་འཁྲིལ་བ་ཅིན་འབྲུག་གི་སྐྱེས་ཚད་འདི་1.9 གུ་ཡོདཔ་ཨིན་མས། ད་1.9 གུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་རློབས་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ར་ཏེ་ཐོན་ཏེ་ཡོད་ཟེར་ཞུ་ནི། ང་བཅས་ར་གི་འབྲུག་པའི་ཨམ་སྲུ་རེ་རེ་གི་སྤྱི་སྙོམས་སྦེ་རྩིས་ཕབ་ད་ལུ་ ཨམ་སྲུ་རེ་རེ་གིས་ཁོང་ར་གི་མི་ཚེ་གི་ནང་ལུ་ཏེ་ཨ་ལུ་གཅིག་དང་ཚག་བཞི་གིས་ལྷགཔ་མི་སྐྱེ་ནི་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་རང་ཕམ་གྱི་སྐྱེཝ་ཡང་མི་སྐྱེ་ནི་མས་ཟེར་ཞུ་ནི། ཕམ་གྱི་སྐྱེཝ་ཟེརཝ་ད་ལུ་ཨ་པ་གིས་གཅིག་ཨའི་གིས་གཅིག་འབདཝ་ད་ལུ་ཏེ་ཨ་ནེམ་ཅིག་ཡང་མི་ཐོན་ནི་མས་ཟེར་ཞུ་ནི། དེ་མ་ཚད་གཞུང་གིས་གནས་སྟངས་འདི་གདོང་ལེན་འབད་ནིའི་དོན་ལས་ཨ་ལུ་གསུམ་པ་སྐྱེ་མི་ལུ་འཐུས་སྤྲོད་ནིའི་ལས་རིམ་འདི་འགོ་བཙུགས་ནིའི་འཆར་གཞི་འདུག། ཏེ་ཨ་ལུ་གསུམ་པམ་ལུ་ཏེ་ང་བཅས་ཀྱིས་ཟླཝ་རེ་རེ་ཨ་ལུ་གསུམ་པམ་སྐྱེཝ་ད་ལུ་ཨ་ལུ་འདི་གི་ཨའི་ལུ་ཟླཝ་རེ་རེ་ཏེ་ཏི་རུ་སྟོང་ཕྲག་10་རེ་གཞུང་གི་ཧོངས་ཏོ་ལས་གནང་ནི་སྦེ་ཏེ་ང་བཅས་ཀྱིས་ཁྱབ་བསྒྲགས་འབད་དེ་ཡོད་ཟེར། ང་བཅས་ར་གི་རེ་བ་ལས་བཀལ་བ་ཅིན་དབྱིན་ཟླ་དྲུག་པ་ནང་ལས་དུས་ཅི་དབྱིན་ཟླ་དྲུག་པའི་ནང་ལས་ར་ཏེ་འགོ་བཙུགས་ནི་ཨིན་ཟེར་ཞུ་ནི། ཨ་ནི་ཏི་རུ་རྐྱངམ་ཅིག་མེན་པར་ཐབས་ཤེས་ལས་རིམ་རྣམ་པ་སྣ་ཚོགས་བཟོ་སྟེ་གིས་སྦེ་ག་ར་ཁྱབ་བསྒྲགས་འབད་འོང་ཟེར་ཞུ་ནི། ད་རུང་བློན་ཆེན་གྱིས་འབད་བ་ཅིན་ཨ་ལུ་གཅེས་སྐྱོང་གི་མཐུན་རྐྱེན་དང་རྒྱལ་ཡོངས་མི་སྡེ་ཉེན་སྲུང་གི་ཐབས་ཇུས་རྒྱ་སྐྱེད་དང་ཡར་རྒྱས་གཏང་ནིའི་ཐབས་ལམ་ཚུ་ཡང་བལྟ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞུང་གིས་ས་སྣུམ་མ་ལང་པའི་གི་དཀའ་ངལ་དང་ས་སྣུམ་གྱི་གོང་ཚད་ཀྱི་ཐད་ཁར་ལུ་ཐབས་ལམ་གཞན་མི་ཚུ་བལྟ་བའི་སྒང་ར་འདུག། ཏེ་བློན་ཆེན་གྱིས་འབད་བ་ཅིན་གཞུང་གི་དགོས་མཁོ་དང་བསྟུན་གློག་ཤུགས་འགྲུལ་འཁོར་ཚུ་ཉོ་ནི་དང་གཞུང་གི་འགྲུལ་འཁོར་ལག་ལེན་གྱི་ཐད་ཁར་ལུ་ཁྲིམས་ལུགས་ཚུ་དམ་དམ་སྦེ་ར་བཟོ་ནི་ཟེར་ཨིན་མས། ད་རེས་ཀྱི་དྲི་བཀོད་ཀྱི་མཛད་རིམ་སྐབས་བཀྲ་ཤིས་སྒང་ཁྲིམས་ཤིང་རྐང་པར་འཐུས་མི་གིས་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དང་གཞུང་གི་འགྲུལ་འཁོར་ཚུ་ལག་ལེན་འཐབ་སྟེ་ར་ཡོད་མི་གི་ཐད་ཁར་ཚ་གྱང་ཚུ་ཞུ་ཡི། ད་རུང་འཐུས་མི་གིས་འབད་བ་ཅིན་གཞུང་གིས་ཐིམ་ཕུག་གི་འགོ་དཔོན་ཚུ་གི་དོན་ལུ་གློག་ཤུགས་འགྲུལ་འཁོར་ལག་ལེན་འཐབ་ནིའི་ཐད་ཁར་རྩིས་འགྱོ་ག་དེ་སྦེ་ར་ཡོད་ག་གི་ཐད་ཁར་དྲི་བ་ཞུ་ཡི། ང་བཅས་འབྲུག་རྒྱལ་ཁབ་ནང་ལུ་ད་ཟད་འགྲོ་མང་ཤོས་ཅིག་ད་གཞུང་འཁོར་གྱི་སྣུམ་འཁོར་ལུ་འགྱོ་མི་ཟེར་ཞུ་ནི་ལགས། ང་བཅས་འབྲུག་རྒྱལ་ཁབ་ནང་ལུ་བི་ཇི་གི་ཡོངས་བསྡོམས་འབད་བ་ཅིན་5937་འདུག་ཟེར་ཞུ་ནི་སྦེ་ཨིན་ལགས། དེའི་ནང་ལས་327་འདི་ཐིམ་ཕུག་ལུ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གི་ཟད་འགྲོ་ལོ་ལྟར་ནང་ལུ་འབད་བ་ཅིན་ལགས། ད་དཔྱེ་འབད་བ་ཅིན་ས་སྣུམ་གྱི་ཟད་འགྲོ་དེ་ལས་རྒྱུན་སྐྱོང་གི་མེན་ལགས་མེན་ཊེ་ནེནསི་གི་འབད་བ་ཅིན་ཏེ་ལོ་ལྟར་ནང་འབད་བའི་སྒང་ལས་ཏེ་ས་ཡ་1786་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། གནམ་མེད་ས་མེད་ཟད་འགྲོ་སྦོམ་ཨིན་མས་ཟེར། དེའི་ལན་ལུ་བློན་ཆེན་གྱིས་འབད་བ་ཅིན་ད་ལྟོའི་ས་སྣུམ་གྱི་གནས་སྟངས་ལུ་གཞི་བཞག་སྟེ་གློག་ཤུགས་འགྲུལ་འཁོར་ཚུ་ལག་ལེན་འཐབ་ནི་ལུ་གཙོ་རིམ་བཟུང་ནི་ཨིནམ་ད་གློག་ཤུགས་གཞུང་འཁོར་99་དང་གློག་ཤུགས་འགྲུལ་འཁོར་བཱསི་45་ཉོ་ནི་སྦེ་ཡོད་ཟེར་ཨིན་མས། ལག་ལེན་འཐབ་ནི་ཨིན་ཟེར་ཞུ་ནི་ལགས། ཏེ་ཨ་ནི་ལག་ལེན་འདི་ཡང་འགོ་འདི་ཏེ་ལྷན་རྒྱས་གཞུང་ཚོགས་ཀྱི་ཏེ་འཐུས་མི་ཚུ་གིས་འགོ་བཙུགས་ནི་ཨིན་ཟེར་ཞུ་ནི། ཏེ་ང་བཅས་ཀྱིས་ད་ལྟོ་པ་ར་ཌོ་ཡོད་མི་ཚུ་ཏེ་པུལ་བེ་ཧིཀལ་སྦེ་བཞག་སྟེ་གིས་སྦེ་ཐག་རིང་སར་འགྱོ་དགོཔ་ད་ལུ་ཨ་ནི་ཚུ་བཅོས། ཏེ་ནཱ་ཕར་ཚུར་སྡོདཔ་ད་ལུ་ཏེ་གློག་མེ་གི་ག་རི་ལག་ལེན་འཐབ་དགོཔ་སྦེ་ཏེ་ཨ་ནེ་སྦེ་ཐག་བཅད་དེ་ཡོད་ཟེར་ཞུ་ནི། དེ་ལས་ང་བཅས་ར་གི་ལྷན་རྒྱས་གཞུང་ཚོགས་ལུ་རྐྱངམ་ཅིག་མེན་པར་ལྷན་ཁག་དང་ལས་ཁུངས་ག་ར་ལུ་དེ་སྦེ་ཏེ་འབད་བའི་ཁར་དེ་ལས་གཞུང་གི་ལས་སྡེ་ཚུ་State Owned Enterprises ཚུ་ལུ་ཡང་ཏེ་དེ་སྦེ་ཏེ་འབད་ནི་གི་དོན་ལུ་ཁ་སླབ་ནི། ཏེ་དེ་ལས་སྒེར་སྡེ་ལུ་ཡང་དེ་སྦེ་ར་གསོལཝ་བཏབ་ནི་ཨིན་ཟེར་ཞུ་ནི། ད་རུང་བློན་ཆེན་གྱིས་འབད་བ་ཅིན་ད་ལྟོ་གཞུང་འཁོར་འདི་ཚུ་ལག་ལེན་འཐབ་མ་ཆོག་པའི་ལམ་ལུགས་ཚུ་བཟོ་སྟེ་མེད་རུང་གནས་སྟངས་ཚུ་ལྟ་རྟོག་འབད་དེ་ར་ཡོདཔ་ཨིན་མས། ཏེ་ས་སྣུམ་གྱི་གོང་ཚད་ཡར་སེང་འགྱོ་སྟེ་ར་ཡོད་མི་དང་བསྟུན་ས་སྣུམ་གྱི་གོང་ཚད་ཕབ་ཆ་འདི་ཚུ་ཡང་བྱིན་ཏེ་ར་ཡོདཔ་ཨིན་མས། མ་གཞི་ས་སྣུམ་པེ་ཊོལ་གྱི་གོང་ཚད་ཕབ་ཆ་འདི་སྤྱི་ཟླ་འདི་གི་སྤྱི་ཚེས་16་ལས་མ་བྱིནམ་ཨིན་རུང་ལི་ཊར་རེ་ལུ་2་ཀྲམ་23་རེ་ས་སྣུམ་ཌི་ཟེལ་གྱི་གོང་ཚད་ཕབ་ཆ་འདི་བྱིན་ཏེ་ར་ཡོདཔ་ཨིན་མས། བློན་ཆེན་གྱིས་འབད་བ་ཅིན་གཞུང་གིས་ས་སྣུམ་གྱི་གོང་ཚད་ཕབ་ཆ་གི་དོན་ལུ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་མ་ལངམ་ཅིག་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་དཔྱད་ཡིག་འདི་ད་རུང་ཤུལ་མ་གི་གནམ་བྱཱར་གྱི་ཚོགས་ཐེངས་ནང་ལུ་གསུང་གྲོས་གནང་ནི་སྦེ་ཕར་འགྱངས་འབད་དེ་འབད་འདུག། ཏེ་འཐུས་མི་ཚུ་གིས་ཞུ་མི་ནང་ལུ་ད་རེས་ཡོད་པའི་གི་ལམ་ལུགས་འདི་གིས་མི་རློབས་ཉུང་སུ་ཅིག་ལས་བརྒལ་འགབ་མི་ཚུགས་དོ་ཡོདཔ་ལས་གཞུང་གི་དཔྱད་ཡིག་འདི་མགྱོགས་སུ་ཅིག་སྦེ་བཙུགས་དགོཔ་འདུག་ཟེར་མས། ཏེ་ཨིན་རུང་གཞུང་གིས་བཀོད་མི་ནང་ལུ་ཁྲིམས་གསརཔ་འདི་མ་བརྩམས་པའི་གི་ཧེ་མ་ལེགས་བསྒྱུར་འབད་ནི་གི་དོན་ལུ་ཞིབ་འཚོལ་ཁ་གསལ་སྦེ་འབད་དགོ་པའི་གི་ཁར་ཁྱད་རིག་གི་བརྟག་ཞིབ་ཚུ་ཡང་འབད་དགོཔ་འདུག་ཟེར་མས། འཐུས་མི་ཚུ་གིས་ཞུ་མི་ནང་ད་རེས་ཀྱི་ལམ་ལུགས་འདི་གིས་མི་རློབས་བརྒྱ་ཆ་9་དེ་ཅིག་ལས་བརྒལ་འགབ་མི་ཚུགས་དོ་ཡོདཔ་ལས་འབྲུག་གི་ཟུར་ཕོགས་ལམ་ལུགས་འདི་དུས་ཚོད་ལས་ར་ལེགས་བསྒྱུར་འབད་དགོཔ་འདུག་ཟེར་ཨིན་མས། ད་བརྒྱ་ཆ་ལས་བཤད་པ་ཅིན་ཏེ་ད་མི་ངོམ་791,091་ལས་ཏེ་ད་པེན་ཤིན་ནང་ལུ་པེན་ཤིན་གྱི་ནང་ལུ་ཚུད་མི་འདི་ཚེག་དགུ་རྐྱངམ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་ཁོང་ར་པེན་ཤིན་གྱི་ཁ་ཐུག་ལས་ད་སྟབས་བདེཝ་མ་བདེཝ་ཟེར་རུང་ལེ་ཤ་ར་ཏེ་ད་ང་བཅས་ལུ་གསུངས་གནང་ཡི་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་ཞི་གཡོག་ནང་ཕྱག་ཞུ་ཏེ་ཁེ་ ལོ་65 66མ་ལྷོདཔ་ཚུན་ཚོད་ཀྱི་བར་ན་ལུ་ཁོང་ཧེ་མ་ར་འཐོན་སྡོད་པ་ཅིན་ཏེ་ཁོང་ཚུ་པེན་ཤཱན་དང་ཚུ་མི་ཐོབ་པས་ལགས། ཏེ་ད་རུང་ལོ་22ནང་ལྷོདཔ་ད་ལུ་ཨ་ནི་ནང་པེན་ཤཱན་ཁོང་ལེན་ནི་ཟེར་སླབ་ད་ལུ་བརྒྱ་ཆ་30བཏོག་བཞགཔ་མས་ལགས། ཨ་ནི་ཨ་ཙི་སྟབས་མ་བདེཝ་འདུག་ཟེར་རྩ་ཁྲིམས་དང་ཨ་ནི་ཚུ་མེདཔ་ལས་བརྟེན་ཞིན་ན་སྦེ་ལགས། ད་རུང་ཁ་ཙ་ཁ་ཉིནམ་ལགས་རྩི་རང་ནང་ཕོ་སྐྱེས་དང་ཨམ་སྲུ་ཡོངས་སུ་ཡི་ལགས་སྟབས་གཅིག་ཁར་སྦེ་གཞུང་གཡོགཔ་ནང་ཕྱག་ལཱ་མང་རབས་ཅིག་གནང་། ཏེ་ཤུལ་མ་ཐོབ་རན་ད་ལུ་ཨ་ལོ་འདི་ཚུ་ག་ར་ལོ་18ལས་ཡར་ད་འགྱོ་འབད་འབདཝ་ད་ཁོང་ཚུ་ཨ་ལོ་འདི་ཚུ་ཤི་སྐྱིད་ཅིག་མ་ཐོབ་པས་ལགས། ད་རེས་ནང་སྲིད་བློན་པོ་གིས་ཞུ་མི་ནང་ཟུར་ཕོགས་ཀྱི་ལམ་ལུགས་ནང་གཞུང་གྲྭ་ཚང་ཡང་བཙུགས་དགོཔ་འདུག་ཟེར་ཨིན་མས། ང་བཅས་ར་གི་གཙུག་སྡེ་རྙིང་ཤོས་ཏེ་ང་བཅས་ར་གི་རྒྱལ་ཁབ་ལུ་ཏེ་ཕན་ཐོགས་ཤོས་ཅིག་ཏེ་དེ་ནང་ལུ་ཚུད་མ་ཚུགས་པས་ཟེར། ད་ད་རེས་ད་ང་བཅས་ར་ད་དེ་ག་ཨིན་ན་ཟེར་བ་ཅིན་ཏེ་ད་ང་བཅས་ར་གི་ཏེ་གཞུང་གྲྭ་ཚང་འདི་ཏེ་དེ་ནང་ལུ་ཚུད་མ་ཚུགས་པས་ཟེར། གཞུང་གྲྭ་ཚང་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ཁོང་གོང་ཞུ་གི་འཐུས་ཐོབ་མི་ཏེ་མི་ངོམ་ཏེ་170དེ་ཅིག་ཏེ་དེ་ཟླ་རིམ་ལུ་ཏེ་སྟོང་ཕྲག་བདུན་བདུན་སྦེ། ད་ཨ་ནི་འདི་ཏེ་ང་བཅས་ར་གཞུང་གི་ཁ་ཐུག་ལས་མེན་པར་ཏེ་ད་རུང་ལས་ཚོགས་སློབ་དཔོན་ཁོ་རའི་གི་ཁ་ཐུག་ལས་སྦེ་ཏེ་ཕར་ལས་རྒྱབ་སྐྱོར་ཅིག་འཚོལ་ཏེ་སྦེ་ཏེ་མི་ངོམ་ཨ་ནེམ་ཅིག་ལུ་ད་ལྟོ་ཕན་ཐོགས་ཏེ་སྦེ་འདུག་ཟེར། གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་རྒྱལ་ཁབ་ནང་ཚུལ་མཐུན་གྱི་ཟུར་ཕོགས་བཅའ་ཁྲིམས་ཅིག་བརྩམ་ནི་འདི་ཕྱིས་ནི་མི་འོང་ཟེར་ཨིན་མས། ཏེ་འབྲུག་གི་ཟུར་ཕོགས་ལམ་ལུགས་ནང་སྟབས་མ་བདེཝ་ཚུ་ཡོདཔ་ལས་སྤྱི་ལོ་2024ལུ་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པའི་སྐབས་གཞུང་སྐྱོང་ལེགས་ལྡན་ཚོགས་ཆུང་གིས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་ཚོགས་དོན་མ་དངུལ་གྱི་དཔྱད་ཡིག་ཅིག་དགོ་པའི་སྐོར་ལས་གྲོས་དོན་ཅིག་ཕུལ་ཡོདཔ་ཨིན་མས། དཔྱད་ཡིག་འདི་ཁག་ཆེཝ་སྦེ་ར་ཡོད་མི་ལུ་བརྟེན་ཚོགས་ཆུང་འདི་གིས་གཞུང་ལུ་དཔྱད་ཡིག་འདི་གསུང་གྲོས་གནང་ནི་གི་དོན་ལས་ན་ཧིང་གནམ་དགུན་གྱི་ཚོགས་ཐེངས་ནང་སྒེར་གྱི་དཔྱད་ཡིག་ཅིག་སྦེ་ངོ་སྤྲོད་ཕུལ་དགོ་པའི་གྲོས་འདེབས་ཡང་ཕུལ་ནུག། ཨིན་རུང་དངུལ་རྩིས་ལྷན་ཁག་གིས་བཀོད་མི་ནང་ཟུར་ཕོགས་ཀྱི་དཔྱད་ཡིག་དེ་ནང་དངུལ་འབྲེལ་གྱི་འབྲེལ་བ་ཚུ་ཡོདཔ་ལས་སྒེར་གྱི་དཔྱད་ཡིག་སྦེ་མེན་པར་གཞུང་གི་དཔྱད་ཡིག་ཅིག་སྦེ་བཙུགས་དགོ་པས་ཟེར་ཨིན་མས། དེ་གིས་སྦེ་དཔྱད་ཡིག་དེ་ད་རེས་ཀྱི་ཚོགས་ཐེངས་ནང་གསུང་གྲོས་གནང་ནི་སྦེ་གྲོས་ཆོད་བྱུང་ཡོདཔ་ཨིན་མས། ཀེ་ན་ཌི་ཡན་གྱི་པེན་ཤཱན་འདི་ཚུ་དང་ནིའུ་ཛི་ལེནཌ་འདི་ཚུ་ལེ་ཤ་བལྟ་ཡི་ལགས། དེ་ད་ད་ལྟོ་གནམ་མེད་ས་མེད་གྲུབ་འབྲས་ཅིག་བྱུང་མ་ཚུགས། དེ་ད་ཝརལཌ་བེངཀ་གི་ཁ་ཐུག་ལས་འབད་བ་ཅིན་ང་བཅས་ཊེཀ་ནི་ཀལ་ཨེ་སིསི་ཊེནསི་ཅིག་ཁོང་ལུ་ང་བཅས་ཨ་ནི་འབད་དེ་ཡོད། ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ག་ར་ལེགས་ཤོམ་སྦེ་འབད་གེ་ཟེར། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ཨ་ནི་ད་ལྟོ་ང་བཅས་ཟུར་ཕོགས་ཀྱི་པེན་ཤཱན་འདི་ཚུ་གིས་འབད་བ་ཅིན་ད་ལྟོ་རྐྱངམ་ཅིག་གིས་མེན་པས་ལགས། ང་བཅས་ད་སྔོན་མ་ལས་ར་ད་ང་བཅས་ཀྱི་གནས་སྡུད་འབད་རུང་ཡོདཔ་ཅིག་ལོ་30 40གི་གནས་སྡུད་འདི་ཚུ་ཁྲིད་ཨེག་ཅུ་རལ་གྱི་ཨ་ནི་སྲིད་བྱུས་འདི་ཚུ་ཨ་ནི་ལུ་གཟིགས་ཏེ་གིས་སྦེ་འབད་དགོཔ་ཨིན་པས། ཏེ་དཔྱད་ཡིག་འདི་ཤུལ་མའི་གནམ་བྱཱར་གྱི་ཚོགས་ཐེངས་ནང་གསུང་གྲོས་ཀྱི་དོན་ལུ་ངོ་སྤྲོད་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ད་རེས་རྒྱལ་ཡོངས་ཚོགས་སྡེ་གི་དྲི་བཀོད་ཀྱི་མཛད་རིམ་གྱི་སྐབས་ལུ་ཤེས་རིག་བློན་པོ་གིས་ཞུ་མི་ནང་ལུ་ལྷན་ཁག་གི་ལས་རིམ་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་འབྲུག་ལུ་འཕྲུལ་རིག་དང་ལག་རྩལ་སྦྱོང་བརྡར་ཤེས་ཡོན་སྤེལ་ཁང་ཚུ་ངོ་སྦྱོར་འབད་ནི་གི་དོན་ལས་ཨེ་ཤི་ཡ་པེ་སི་ཕིག་ངོ་སྦྱོར་དང་ལག་ཁྱེར་ལྷན་ཚོགས་དང་ཕྱག་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་ལས་ཁུངས་འདི་དང་འཁྲིལ་བ་ཅིན་ངོ་སྦྱོར་འདི་གིས་འཕྲུལ་རིག་དང་ལག་རྩལ་སྦྱོང་བརྡར་ལས་རིམ་གྱི་སྤྱིར་བཏང་སྤུས་ཚད་ཡར་དྲག་གཏང་ནི་ལུ་ཕན་ཐོགས་འབྱུང་ནི་ཨིནམ་མ་ཚད་རྒྱལ་སྤྱི་གི་ནང་ངོས་འཛིན་ཚུ་ཡང་ཐོབ་ཚུགས་ཟེར་ཨིན་མས། ད་ཊི་བེཊ་གི་ཐད་ཁར་ལྷོདཔ་ད་སྦྱོང་བརྡར་སྤེལ་ཁང་གི་ཐད་ཁར་ལྷོདཔ་ད་ཏེ་ང་བཅས་ལྷན་ཁག་གི་ངོས་ལས་ད་སི་ཀི་ལིང་འདི་ད་སི་ཀི་ལིང་ག་ཅི་དགོཔ་འདུག་ག། ཨ་ནི་དང་འཁྲིལ་ཏེ་གིས་སྦེ་ད་ཨིན་ཊར་ནེ་ཤ་ནཱལ་སི་ཊེན་ཌརཌསི་ད་རྒྱལ་སྤྱི་གི་གནས་ཚད་དང་ཏེ་ང་བཅས་ཀྱི་ད་ལག་ཁྱེར་འདི་ཚུ་ང་བཅས་ཀྱི་ཨ་ལུ་འདི་ཚུ་སློབ་ཕྲུག་འདི་ཚུ་ཏེ་ཁོང་ར་གཡོག་ཐོབ་ནི་གི་དོན་ལུ་དཔེ་ཆ་ལྟ་སྟེ་ཕར་དར་སི་ཊ་ཌིསི་ནང་འགྱོ་ནི་གི་དོན་ལུ་ཁོང་གི་དོན་ལུ་ཡང་ཊི་བེཊ་གི་དོན་ལུ་ཡང་ང་བཅས་ཀྱི་མི་ནིསི་ཊི་རི་གི་ཧོངས་ལས་ད་ཨེ་ཀེ་རེ་ཌི་ཊེ་ཤཱན་འབད་ནི་གི་ལཱ་འདི་འབད་བའི་བསྒང་ཨིན་ཟེར་ཞུ་ནི་ལགས། ཏེ་ང་བཅས་Department of Workforce Planning and Skills Development ང་བཅས་ལྷན་ཁག་གི་འོག་ལུ་ཡང་ཁོང་གིས་ད་ཨེ་ཀེ་རེ་ཌི་ཊེ་ཤཱན་འབདཝ་ད་འདི་ང་བཅས་ཀྱི་Asia Pacific Accreditation and Certification Commission ཟེར་ལགས་ཨ་པེཀ། ཨ་པེཀ་དང་གཅིག་ཁར་ཊི་བེཊ་ཨིན་སི་ཊི་ཊིའུཊ་འདི་ཚུ་ཨེ་ཀེ་རེ་ཌིཊ་འབད་ནི་གི་ལཱ་འདི་འབད་བའི་བསྒང་ཨིན་ཟེར་ཞུ་ནི་ལགས། རྒྱལ་ཁབ་ནང་ཨ་ལུ་ཆགས་མི་ཨམ་སྲུ་ཚུ་གིས་ཨ་ལུ་གི་གསོ་བའི་འཕྲོད་བསྟེན་བརྟག་དཔྱད་འབད་ནི་གི་དོན་ལུ་ICTG ཟེར་མི་གསོ་བའི་གི་མཐུན་རྐྱེན་འདི་ལག་ལེན་འཐབ་ཚུགས་ཏེ་སྦེ་འདུག། ཏེ་མཐུན་རྐྱེན་འདི་གིས་གྲོང་གསེབ་གསོ་བའི་ལྟེ་བ་ཚུ་གིས་མངལ་ནང་གི་ཨ་ལུ་གི་གནས་སྟངས་ཞིབ་དཔྱད་འབད་དེ་གིས་སྦེ་དེ་དང་འབྲེལ་བའི་གི་གསོ་བའི་ཉེན་ཁ་འདི་ཚུ་མར་ཕབ་འབད་ཚུགས་ཏེ་སྦེ་ཡོདཔ་ཨིན་མས། ཨའི་སི་ཊི་ཇི་ཟེར་མི་གསོ་བའི་མཐུན་རྐྱེན་གྱིས་ཨ་ལུ་ཚུ་མངལ་ནང་སྡོད་པའི་སྒང་ལས་ར་ལྟ་རྟོག་ཚུ་འབད་ནི་གི་དོན་ལས་ལག་ལེན་འཐབ་དོ་ཡོདཔ་ད་གསོ་བའི་ལས་བྱེདཔ་དང་མཁས་མཆོག་ཚུ་དང་གཅིག་ཁར་ཡོངས་འབྲེལ་གྱི་ཐོག་ལུ་འབྲེལ་བ་ཚུ་འཇམ་ཏོང་ཏོ་སྦེ་འཐབ་ཚུགས་དོ་ཡོདཔ་ཨིན་མས། ཏེ་མཐུན་རྐྱེན་དེ་གིས་ཨ་ལུའི་དོན་ཧིང་དང་གཞན་མི་ཚུ་བརྟག་དཔྱད་འབད་ཚུགས་ཏེ་ཡོདཔ་མ་ཚད་དུས་ཡུན་ཐུང་ཀུ་ཅིག་གི་ནང་ར་བརྒྱུད་འཕྲིན་དང་ཡོངས་འབྲེལ་གྱི་རིམ་ལུགས་ཚུ་ནང་བཙུགས་ཚུགས་དོ་ཡོདཔ་ཨིན་མས། ཏེ་མཁས་མཆོག་དང་དྲུང་འཚོ་ཚུ་གིས་གནས་སྡུད་ཚུ་དེ་འཕྲོ་ལས་ར་ལྟ་རྟོག་འབད་དེ་ཞིབ་དཔྱད་ཚུ་འབད་ཞིནམ་ལས་གསོ་བའི་ལས་བྱེདཔ་དེ་ཚུ་ལུ་ཁ་སྐོང་ལམ་སྟོན་ཚུ་ཡང་འཇམ་ཏོང་ཏོ་སྦེ་བྱིན་ཚུགས་དོ་ཡོདཔ་ཨིན་མས། ཏེ་2021ལུ་འགོ་དང་པ་གཞི་བཙུགས་འབད་མི་འཕྲུལ་ཆས་80ལྷགཔ་ཅིག་གིས་རྒྱལ་ཁབ་ཀྱི་གསོ་བའི་ལྟེ་བ་70ལྷགཔ་ཅིག་ནང་བཀྲམ་སྤེལ་འབད་ཡོདཔ་ཨིན་མས། ཏེ་འཕྲུལ་ཆས་འདི་ཡང་རྒྱལ་ཁབ་ཀྱི་དམིགས་བསལ་གྱིས་ར་མཐའ་ཟུར་གྱི་གསོ་བའི་གཞི་རྟེན་སྨན་ཁང་ཚུ་ནང་ཨའི་དང་ཨ་ལུ་ཚུ་གི་ཚེ་སྲོག་ཉེན་སྲུང་འབད་ནི་གི་དོན་ལས་ལག་ལེན་འཐབ་དོ་ཡོདཔ་ད་ཕན་ཐོགས་ཅན་སྦེ་ཐོན་དོ་ཡོདཔ་ཨིན་མས། We capacitated the facility officers. གསོ་བའི་འགོ་དཔོན་དང་ལས་བྱེདཔ་འདི་ཚུ་ལུ་མཐུན་རྐྱེན་འདི་ལག་ལེན་འཐབ་ཐངས་ཀྱི་སྦྱོང་བརྡར་ཚུ་བྱིན། ཏེ་ལྕོགས་གྲུབ་གོང་འཕེལ་གྱི་ལས་རིམ་དེ་ལས་བརྟེན་དོན་ཧིང་བརྟག་དཔྱད་ཀྱི་ཐོག་ལུ་གནད་དོན་ཚབས་ཆེན་ཚུ་བཀག་ཐབས་དང་སྨན་བཅོས་འབད་ནི་ནང་ལྷན་ཐབས་འབད་ཚུགས་ཅི། The decreasing of the neonatal mortality rate. ཨ་ནི་ཨ་ལུ་ཆགས་ཏེ་ཡོད་མི་གི་ཨའི་འདི་ཚུ་གཞན་འབད་བ་ཅིན་ད་ཊོ་ཀོ་གརཱཕ་ཟེར་ཁོང་ང་བཅས་སྨན་ཁང་སྦོམ་ཚུ་ནང་ལས་ཕར་ཙམ་ཅིག་ཡོད་པ་ལགས། ད་ཨ་ནི་ནང་ལུ་བྱོན་ཏེ་སྦེ་ཞབས་ཏོག་བཅོ་དགོ་པས་པ་ལགས། ད་འདི་ཞབས་ཏོག་འདི་བཅོ་མ་དགོ་པས། བཅོ་བར་འགྱོ་མ་དགོ་པས་ལགས། བཅོ་མ་དགོ་པས། ང་བཅས་ཀྱིས་ད་མར་ཚུན་ཚོད་འགྱོ་དེ་ལས་ཏེ་ད་སྣུམ་འཁོར་གྱི་གླ་ལོ་ང་བཅས་ར་འགྲོ་འགྲུལ་གྱི་དོན་ལས་ཏེ་མར་ཟད་འགྲོ་མར་བཟོ་ཅིག་འགྱོཝ་མས། འདི་ཚུ་ཡང་ག་ར་མར་ཕབ་འབད་ཚུགས་པའི་གི། ཏེ་གསོ་བའི་ལྟེ་བ་ནང་ལུ་ICT ཅིག་ལག་ལེན་འཐབ་མི་བསྡོམས་ཀྱིས་སྤྱི་ལོ་2023ལུ་4600ལྷགཔ་ཅིག་འབད་ས་ལས་2024ལུ་5300ལྷགཔ་ཅིག་ལུ་ཡར་སེང་སོང་ནུག། ད་རུང་2021ལུ་ཨ་ལུ་གསར་སྐྱེས་དང་དབུགས་དང་འབྲེལ་བའི་རྐྱེན་ངན་གྱི་གྱངས་ཁ་དེ་ཡང་2021ལུ་20འབད་ས་ལས་སྤྱི་ལོ་2025ལུ་3ལུ་མར་ཕབ་འགྱོ་ཡོདཔ་ཨིན་མས། ཨིན་རུང་དེ་སྦེ་མར་ཕབ་འགྱོ་མི་དེ་འཕྲུལ་རིག་འདི་ལས་བརྟེན་ཨིན་ན་མེན་ན་གི་ཐད་ཁར་ཞིབ་དཔྱད་ཚུ་འབད་དགོཔ་ཡོདཔ་སྦེ་བཤད་ཅི། ཏེ་མངལ་ནང་གི་སྟབས་མ་བདེཝ་ཚུ་མང་སུ་སྦེ་ཐོན་དོ་ཡོད་རུང་གསོ་བའི་ལས་བྱེདཔ་བརྒྱ་ཆ་20ལྷགཔ་ཅིག་ལུ་རྐྱངམ་ཅིག་གསོ་བའི་མཐུན་རྐྱེན་འདི་གི་སྦྱོང་བརྡར་ཚུ་ཐོབ་ཡོདཔ་ཨིན་མས། ཏེ་ད་ICTG ཊེ་སིང་ཟེར་མི་འདི་རིག་འབད་དགོ་པས་ལགས། ད་ICTG འདི་ནེམ་འབད་ཚརཝ་ཅིག་ཏེ་འདི་ནང་ལས་ང་བཅས་ཀྱིས་དབྱེ་ཞིབ་འབད་འབདཝ་གི་ནེམ་ཅིག་ཐོན་འོང་སྨོ་ལགས། ད་ཨ་ནི་འདི་ཏེ་ལེགས་ཤོམ་སྦེ་ལྷག་མ་ཚུགས་པའི་གི་ཕར་དབྱེ་བ་དཔྱད་དེ་གིས་སྦེ་དེམ་འབད་མ་ཚུགས་མི་གི་ཅིག་གདོང་ལེན་ཅིག་བྱུང་ཡི་ཟེར་ལགས། ཨིན་རུང་འགོ་དཔོན་ཚུ་གིས་འབད་བ་ཅིན་གསོ་བའི་ལས་བྱེདཔ་ཚུ་གིས་སྙན་ཞུ་བརྟག་ཞིབ་འབད་ནི་ལུ་ལྷན་ཐབས་འབད་ནི་གི་དོན་ལས་བཅོས་རིག་གི་དཔེ་ཚད་ཚུ་ཡང་མཉམ་འདེགས་འབད་ནི་གི་འཆར་གཞི་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་རྫོང་ཁག་ཡར་ལང་རྒེད་འོག་གནམ་ཐིག་ཡར་འཕེལ་སྤྱི་འོག་གི་མི་ཚུ་གིས་ཐིག་ངན་གྱི་ལཱ་ཚུ་ཧེ་མ་འབད་བ་ཅིན་ཁོང་ར་བཟའ་ནི་གི་དོན་ལུ་རྐྱངམ་ཅིག་འབད་དོ་ཡོདཔ་ཨིན་པས། ཨིན་རུང་འཕྲལ་ཁམས་ཅིག་གི་ལོ་ཚུ་ནང་ལས་ཐིག་ངན་གྱི་ལཱ་འདི་མི་སྡེ་འདི་ནང་ལུ་འོང་འབབ་ཀྱི་གཞི་ཅིག་སྦེ་ཐོན་ཏེ་འདུག། ཏེ་ཡར་ལང་འདི་རྫོང་ཁག་འདི་ནང་ལུ་ཐིག་ངན་མཐོ་ཤོས་ཅིག་བཏོན་མི་གི་རྒེད་འོག་ཅིག་ཨིན་མས། སོ་ནམ་པ་ཚུ་གིས་ཐིག་ངན་གྱི་ཐོན་ཤུགས་འདི་ལེགས་ཤོམ་སྦེ་བསྡུ་ཚུགས་ནི་གི་དོན་ལས་ཤིང་གི་རྩ་བ་ལས་ཕར་ལུད་ཚུ་བླུག་ས་མཐོངམ་ཨིན་མས། དེ་བཟུམ་སྦེ་ཁོང་ལ་ལུ་ཅིག་གིས་ཐིག་ངན་གྱི་ལྕམ་གསརཔ་ཚུ་ཡང་བཙུགས་དོ་ཡོདཔ་ཨིན་མས། ད་རེས་ཐིག་ངན་ཀེ་ཇི་རེ་གིས་དངུལ་ཀྲམ་800དེ་རེ་ཐོབ་དོ་ཡོདཔ་ད་ན་ཧིང་འབད་བ་ཅིན་དངུལ་ཀྲམ་600དང་650གི་བར་ན་ཐོབ་ནུག། ང་བཅས་ཀྱིས་གཞན་མི་ལོ་ཐོག་གི་ལཱ་ཚུ་འབད་མི་ཚུགས་པས། དེ་ཡང་རི་ཕག་དང་བྱ་ཚུ་གིས་གནོདཔ་བཀལཝ་མས། དེ་གིས་སྦེ་འཚོ་བ་གཙོ་བོ་ར་ཐིག་ངན་ལུ་བརྟེན་ཏེ་བྱུང་དོ། ཏེ་ལོ་རེ་ནང་འོང་འབབ་དངུལ་ཀྲམ་སྟོང་ཕྲག་60དང་70གི་བར་ན་ཐོབ་པས། དེ་གིས་ཁྱིམ་ནང་གི་འགྲོ་སོང་ཚུ་བཏང་དོ། ད་རེས་ཨ་ལམ་ཅིག་གི་ལཱ་ཚུ་ཡང་འབད་དོ། གཞན་མི་ལོ་ཐོག་ཚུ་གི་ལཱ་དང་ཕྱདཔ་ད་ཐིག་ངན་གྱི་ལཱ་འདི་འཇམ་པས། དེ་ཡང་ཡུར་མ་ཚུ་རྐྱབ་དགོཔ་མི་ཐོན་པས། ཨིན་རུང་ཐིག་ངན་བཏོག་པའི་སྐབས་ལུ་འབད་བ་ཅིན་གཙང་དང་གཅིག་ཁར་ལཱ་ཁག་བཏངམ་མས། ཏེ་ཁོང་ལ་ལུ་ཅིག་གིས་འོང་འབབ་འབུམ་སྦེ་བཟོ་དོ་ཡོད་རུང་ང་གིས་འབད་བ་ཅིན་དངུལ་ཀྲམ་སྟོང་ཕྲག་20དང་30གི་བར་ན་བཟོ་ཚུགས་པས། ཏེ་སོ་ནམ་པ་ཚུ་གིས་ཐིག་ངན་ཚུ་བཏོག་སྟེ་ལེགས་ཤོམ་སྦེ་སྐམ་པའི་ཤུལ་མ་ཚོང་འབྲེལ་པ་ཚུ་ལུ་དང་ཡང་ཅིན་ཕུན་ཚོགས་གླིང་ལུ་བཙོང་པར་འབག་དོ་ཡོདཔ་ཨིན་མས། དེ་དང་གཅིག་ཁར་སྤྱི་ལོ་2024ལུ་སྤྱི་འོག་འདི་གིས་ཐིག་ངན་ཀེ་ཇི་1800དེ་ཅིག་བཏོན་ས་ལས་ན་ཧིང་ཀེ་ཇི་2000ལུ་ཡར་སེང་སོང་སྟེ་འདུག། ཏེ་ཐོན་ཤུགས་འདི་ལོ་ལྟར་བཞིན་དུ་ར་ཡར་སེང་འགྱོ་མི་དང་བསྟུན་མི་སྡེ་འདི་ནང་ཐིག་ངན་འདི་འོང་འབབ་ཀྱི་གཞི་ཅིག་སྦེ་ཐོན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། སྤ་རོ་སྟག་ཚང་འདི་ཡོངས་གྲགས་ཅན་ཅིག་ཨིན་མི་དང་བསྟུན་ལོ་ལྟར་བཞིན་དུ་ར་གནས་མཇལ་བར་མི་སྟོང་ཕྲག་ལས་བཅད་དེ་སྦེ་འོང་དོ་ཡོདཔ་ཨིན་པས། ཨིན་རུང་གནས་འདི་ཁར་འགྱོ་ནི་འདི་གདོང་ལེན་ཅན་ཅིག་སྦེ་ར་ཡོདཔ་ཨིན་པས། དེ་ཡང་ལམ་འདི་རྒྱ་ཆུང་ཀུ་ཡོད་པའི་གི་ཁར་ལུ་སྣུམ་འཁོར་བཞག་སའི་ས་གོ་ཡང་སྣུམ་འཁོར་དག་པ་ཅིག་ལས་བརྒལ་མི་ཤོང་དོ་ཡོདཔ་ལས་མི་དང་ལྟ་བཤལཔ་དེ་ལས་ལྟ་བཤལ་ལས་སྡེ་ཚུ་ཏེ་དབུགས་སྐམ་དགོཔ་ཐོན་ཏེ་སྦེ་འདུག། སྤ་རོ་སྟག་ཚང་ལུ་འགྱོ་སའི་ས་གནས་རམ་ཐང་ཁ་ལུ་ཡོད་པའི་མི་མང་གསང་སྤྱོད་ཀྱི་ཉེ་འདབས་ལུ་སྣུམ་འཁོར་བཞག་སའི་ས་གོ་ཅིག་ཡོད་མི་ནང་ད་རེས་སྟབས་གཅིག་ཁར་སྣུམ་འཁོར་15ལས་བརྒལ་མི་ཤོང་དོ་ཡོདཔ་ཨིན་མས། ཨིན་རུང་ཉིན་ལྟར་བཞིན་དུ་ར་སྟག་ཚང་མཇལ་བར་འགྱོ་མི་འདི་ཡར་སེང་འགྱོ་དོ་ཡོདཔ་ལས་ས་གོ་འདི་ནང་ལྟ་བཤལ་གྱི་སྣུམ་འཁོར་དང་བཱསི་དེ་ལས་གླ་འཁོར་དང་སྒེར་གྱི་སྣུམ་འཁོར་ཚུ་མ་ཤོང་པའི་དཀའ་ངལ་ཐོན་ཏེ་འདུག། དེ་གིས་སྦེ་ཁོང་ལ་ལུ་ཅིག་གིས་སྣུམ་འཁོར་ཚུ་ཉེ་འདབས་ཀྱི་ས་གོ་ཚུ་ནང་ལས་ཕར་ཨེབ་ཐག་རྐྱབ་སྟེ་བཞག་དོ་ཡོད་རུང་ལ་ལུ་ཅིག་གིས་ལམ་རྒྱ་ཆུང་ཀུ་སྦེ་ཡོད་སའི་ཟུར་ཁ་ལས་ཕར་བཞག་དོ་ཡོདཔ་ཨིན་མས། ཏེ་དྲོ་པ་འདི་ནཱ་ག་རི་མ་པ་ལས་མ་ཤོང་། དེ་ལས་དྲོ་པ་མེན་ཚེ་ཉིན་མ་འབད་རུང་ཏེ་ནཱ་ག་རི་མ་ཤོང་པར་ག་རི་འདི་ཚུ་མར་ག་ར་ལམ་བདའ་སྟེ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། པར་ཀིང་འདི་ཏེ་གནམ་མེད་ས་མེད་རྒྱ་ཚད་ཨ་ནི་ཨ་ཙི་སྦོམ་བཟོ་དགོ་པས། ཏེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ཏེ་ང་བཅས་ར་རྫོང་ཁག་ཁ་ཐུག་ལས་འབད་དགོཔ་ཨིན་ན་གཞུང་གི་ཁ་ཐུག་ལས་འབད་དགོཔ་ཨིན་ན་ཏེ་ང་བཅས་ཀྱིས་ཧ་མི་གོ། ཏེ་ཨ་ནི་སྦེ་འབདཝ་ད་ལུ་ཨ་ཙི་རྒྱ་སྐྱེད་གནང་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས། ད་མར་ལས་ཟམ་འདི་བརྒལ་ཞིནམ་ད་ག་རི་ག་ར་གཅིག་ཁར་སྦེ་ད་གུ་ག་རི་རེ་ས་ས་རེ་ས་ས་རེ་ས་ས་སྦེ་ལམ་ཕར་བཟུང་ཕར་ཧོ་བཀོ་ཚུར་བཟུང་ཚུར་ཧོ་བཀོ་སྦེ་མ་པ་ལས་སྟབས་མ་བདེཝ་སྦོམ་སྦེ་ར་ཡོད་ལགས། དེ་ལས་མར་ལས་ནཱ་ལྷོད་པའི་སྒོ་ལས་དེ་ལས་ག་རི་གཅིག་གཅིག་གིས་ག་རི་གཅིག་བ་གཅིག་སྦོམ་སྦེ་གཅིག་གཅིག་རྒྱབ་ལས་གཅིག་ཕར་གཅིག་གཅིག་རྒྱབ་ལས་གཅིག་ཕར་སྒོ་ལས་མ་པ་ལས་གོམ་གོམ་ནཱ་ལམ་འགྱོ་སའི་ས་གོ་མེད། ང་བཅས་ནཱ་ག་རི་པག་བཞག་སའི་ས་གོ་མེད། སྟབས་མ་བདེཝ་གནམ་མེད་ས་མེད་ཡོད་ལགས། ཏེ་དེ་འབདཝ་ཚུ་དང་འཁྲིལཝ་ད་ལམ་འདི་རྒྱ་ཆུང་ཀུ་འབད་བའི་སྒང་ལས་སྟབས་གཅིག་ཁར་སྣུམ་འཁོར་གཉིས་འཐོན་ནི་འདི་ལཱ་ཁག་བཏངམ་མས་ཟེར་བཤད་ཅི། ཏེ་ལམ་འདི་དུམ་གྲ་ཅིག་རྒྱ་སྐྱེད་གཏོང་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ག་སྨོ་ཟེར་བ་ཅིན་ད་ང་བཅས་ཕྱི་རྒྱལ་ཁབ་ཀྱི་སྦེ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཏེ་ཁོང་ནཱ་ཕྱི་གླིངཔ་འབད་རུང་འདྲ་རྒྱ་གར་འབད་རུང་འདྲ་ང་བཅས་རའི་གི་འབྲུག་རྒྱལ་ཁབ་ནང་འོངམ་ད་ལུ་ང་བཅས་རའི་འབྲུག་རྒྱལ་ཁབ་ནང་འོང་འབབ་བཟུམ་མས་པ་ལགས། ཏེ་ཨ་ནི་འབདཝ་ད་པར་ཀིང་གི་ཨ་ཙི་ཅིག་སྟབས་མ་བདེཝ་ལས་བརྟེན་ཏེ་རེ་ཅིག་སྐབས་ད་ཕྱི་གླིངཔ་འདི་ཚུ་ཨ་ཙི་དྲག་པས་ལགས། རྒྱ་གར་འདི་ཚུ་འབདཝ་ད་ཏེ་ག་རི་སོ་སོ་ནང་འཛུལ་ཟེར་སོ་སོ་ནང་འཛུལ་སྦེ་ཏེ་གནམ་མེད་ས་མེད་སྟབས་མ་བདེཝ་ཨ་ནི་སྦེ་ཐོནམ་མས། ད་གཞུང་གིས་གནང་ཐབས་བྱས་པ་ཅིན་ཏེ་ག་རི་པར་ཀིང་འབད་རུང་ཏེ་ཨ་ཙི་ལེགས་ཤོམ་ཅིག་སྦེ་སྦོམ་སྦེ་ལམ་འགྱོ་ས་འབད་རུང་ཨ་ཙི་ཧིང་སངས་ས་སྦེ་ལམ་ཧོ་བཀོ་འདི་ཚུ་མེདཔ། ད་མར་ལས་འོངམ་ད་རྟ་འདི་ཚུ་ཡང་ལམ་འགྱོ་ས་སོ་སོ་བྱས་པ་ཅིན་ཏེ་ང་བཅས་འབད་རུང་ཨ་ཙི་གནས་སྟངས་སྟབས་བདེ་ཏོག་ཏོ་སྦེ་ག་རི་གཏོང་རུང་གཏོང་བདེ་ཏོག་ཏོ་ཅིག། ཏེ་ཕར་སེམས་ཅན་གུ་འབད་རུང་གནོད་མ་བཀལ་ཅིག་སྦེ་ཏེ་ཨ་ནི་ལམ་འདི་ལེགས་ཤོམ་ཅིག་སྦེ་ཏེ་གནང་ཚུགས་པ་ཅིན་གནམ་མེད་ས་མེད་ང་བཅས་ཁ་ཐུག་ལས་ཏེ་བཀའ་དྲིན་ཆེ། ཏེ་སྤ་རོ་རྫོང་ཁག་བདག་སྐྱོང་དང་འཁྲིལཝ་ད་ད་རེས་སྣུམ་འཁོར་བཞག་སའི་ས་གོ་དང་རམ་ཐང་ཁ་ཁ་ཐུག་འགྱོ་སའི་ལམ་རྒྱ་སྐྱེད་འབད་ནི་འདི་གྲོས་བསྡུར་ར་འབད་འབདཝ་མེན་ཟེར་ཨིན་མས། དེ་འབདཝ་ལས་ས་གནས་འདི་ནང་གོང་འཕེལ་དང་འགྱུར་བ་ཚུ་འོང་ནི་འདི་དུས་ཚོད་འགོར་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་འདི་ལོག་ཚར་ཞུ་གེ། གཞུང་གིས་བཀོད་མི་ནང་ལུ་ཨ་ལུ་གསུམ་པ་སྐྱེ་བའི་གི་སྐབས་ལུ་འཐུས་བྱིན་ནི་གི་ལས་རིམ་འདི་ཤུལ་མ་གི་ཟླཝ་ལས་བསྟར་སྤྱོད་འབད་ནི་གི་འཆར་གཞི་ཡོད་ཟེར་ཨིན་མས། རྒྱལ་ཡོངས་དགོངས་ཞུ་གི་ཟུར་ཕོགས་དང་འཚོ་རྟེན་མ་དངུལ་གྱི་དཔྱད་ཡིག་འདི་ད་རུང་ཤུལ་མ་གི་གནམ་བྱཱར་གྱི་ཚོགས་ཐེངས་ནང་གསུང་གྲོས་གནང་ནི་སྦེ་ཕར་འགྱངས་འབད་དེ་འབད་འདུག། རྒྱལ་ཁབ་ནང་ཨ་ལུ་ཆགས་མི་ཨམ་སྲུ་བརྒྱ་ཆ་50གིས་ཨ་ལུ་གི་གསོ་བའི་འཕྲོད་བསྟེན་བརྟག་དཔྱད་འབད་ནི་གི་དོན་ལུ་ICTG ཟེར་མི་གསོ་བའི་མཐུན་རྐྱེན་འདི་ལག་ལེན་འཐབ་ཚུགས་ཏེ་འབད་འདུག། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཕྱོགས་ཁ་ཐུག་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འབད་འདུག། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་བཞི་པའི་གི་ཚེས་7གཟའ་ཉིམ་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ཏེ་དྲང་སྲོང་ཡོན་ཀོང་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་ཕུངམ་དུར་ཁྲོད་ཁར་བསྐྱལ་ནི་དང་དེ་ལས་དུར་ས་བཅག་ནི་འདི་ཚུ་མི་བཏུབ་པས་ཞུ་ནི། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བཞི་པའི་གི་ཚེས་8གཟའ་ཟླཝ་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་སྲུང་གསོལ་ནི་དང་ཏེ་རིམ་གྲོ་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དགའ་སྟོན་རྟེན་འབྲེལ་བརྩི་ནི་དེ་ལས་གཤིན་པོ་གི་ལས་སྣ་ཚུ་འབད་མི་བཏུབ་པས་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་ཨིནམ་འདྲཝ་ཅིག་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་མས་ཞུ་ནི། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་འདི་བཟུམ་སྦེ་གནམ་གཤིས་བཟང་ངན་གྱི་སྐོར་ལས་དེ་ལས་ནཱ་ལས་མར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚར་ཡི་ཞུ་ནི། ད་ནཱ་ལས་མར་ནངས་པ་རྫོང་ཁག་ཁལ་གཅིག་གི་གནམ་གཤིས་ཀྱི་གནས་སྟངས་དང་མི་མང་གསལ་བསྒྲགས་དེ་ལས་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་འཕྲོ་མཐུད་དེ་ར་གཟིགས་གནང་ཞུ་ནི། རྒྱལ་དོན་ཚོགས་ཀྱི་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་གཞུང་དགེ་འདུན་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་30་ལྷག་ཙམ་གྱིས་རང་ཟླ་4་པའི་ཚེས་9་ལས་17་སྤྱི་ཟླ་5་པའི་སྤྱི་ཚེས་25་ལས་སྤྱི་ཟླ་6་པའི་སྤྱི་ཚེས་2་ཚུན་ཉིན་གྲངས་དགུ་གི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་ཉེ་འདབས་རྟེན་འབྲེལ་ཐང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཡོངས་ཕྱག་དང་སྙན་དར་ཚུ་ཕུལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་776-808-84ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21་གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་1,65,000་སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་གནས་ཚུལ་བསྡུ་ལེན་པ་གཉིས་རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6་པའི་གི་སྤྱི་ཚེས་12་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322-600་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་ད་ལས་ཕར་ཨེམ་བོབ་ཀྱི་ཞབས་ཏོག་ལག་ལེན་འཐབ་སྟེ་BOB་དང་BOB་བརྒྱུད་དེ་དངུལ་སྤྲོད་ལེན་འབད་བའི་སྐབས་དངུལ་གྱི་རིན་པ་གི་དབྱེ་ཁག་ཚུ་བསྐྱར་ཞིབ་འབད་དེ་ཡོད་ཟེར་མས། དེ་ཡང་ཇེ་ནེ་རལ་གྱི་དབྱེ་ཁག་ཨིན་པ་ཅིན་དངུལ་སྤྲོད་ལེན་1,000,000་ཚུན་དང་སིལ་ཝར་ནང་5,000་དེ་ལས་གོལཌ་འབད་བ་ཅིན་ས་ཡ་10་དེ་བཟུམ་སྦེ་ཐམ་པི་རིནཊ་ཨིན་པ་ཅིན་5,000་ཚུན་འབད་བཏུབ་ཟེར་མས། འབྲེལ་ཡོད་ཚོང་འབྲེལ་པ་ཚུ་གིས་དངུལ་སྤྲོད་ལེན་གྱི་བསྐྱར་ཞིབ་དེ་ཐུགས་ཁར་བསྣམས་ཏེ་སྦེ་ཞབས་ཏོག་ཚུ་ལེན་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ས་དམར་རྫིང་ཁ་བྲག་ནག་གུ་རུ་ལྷ་ཁང་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་རང་ཟླ་4་པའི་ཚེས་8་ལས་15་ཚུན་ལྷག་གནང་ནི་དང་ཚེས་15་དུས་ཆེན་ལྔ་འཛོམས་ལུ་ཚོགས་འཁོར་བསྐོར་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་བྱོན་གནང་ཟེར་ཞུ་ནི་དང་གསོལཝ་གསོལ་ཇ་རེ་དྲང་ནི་དང་ཁ་ཟས་སྦེ་གྱོན་ཏེ་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་7780028ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6་པའི་སྤྱི་ཚེས་1་དྲོ་པ་ཆུ་ཚོད་10་ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་ཞིབ་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་མི་དབང་མངའ་བདག་སྐུ་འཁོར་ཡབ་སྲས་གསུམ་གྱི་མཛད་པའི་འཕྲིན་ལས་རྒྱས་ཐབས་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་4་པའི་ཚེས་5་ལས་10་ཚུན་མོང་སྒར་རྫོང་ཁག་ས་གླིང་རྒེད་འོག་སེང་གོ་ལུ་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ཀུ་རི་ཟམ་སྔགས་གྲྭ་ལས་དགེ་འདུན་ཞལ་གྲངས་60་ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ཚར་གནང་ནི་དང་མཇུག་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་5་པ་ལས་འགོ་བཙུགས་ཏེ་ཕོར་སི་ཊར་མན་ཆད་ཚུད་མི་འོས་འབབ་ཅན་གྱི་ཟ་ཁང་ཚུ་གི་སྐྱིན་འགྲུལ་ཚུ་ལུ་ལོ་རེ་ནང་སྐྱེད་བརྒྱ་ཆ་5་གི་གྲོགས་རམ་བྱིན་མི་དེ་ཕར་འགྱངས་འབད་ནི་ཟེར་ཨིན་མས། གྲོགས་རམ་དེ་སྐྱིན་འགྲུལ་ལེན་མི་ཚུ་གིས་རང་སོའི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ནི་སྦེ་ཐག་བཅད་མི་ཚུ་གི་དོན་ལུ་གཤམ་འཁོད་ཀྱི་འོས་འབབ་ཚད་གཞི་ཚུ་དང་འཁྲིལ་ཏེ་བྱིན་ནི་ཟེར་ཨིན་མས། དེ་ཡང་ཟ་ཁང་དེ་ཆོག་ཐམ་ཡོད་མི་དགོ་པའི་ཁར་ལྟ་བཤལ་ལས་ཁུངས་ཀྱིས་གནང་མི་ཆ་གནས་ཅན་གྱི་ལག་ཁྱེར་ཡང་དགོ་ཟེར་ཨིན་མས། དེ་མ་ཚད་ཟ་ཁང་དེ་ལྟ་བཤལཔ་ཐོ་བཀོད་ལམ་ལུགས་ལག་ལེན་འཐབ་དོ་ཡོདཔ་སྦེ་སྟོན་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.bob.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཞུ་ཡིག་བཀང་ཡོད་པའི་འབྲི་ཤོག་ཚུ་གལ་མཁོ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་7་པའི་སྤྱི་ཚེས་31་གི་ནང་འཁོད་དངུལ་ཁང་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་ནི་དང་ཡང་ཅིན་1712-0922ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ནཱ་བུམ་ཐང་རྫོང་ཁག་བདག་སྐྱོང་ནང་ལས་སྦེ་ཕུལ་དོ་ཟེར་ཞུ་ནི། ད་ད་རིས་བུམ་ཐང་རྫོང་ཁག་བདག་སྐྱོང་ནང་ལུ་ལྷོད་དེ་གིས་སྦེ་ང་བཅས་འགོ་དཔོན་ཐེམ་ཐད་ཁར་ལས་དྲི་བ་དྲིས་ལན་གྱི་གོ་སྐབས་ཚུ་དེ་སྦེ་ཞུ་འབདཝ་ད་ལུ་ཏེ་ད་ལྟོ་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ང་བཅས་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་དང་གཅིག་ཁར་ཡོད་ཟེར། ཏེ་ནཱ་དང་གཅིག་ཁར་གོ་སྐབས་དེ་སྦེ་ཞུ་དགོ་མི་འདི་གཙོ་བོ་ར་ཏེ་ད་རེས་ལོ་ལྔ་འཆར་གཞི་13པའི་གི་དམིགས་ཡུལ་འདི་དཔལ་འབྱོར་ལོག་ལྟབ་སྦེ་རྒྱ་སྐྱེད་བཏང་ནི། ས་གནས་ཀྱི་དཔལ་འབྱོར་རྒྱ་སྐྱེད་བཏང་ནི། ན་གཞོན་ཚུ་གི་དོན་ལུ་ཚོང་དང་ལཱ་གཡོག་གི་གོ་སྐབས་ཚུ་བཟོ་ནི་འདི་ཨིནམ་ལས་བརྟེན་ཏེ་གིས་སྦེ་ནཱ་ཞུ་དགོ་མི་འདི་འདི་ཨིན་ཟེར། ཨིནམ་ལས་བརྟེན་ཏེ་གིས་སྦེ་ནཱ་ལུ་ཡང་དང་པ་འདི་ར་ད་ལོ་ལྔ་འཆར་གཞི་13པའི་གི་ནང་ལུ་གཙོ་རིམ་དང་འཆར་གཞི་གི་དམིགས་ཡུལ་གཙོ་བོ་འདི་ར་དཔལ་འབྱོར་ཨིན་ཟེར་བ་མི་བཏུབ་པས་སྨོ་ལགས། ད་ལྟོ་ཚུན་ཚོད་ཀྱི་ནང་ན་གཙོ་རིམ་ག་ཅི་གུ་བཟུང་སྟེ་གིས་སྦེ་ཕྱག་ལཱ་གནང་ཡི་ག། དེ་དང་བསྟུན་ཏེ་སྦེ་གི་གྲུབ་འབྲས་ག་ཅི་ར་ཐོན་ཡི་ག་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ལགས། དང་པ་ར་ད་འབྲུག་རྒྱང་བསྒྲགས་ལས་འཛིན་གྱིས་ད་གོ་སྐབས་གནང་སྦེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་མ་པ་ང་བཅས་ནཱ་བུམ་ཐང་རྫོང་ཁག་ལུ་འབདཝ་འདྲཝ་ཅིག་འབད་བ་ཅིན་ལགས། ལོ་ལྔའི་འཆར་གཞི་13པ་ནང་ལུ་ལགས། མ་པ་དམིགས་དོན་བཞི་ལྔ་དེ་ཅིག་ཡོད་ས་ནང་ལས་གཅིག་འདི་འབད་བ་ཅིན་འདི་གཙོ་བོ་གཙོ་བོ་ར་ཏེ་ང་བཅས་ར་གི་དཔལ་འབྱོར་གྱི་རྩ་དོན་འདི་ཡར་དྲག་བཏང་ནི་གི་དོན་ལུ་འདི་ནང་ལུ་ར་དམིགས་པ་བསྐྱེད་དོ་ཟེར་ཞུ་ནི་སྦེ་ཨིན། ཏེ་དེ་ཡང་ཏེ་དམིགས་པ་འདི་ཏེ་དཔལ་འབྱོར་སླབ་ད་ལུ་གཅིག་ང་བཅས་ར་ནཱ་བུམ་ཐང་རྫོང་ཁག་གི་ནང་འཁོད་ཀྱི་ཐོན་སྐྱེད་ག་དེ་སྦེ་ཡར་དྲག་བཏང་ནི་ཨིན་ན་དེ་གུ་ཏེ་ཐབས་ལམ་བསྟེན་ནི་གི་སྦེ་ང་བཅས་ཀྱིས་འདི་ནང་ལུ་འབད་དོ་ཟེར་ཞུ་ནི་སྦེ་ཨིན་ལགས། ད་མ་པ་ད་ང་བཅས་ནཱ་ནང་འཁོད་ཀྱི་ཐོན་སྐྱེད་ཀྱི་ཐད་ཁར་ལུ་ཡར་དྲག་བཏང་ནི་གི་ང་བཅས་ཀྱིས་འདི་ནང་ལུ་དམིགས་གཏད་བསྐྱེདཔ་འདྲཝ་ཅིག་འབད་བ་ཅིན་འདི་ནང་ལས་བརྒྱུད་དེ་གིས་སྦེ་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་ཏེ་ལཱ་གཡོག་གི་གོ་སྐབས་འདི་འབད་བ་ཅིན་འདི་རང་བཞིན་ཐོན་སྐྱེད་ལས་བརྟེན་ཏེ་གིས་སྦེ་ཚོང་ལས་ཆུང་བ་ཚུ་འགོ་བཙུགས། ད་འདི་གི་ཐོག་ཁ་ལས་སྦེ་ལཱ་གཡོག་གི་གོ་སྐབས་སྤྲོད་དེ་ཡོད་ཟེར་ཞུ་ནི་སྦེ་ཨིན། ད་ལྟོ་སྤྱིར་བཏང་ལོ་ལྔའི་འཆར་གཞི་13པའི་ནང་གི་ནང་ལུ་ད་ལྟོ་ཚུན་གྱི་བར་ན་ལུ་ཏེ་ང་བཅས་ཀྱི་ནཱ་བུམ་ཐང་རྫོང་ཁག་ནང་ལུ་འབད་བ་ཅིན་ལཱ་གཡོག་གི་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་ཡོདཔ་ཅིག་གྱངས་ཁ་ལས་བཅད་པ་ཅིན་འདི་250དེ་ཅིག་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན། ཏེ་ལོ་ངོ་འཆར་གཞི་13པ་ནང་ལུ་ང་བཅས་ཀྱིས་དཔག་ཚད་འབད་བ་ཅིན་400ཨིན། ད་ལྟོ་ང་བཅས་250དེ་ཅིག་ང་བཅས་ཀྱིས་ལཱ་གཡོག་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན། ལགས། ད་ཅི་ནང་འཁོད་ཀྱི་ཐོན་སྐྱེད་ཡར་དྲག་བཏང་ནི་འདི་གཙོ་རིམ་དང་དམིགས་ཡུལ་འདི་འདི་ར་ཨིན་པས་ཟེར། ཨ་ནི་འབདཝ་ད་བུམ་ཐང་རྫོང་ཁག་ནང་ལུ་འབད་བ་ཅིན་ད་ལྟོ་ཚུན་ཚོད་ཐོན་ཤུགས་ཐོན་པ་གིས་ག་དེ་སྦེ་ཐོན་དེས་ག་ལགས། ག་ཅི་གུ་ཤུགས་རྐྱབ་སྟེ་གིས་སྦེ་ཐོན་དེས་ག། ནཱ་ལས་ཕར་འབད་བ་ཅིན་ག་ཅི་སྟོན་ཚུགས་པའི་གི་འོས་འབབ་ཚུ་གཟིགས་དོ་ག་ཟེར། ལགས། ད་ད་ལྟོ་གི་གནས་སྟངས་ནང་འབདཝ་འདྲཝ་ཅིག་འབད་བ་ཅིན་ད་མ་པ་ཐོན་ཤུགས་འདི་རྒྱ་ཆེ་དྲགས་སྦེ་ར་ཡོད་པས་ལགས། དེ་ནང་ལས་ཚོང་སྒྱུར་འཐབ་བཏུབ་པའི་གི་ཐོན་སྐྱེད་འབད་བ་ཅིན་ཡོདཔ་ཅིག་གྱངས་ཁ་ལས་བཅད་པ་ཅིན་འདི་31དེ་ཅིག་ར་ཐོན་ཤུགས་ལེགས་ཤོམ་སྦེ་ཐོན་ཏེ་གིས་སྦེ་ཚོང་འབྲེལ་ཐེམ་ཐད་ཁར་ལས་ཕར་ད་འཐབ་སྟེ་ཡོད་ཟེར་ཞུ་ནི། ནང་འཁོད་ཀྱི་ཚོང་འབྲེལ་ཡང་ཅིན་ཕྱིར་ཚོང་ཕྱི་ཁ་ལུ། ད་ལྟོ་ད་ང་བཅས་ར་ད་ལྟོ་འབདཝ་འདྲཝ་ཅིག་འབད་བ་རྒྱ་ཆེ་དྲགས་ཅིག་ང་བཅས་ར་ནང་འཁོད་ཀྱི་རྫོང་ཁག་ནང་ལས་ཕར་ཚོང་འབྲེལ་འཐབ་སྟེ་ཡོད་ཟེར་ཞུ་ནི་སྦེ་ཨིན། ཕྱིར་ཚོང་ནང་ལུ་ཡང་ང་བཅས་ར་ད་ཚོང་འབྲེལ་འཐབ་དོ་ཟེར་ཞུ་ནི་སྦེ་ཨིན་ལགས། དཔེ་སྦེ་ཞུཝ་འདྲཝ་ཅིག་འབད་བ་ཅིན་ང་བཅས་ནཱ་ལུ་ཨིང་སྐད་ནང་ཞུ་བ་ཅིན་ཧར་བཱལ་ཊི་ལོ་ཨ་ནི་བཟུམ་གྱི་ཚོང་ལམ་དེ་ལས་ང་བཅས་ར་ནཱ་སྦྲང་རྩི་སེར་སྦྱངམ་ལས་བརྟེན་ཏེ་གིས་སྦེ་དེ་ཚུ་ཡང་ཏེ་ཕྱིར་ཚོང་ནང་ལས་ཕར་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཅིག་ད་ཐེམ་ཐད་ཁ་ལས་ཕར་ང་བཅས་ནི་ཐོན་ཤུགས་བཏོན་ཡི་ཐོན་སྐྱེད་ག་ཅི་ར་ཐོན་ཏེ་འབད་རུང་ཚོང་འབྲེལ་གྱི་སྟབས་མ་བདེཝ་ཡོདཔ་སྨོ་ལགས། ཚོང་ལམ་གྱི། ད་བུམ་ཐང་རྫོང་ཁག་ནང་འབད་བ་ཅིན་སོ་ནམ་གྱི་ཐད་ཁར་འདི་མེད་ཟེར་ང་བཅས་ཨ་ནི་སྦེ་ལོ་རྒྱུས་གོ་ཡི་ཟེར། ཨིན་རུང་ཐོན་སྐྱེད་གཞན་མི་གི་ཐད་ཁར་ལྷོདཔ་ད་ཕྱིར་ཚོང་འཐབ་དགོ་རུང་ནང་ན་ལུ་ཚོང་རྐྱབ་དགོ་རུང་ཚོང་ལམ་ཚུ་སྟབས་བདེ་ཏོག་ཏོ་སྦེ་ཡོདཔ་སྦེ་གཟིགསཔ་མས་ག་ཟེར། ལགས། ད་ཚོང་ལམ་གྱི་ཐད་ཁར་ལུ་ད་ང་བཅས་ནཱ་ད་ཅིག་ང་བཅས་ནཱ་ལཱ་འབད་མི་འགོ་དཔོན་ཚུ་གི་ཅིག་སེམས་ཁ་ལུ་ག་ཅི་ཡོད་ཟེར་བ་ཅིན་ཐོན་སྐྱེད་འདི་ག་ཅི་བཏོན་ཏེ་འབད་རུང་སྤུས་ཚད་ཡོདཔ་སྦེ་བཏོན་ནི་གི་ཨ་ནི་གུ་ར་ང་བཅས་ཀྱིས་ད་ལས་རིམ་འདི་ནང་ར་བརྩམ་དོ་ཟེར་ཞུ་ནི་སྦེ་ཨིན། ཨ་ནི་སྦེ་འབདཝ་ད་ལུ་ཏེ་ད་སྤུས་ཚད་ར་ཡོད་འབད་བ་ཅིན་འདི་ཚོང་ལམ་གྱི་དཀའ་ངལ་འདི་ད་ལྟོ་མེད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་སྐབས་སུ་བབ་པ་ད་ལྟོ་ང་བཅས་ཀྱིས་ལཱ་བརྩོན་ཤུགས་བསྐྱེད་དེ་འབད་མི་ཅིག་བུམ་ཐང་ལུ་གནམ་མེད་ས་མེད་དར་ཁྱབ་ཡོད་མི་པུ་ཏ་དང་ཇམ་བུ་ལི་ཟེར། ཨ་ནི་ང་བཅས་ཀྱིས་ཁོང་ལུ་འདི་ནང་ལུ་ང་བཅས་ཀྱིས་རྒྱབ་སྐྱོར་འབད་དེ་གི་ཐོན་ཤུགས་ཚུ་ལམ་མ་ལངམ་པ་སྦེ་ད་རེས་ནངས་པ་ཨ་ནི་བཟུམ་སྦེ་ཡོད་ཟེར་ཞུ་ནི་སྦེ། ཨ་ནི་སྦེ་འབདཝ་ད་ཚོང་ལམ་གྱི་ཐད་ཁར་ལུ་ད་ལྟོ་སྐབས་སུ་བབ་པ་འདི་བུམ་ཐང་ནང་ལས་ཐོན་མི་ཐོན་ཤུགས་ནང་ལུ་འདི་ཨ་ནེམ་ཅིག་དཀའ་ངལ་མེད་ཟེར་ཞུ་ནི་སྦེ། ཚོང་ལམ་ཚོང་སྒྱུར་འཐབ་ནི་ནང་ལུ་ལགས། ད་ཚོང་སྒྱུར་ཟེརཝ་ད་ལུ་ཚོང་སྒྱུར་ལེགས་ཤོམ་འཐབ་ཚུགས་པ་ཅིན་རང་གི་འོང་འབབ་ལེགས་ཤོམ་འགྱོཝ་མས། འོང་འབབ་ལེགས་ཤོམ་འགྱོ་བ་ཅིན་རང་གི་སྟབས་བདེཝ་མ་བདེཝ་ཚུ་སེལ་ཚུགས་པས། དེ་ལས་བརྟེན་ཏེ་གིས་སྦེ་དཔལ་འབྱོར་གོང་འཕེལ་ནང་ལྷན་ཐབས་སྦོམ་སྦེ་འབད་ཚུགས་པས་སྨོ་ལགས། ཨ་ནི་འབདཝ་ད་སྤུས་ཚད་སྤུས་ཚད་ཟེར་ད་ཚོང་སྒྱུར་འཐབ་དགོ་པ་ཅིན་གཅིག་འདི་སྤུས་ཚད་དང་ལྡནམ་སྦེ་བཟོ་དགོ་པས་སྨོ་ལགས། ཕྱི་ཁ་ལུ་པུ་རེ་རྐྱབ་ཐངས་ལས་འགོ་བཙུགས་ཏེ་གི་སྦེ་གོང་ཚད་ཐེབས་ཐོབ་ནི་གི་ཐབས་ཤེས་གནས་སྐབས་ལེ་ཤ་སྒྲིག་སྟེ་གི་སྦེ་འབད་དགོཔ་ཁག་ཆེ་ཟེར། ཨ་ནི་འབདཝ་ད་ཨ་ནི་ཚུ་ལུ་གཙོ་རིམ་ག་དེ་སྦེ་བཟུང་དོ་ཟེར། ཧེ་མ་འབད་བ་ཅིན་ང་བཅས་ར་འབྲུག་པའི་གི་ཐོན་ཤུགས་ག་ཅི་ར་ཐོན་ཏེ་འབད་རུང་ག་ཐོན་མི་ཅིག་བཙོང་བཞག་ནི་མ་གཏོགས་དེ་ནང་ཐེབས་བཟོ་སྟེ་གི་སྦེ་འབད་ནི་མེད་པ་སྨོ་ལགས། ཨ་ནི་ཚུ་ག་དེ་སྦེ་མཛད་དོ་ཟེར། ད་མ་པ་འདི་ད་དཔལ་འབྱོར་འགོ་དཔོན་ད་ཚོང་འབྲེལ་འགོ་དཔོན་ང་ར་འབདཝ་ལས་བརྟེན་ཏེ་གིས་ད་ང་བཅས་ར་ནཱ་འཆར་ལོ་གི་ནང་ལུ་ལས་རིམ་ཚུ་སྒྲིག་སྦེ་བརྩམས་སྦེ་འབདཝ་ད་ལུ་ཡང་འདི་ནང་ལུ་ང་བཅས་མ་དངུལ་བཞག་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ཕར་ཕྱི་ཁ་ལས་མི་གིས་བལྟཝ་ད་ལུ་ད་ཐོན་སྐྱེད་ནང་ན་གི་སྤུས་ཚད་ག་བཟུམ་ཡོད་རུང་ཕྱི་ཁ་ལས་བལྟཝ་ད་ར་འཇའ་ཆི་ཆི་དགོ་པས་པ་ལགས། དེ་ཚུ་ང་བཅས་ཐབས་ལམ་སྒྲིག་སྟེ་སྦེ་ར་འབད་དོ་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ཅིག་ད་ཅི་ང་བྱང་པ་ལི་དང་པུ་ཏ་ནང་ལུ་ཡང་ད་ལྟོ་ང་བཅས་སྦེ་འདི་ནང་ལུ་ག་ར་སྤུས་ཚད་དང་ལྡན་ཏོག་ཏོ་སྦེ་འདི་ནང་ལུ་འཇའ་ཆི་ཆི་སྦེ་སྒམ་རྐྱབ་སྟེ་གི་སྦེ་ད་ལྟོ་ཨ་ནི་ལཱ་འབད་འགྱོ་ཡོད་ཟེར། འདི་ནང་ལུ་ང་བཅས་ཀྱིས་དམིགས་ཏེ་འབད་རུང་སྔོན་མ་ཐོན་ཤུགས་ཐོན་མི་འདི་སྔོན་མ་བ་ལྷག་སྦེ་སྒམ་ལེགས་ཤོམ་སྦེ་རྐྱབ། འདི་ནང་ལས་ཕྱི་ཁ་ལས་མི་ཚུ་གིས་ནཱ་བུམ་ཐང་གི་ཐོན་ཤུགས་ཨིན་མས་ཟེར་ཤེས་ཚུགསཔ་བཟོ་ནི་གི་དོན་ལས་ང་བཅས་ལཱ་འདི་ནང་ལུ་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན། ལགས། གཅིག་འདི་ད་ང་བཅས་ར་ཚོང་འབྲེལ་གྱི་དོན་ལུ་ས་གོ་ནང་ཚོང་གི་གནས་སྐབས་འདྲ་མི་འདྲ་སྟོན། དེ་ལས་ན་གཞོན་སྡེ་ཚན་བཟོ་སྦེ་སྦེ་འོང་དགོ་པ་ཅིན་རྒྱབ་སྐྱོར་འབད་དགོཔ་ཡང་གནམ་མེད་ས་མེད་ཁག་ཆེ་སྨོ་ལགས། རྫོང་ཁག་ནང་ལུ་འབད་བ་ཅིན་རྒྱབ་སྐྱོར་འདི་ནཱ་རྫོང་ཁག་བདག་སྐྱོང་གིས་སྦེ་འགོ་འདྲེན་འཐབ་ཟེར་དགོཔ་ཁག་ཆེ། དེ་ནང་དོན་ནི་ལས་དཔལ་འབྱོར་དང་ཚོང་འབྲེལ་གྱི་འགོ་དཔོན་ནཱ་གིས་སྦེ་གཟིགས་འབདཝ་ད་ལུ་ནཱ་གིས་སྦེ་གཟིགས་དགོ་ནི་མས་ཟེར། དེ་འབདཝ་ད་ན་གཞོན་གདོང་ཁར་ཐོན་ཏེ་གི་སྦེ་སྡེ་ཚན་བཟོ། ང་བཅས་སོ་ནམ་གྱི་སྡེ་ཚན་ཨ་ནི་བཟུམ་ཅིག་ཟེར། སྒོ་ནོར་གྱི་སྡེ་ཚན་ཨ་ནི་བཟུམ་ཅིག། ཚོང་གི་གནས་སྐབས་ཨ་ནི་བཟུམ་ཅིག། གདོང་ཁར་ཐོན་མི་ཚུ་ལུ་རྒྱབ་སྐྱོར་དང་སེམས་ཤུགས་ཚུ་ག་ཅི་ར་གནང་ནི་ཡོད་ག་ཟེར། ལགས། ད་མ་པ་ད་དཔལ་འབྱོར་འདི་ཡར་དྲག་གཏང་དགོ་པ་ཅིན་གཅིག་ད་ན་གཞོན་ཚུ་གིས་ཚོང་ལས་ཆུང་བ་ཚུ་འགོ་བཙུགས་ཏེ་སྦེ་ར་འབད་དགོཔ་འདི་ཁག་ཆེ་ནི་མས་ལགས། ད་མ་པ་ད་ནཱ་རྫོང་ཁག་ནང་ལུ་འབད་དེ་ཅིག་འབད་རུང་ང་བཅས་ཀྱིས་མ་དངུལ་བཞག་ནི་ཡོད་ལགས། འདི་རྒྱབ་སྐྱོར་ཕུལ་ནི་གི་དོན་ལས་ལགས། དེ་མ་ཚད་ད་ང་ར་གི་ཡར་ལས་ཁུངས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཅིག་གིས་ཡང་མཉམ་འབྲེལ་འབད་དེ་ནང་ལུ་ཡང་མ་དངུལ་བཞག་སྦེ་དེ་བཟུམ་ལུ་རྒྱབ་སྐྱོར་འདི་ང་བཅས་ཐད་ཀར་དུ་ཕུལ་དོ་ཟེར་ཞུ་ནི་ཨིན། ད་ལྟོ་ཕུལ་ནི་ཨིན་མི་གི་ལས་རིམ་ཅིག་ང་གིས་ད་ཞུ་བ་ཅིན་ང་བཅས་ནཱ་བུམ་ཐང་རྫོང་ཁག་ནང་ལུ་ར་ཨམ་སྲུ་སྡེ་ཚན་ཅིག་གིས་ཀེ་བ་གི་ད་རྫས་སྦྱོར་ཨིང་སྐད་ནང་འབད་བ་ཅིན་ཅིཔསི་ཟེར་གསུངམ་མས། ཨ་ནི་བཟོ་ནི་གི་དོན་ལས་ང་བཅས་མ་དངུལ་བཞག་སྟེ་ཡོད་ལགས། དེ་ནང་ལུ་ཡང་རྒྱབ་སྐྱོར་ཕུལ། ད་ཚོང་འབྲེལ་གྱི་ཐད་ཁར་ལུ་ཡང་ང་བཅས་དཀའ་ངལ་མེདཔ་སྦེ་སྔོན་མ་ལས་ར་སྔ་གོང་ལས་ང་བཅས་ཨ་ནི་བཟུམ་སྦེ་ཚོང་ལམ་ཚུ་ག་ཏེ་ཡོད་ག་བལྟ་སྦེ་རྐྱངམ་ཅིག་འབད་དོ་ཟེར་ཞུ་ནི་སྦེ། དེ་བཟུམ་ལུ་རྒྱབ་སྐྱོར་ཕུལ་དགོ་མི་འདི་ནཱ་ལུ་ད་ཡར་ངོ་མར་ངོ་ཏེ་གནས་ཁྱད་པར་ཅན་འབད་ནི་འདི་ནང་ལུ་གནམ་མེད་ས་མེད་འདི་ནང་འདྲེན་འབད་དེ་ཡོདཔ་ལས་འདི་ཚུ་ང་བཅས་ཀྱིས་ཨ་ཙི་ཅིག་འབད་རུང་བཀག་ཚུགས་ནི་གི་དོན་ལས་ཕན་ཐབས་འོང་ནི་མས་ཟེར་ཨ་ནི་བཟུམ་ནང་ལས་ཕར་ང་བཅས་ཀྱིས་རྒྱབ་སྐྱོར་ཕུལ་དོ་ཟེར་ཞུ་ནི་སྦེ། སྤྲོ་བ་ལེན་མི་ཐོནམ་མས་ག་ལགས། ཁོང་སྡེ་ཚན་བཟོ་སྟེ་གི་སྦེ་ང་བཅས་འབད་གེ་ཟེར་ཨ་ནི་བཟུམ་སྦེ་རྫོང་ཁག་ལུ་ཞུ་བ་ཕུལ་ཏེ་གི་སྦེ་ང་བཅས་ལུ་རྒྱབ་སྐྱོར་ཨ་ནི་བཟུམ་སྦེ་གནང་ང་བཅས་ཨ་ནེམ་ཅིག་འབད་ཚུགས་པས་ཟེར་གནས་སྐབས་འདྲ་མི་འདྲ་རེ་སྟོན་ཏེ་གི་སྦེ་ཞུ་བ་འབད་མི་རེ་ག་དེ་སྦེ་འདུག་ལགས། ད་མ་པ་ད་སྔོན་མ་འབདཝ་འདྲཝ་ཅིག་འབད་བ་ཅིན་འདི་ད་ང་བཅས་ར་གཞུང་གཡོགཔ་ཚུ་གིས་ར་ད་སྡེ་ཚན་བཟོ་ཟེར་ད་ཨ་ནི་བཟུམ་སྦེ་འབད་དགོ་ཟེར་ཨ་ནི་བཟུམ་སྦེ་སྔོན་མ་ཡར་སོ་ནུག་པ་ལགས། ཨ་ནི་ལས་བརྟེན་ཏེ་གི་སྔོན་མ་རེ་རེ་གཉིས་གཉིས་འཐུས་ཤོར་སྦེ་ཨ་ནི་བྱུང་མི་དེ་ལས་བརྟེན་ཏེ་ཨིན་པས་ལགས། ད་སྡེ་ཚན་ཁོང་རང་གིས་བཟོ་སྟེ་གི་སྦེ་ཁོང་རང་གིས་རྒྱབ་སྐྱོར་ལེན་མི་འོངམ་འདྲཝ་ཅིག་འབད་བ་ཅིན་འདི་ལེགས་ཤོམ་སྦེ་ར་འགྱོཝ་མས་ཟེར་ཞུ་ནི་ཨིན། ད་ནཱ་ལུ་འབདཝ་འདྲཝ་ཅིག་འབད་བ་ཅིན་འདི་རུང་སྡེ་ཚན་རེ་རེ་གཉིས་གཉིས་འདི་ང་བཅས་ནཱ་ལུ་འོང་ནི་ཡོད་ལགས། རྒྱབ་སྐྱོར་ཨ་ནི་བཟུམ་ཅིག་ཡོད་པ་ཅིན་ག་དེ་སྦེ་དྲག་ག་ཟེར་འདི་འདི་ནང་ལུ་ང་བཅས་རྒྱབ་སྐྱོར་ཕུལ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱབ་སྐྱོར་ག་ཅི་ར་ཕུལ་འོང་ལགས། ད་ད་ཅི་ཞུ་དོ་བཟུམ་སྦེ་ད་ཀེ་བ་གི་ཨ་ནི་རྫས་སྦྱོར་ལས་བརྟེན་ཏེ་གི་སྦེ་ཚོང་ལས་ཆུང་བ་བཟོ་ནིའི་དོན་ལས་འབད་བ་ཅིན་ང་བཅས་མར་ལས་བཟོ་སྦྱོར་ཁང་ར་ང་བཅས་ཀྱིས་རྐྱབ་སྟེ་གི་སྦེ་ཕུལ་ནི་གི་ཨ་ནི་བཟུམ་སྦེ་རྒྱབ་སྐྱོར་ཕུལ་འོང་ལགས། དེ་ལས་འདི་ནང་ལུ་ཅ་ཆས་ཀྱི་རིགས་ད་འབད་ནི་གི་ད་བཀྲམ་སྤེལ་འབད་ནི་གི་འདི་ནང་ལུ་ང་བཅས་རྒྱབ་སྐྱོར་ཕུལ་འོང་ལགས། དེ་ལས་ད་སྒམ་རྐྱབ་ནི་གི་ཨ་ནི་གི་ཐད་ཁར་ལས་འབད་རུང་ཏེ་གཞུང་གི་ལམ་ལུགས་ལྟར་དུ་བརྒྱ་ཆ་ལས་ཨ་ནེམ་ཅིག་ཕོག་ཟེར་འདུག་པ་ལགས། ཨ་ནི་ལྟར་དུ་སྦེ་ང་བཅས་རྒྱབ་སྐྱོར་ཕུལ་ནི་ཡོད་ཟེར་ཞུ་ནི་སྦེ། ལགས། ད་ཅི་འདི་ས་གོ་གི་གནས་སྟངས་ནང་ལུ་འོས་འབབ་ཡོད་མི་ཚུ་ག་ར་ལཱ་འབད་དོ་ག་ཟེར་བ་ཅིན་འདི་འདྲ་མི་ཆ་འབད་བ་སྨོ་ལགས། ས་གོ་འབད་རུང་སྟོངམ་ལེ་ཤ་འདུག། ཐབས་ཤེས་གནས་སྐབས་འབད་རུང་ལེ་ཤ། དེ་ཚུ་དེ་སྦེ་ར་ལུས། ལ་ལུ་ལཱ་གཡོག་མེད། སྟབས་མ་བདེཝ་དེ་སྦེ་ར་ཐོན་སྦེ་ས་གནས་ཀྱི་དཔལ་འབྱོར་ཡར་རྒྱས་གཏང་དགོ། གྲོང་གསེབ་ཀྱི་འོང་འབབ་ཡར་སེང་རྐྱབ་དགོ། ན་གཞོན་གྱི་ལཱ་གཡོག་བཟོ་དགོ་པ་ཅིན་ཨ་ནི་བུམ་ཐང་རྫོང་ཁག་ནང་ལུ་འདི་འོས་འབབ་ཆེ་ཏོག་ཏོ་ཅིག་ཐབས་ཤེས་གནས་སྐབས་ཨ་ནི་བཟུམ་ཅིག་སྟོན་ཏེ་གི་སྦེ་འབད་བ་ཅིན་མ་འོངས་པའི་ནང་ལུ་འདི་གཙོ་རིམ་ཨ་ནི་ཚུ་གུ་བཟུང་དགོཔ་ཁག་ཆེ་ཟེར་མི་ཅིག་ག་ཅི་ཐུགས་བཞེད་གནང་དོ་ཟེར། ལགས། ད་བུམ་ཐང་རྫོང་ཁག་ནང་ལུ་སྤྱིར་བཏང་ནཱ་སོ་ནམ་དང་སྒོ་ནོར་ལས་བརྟེན་ཏེ་གི་སྦེ་དཔལ་འབྱོར་གོང་འཕེལ་གཏང་ནི་ལུ་ཡང་གནམ་མེད་ས་མེད་འདི་ནང་ལུ་ཡང་རྒྱབ་སྐྱོར་འབདཝ་ཨིན་ལགས། དེ་ནང་དོན་ཉིད་ལས་ནཱ་ལུ་འདི་ལྟ་བཤལ་གྱི་ལས་རིམ་ ཀྲིག་ཀྲི་གི་སྦེ་ང་བཅས་ཀྱིས་འདི་སྒྲིང་སྒྲིང་བཟོ་འདྲཝ་ཅིག་འབད་བ་ཅིན་དེ་ནང་ལས་ར་ཏེ་ང་བཅས་ན་གཞོན་ཚུ་ལུ་དང་པ་ལཱ་གཡོག་གི་གོ་སྐབས། གཉིས་པ་མི་སྡེ་ནང་ལུ་སྟབས་བདེ་ཏོག་ཏོ་ག་ཅི་ར་འབད་རུང་ཨ་ནི་གི་འོས་འབབ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་ར་ང་བཅས་ཀྱིས་ད་ལེགས་ཤོམ་སྦེ་འབད་ད་པ་ཅིན་ཏེ་ད་བུམ་ཐང་ལུ་ཏེ་འདི་གིས་ར་འཐུས་ནི་མས་ཟེར་ལྟ་བཤལ་ར་སྒྲིང་སྒྲིང་བཟོ་ད་པ་ཅིན་ལགས། དཔལ་འབྱོར་གྱི་ལས་སྡེ་གཙོ་བོ་འདི་ལྟ་བཤལ་སྦེ་འགྱོ་ནི་ཨིན་པས་ཟེར་ནཱ་གིས་གསུང་དོ་བཟུམ་སྦེ་ར་ཨིན་པས་ལགས། གནས་རྩ་ཅན་རྒྱལ་རབས་ཅན་གྱི་ས་གོ་ལྷ་ཁང་དགོན་སྡེ་བསམ་གྱིས་མ་ཁྱབ་ཅིག་ཡོདཔ་ད་ལུ་གཙོ་རིམ་འདི་འདི་ཚུ་གུ་སྒྲིག་སྟེ་གི་སྦེ་ཡར་སོང་པ་ཅིན་དེ་འབདཝ་ད་རྫོང་ཁག་བདག་སྐྱོང་གི་ཁ་ཐུག་ལས་གནས་རྩ་ཅན་ཚུ་རུང་ཧེ་མ་ལས་ཡོད་མི་ཨིན་པས་སྨོ་ལགས། རྒྱལ་རབས་ཅན་གྱི་ས་གོ་འབད་རུང་ཧེ་མ་ལས་ཡོད་མི་ཨིན། དེ་ཚུ་ལྟ་བཤལ་འོང་ནི་གི་དོན་ལུ་གཞི་རྟེན་མཐུན་རྐྱེན་གྱི་གྲ་སྒྲིག་རྐྱབ་དགོ་པས། དེ་ནང་ལུ་གནས་བཤད་ལས་འགོ་བཙུགས་ཏེ་གི་སྦེ་ཞབས་ཏོག་འདྲ་མི་འདྲ་བརྩམ་དགོཔ་ལེ་ཤ་འདུག་ཟེར། ཨ་ནི་འབདཝ་ད་རྫོང་ཁག་བདག་སྐྱོང་གིས་ཨ་ནི་ཚུ་ནང་བར་འཛུལ་འབད་དེ་གི་སྦེ་ཐབས་ཤེས་གནས་སྐབས་གསརཔ་བཏོན་ཏེ་གི་སྦེ་བཟོ་ནི་རེ་ཡོད་ག་ལགས། ལགས། ད་མ་པ་རོགས་གནས་ཁྱད་པར་ཅན་ད་འདི་གི་ར་ཁུངས་འབྱུང་ཁུངས་ཚུ་སྔོན་མ་ལས་ར་རོགས་འདི་ནང་ལུ་ཟིན་བྲིས་འཐབ་སྟེ་འདུག་ལགས། ཨིན་དེ་ཅིག་འབད་རུང་ད་ང་བཅས་ར་ན་ཧིང་རྒྱལ་ཡོངས་དུས་ཆེན་ཐེངས་118པ་འདི་ང་བཅས་བུམ་ཐང་སྡེ་བཞི་ལུ་གོ་སྐབས་གནང་སྦེ་འབདཝ་ད་ལུ་འདི་ནང་ལུ་གེམ་ཆེ་འབྲིང་ཆུང་གསུམ་ག་ར་ནཱ་ལུ་བྱོན་ནི་མས་ཟེར། འདི་ནང་ལུ་ལམ་སྟོན་གྱི་ཀི་དེབ་དཔེ་དེབ་བཟུམ་ཅིག་སྦེ་ང་བཅས་ཀྱིས་ནཱ་རྫོང་ཁག་གིས་སྦེ་འདི་བཏོན་ཡི་ཟེར་ཞུ་ནི་སྦེ་ཨིན། འདི་ནང་ལུ་ད་བུམ་ཐང་རྫོང་ཁག་ནང་ལུ་གནས་ཁག་ཆེ་ཏོག་ཏོ་ག་ཏེ་ལས་ཕར་ཡོད་ག། དགོན་སྡེ་ལྷ་ཁང་དགོན་སྡེ་ག་ཏེ་ལུ་ཡོད་ག། འདི་ནང་ལུ་ང་བཅས་ལྟ་བཤལ་གྱི་མི་རེ་འགྱོ་དགོ་པ་ཅིན་ག་ཏེ་ལུ་འགྱོ་དགོཔ་ཨིན་ན་ཨ་ནི་ཚུ་གི་དཔེ་དེབ་ཅིག་བཏོན་ཡི་ཟེར་ཞུ་ནི་སྦེ་ཨིན། དེའི་ནང་དོན་ཉིད་ལས་ཏེ་ང་བཅས་ནཱ་ད་བུམ་ཐང་རྫོང་ཁག་སླབ་ཅི་ར་ཏང་མེམ་བར་ཚོ་ཟེར་ཨ་ནི་ལས་ཕར་ཡང་འདི་ནང་ལུ་མཐུན་རྐྱེན་སྔོན་མ་དང་ཕུ་ལས་རྐྱབ་རྐྱབ་ཨིན་མི་བ་ཟམ་ཚུ་ཡང་ང་བཅས་ཀྱིས་ཉམས་བཅོས་འབད། དེ་ལས་མི་འགྱོ་ནི་གི་རྐང་ལམ་ཚུ་ཡང་ལེགས་ཤོམ་སྦེ་ཨ་ནི་ང་བཅས་ཀྱིས་རྩི་ནག་བཏང་ཨ་བཟུམ་སྦེ་ང་བཅས་ཀྱིས་རྒྱབ་སྐྱོར་འབད་དགོ་མི་ས་གོ་ཡོད་པ་ཅིན་ང་བཅས་རྫོང་ཁག་བདག་སྐྱོང་གིས་སྦེ་འདི་རྒྱབ་སྐྱོར་ཕུལ་དོ་ཟེར་ཞུ་ནི་སྦེ་ཨིན། ལགས། ད་ཅི་ང་བཅས་ནཱ་ལུང་ཕྱོགས་ཀྱི་དབྱེ་བ་ཕྱེ་སྟེ་གི་སྦེ་བལྟཝ་འདྲཝ་ཅིག་འབད་བ་ཅིན་དབུས་ཕྱོགས་དང་ཤར་ཕྱོགས་ཁ་ཐུག་ལྟ་བཤལ་འོང་ནི་འདི་ཉུང་སུ་ཅིག་བ་གིས་མེད་པ་སྨོ་ལགས། ད་ཨིན་པའི་ནང་ལས་ནཱ་དབུས་ཕྱོགས་རྫོང་ཁག་ནང་ལུ་འབད་བ་ཅིན་ལྟ་བཤལ་དུམ་གྲ་ཅིག་ཐེབས་སྦེ་འོང་མི་འདི་ནཱ་བུམ་ཐང་རྫོང་ཁག་ནང་ལུ་ཨིན་ཟེར། ཨ་ནི་འབདཝ་ད་ལྟ་བཤལ་ད་ད་ལྟོ་འོང་མི་གིས་མི་བཏུབ་པས་སྨོ་ལགས། ཏེ་ལོག་ཤུལ་ལས་འོང་དགོ་ལྟ་བཤལ་གྱི་དོན་ལུ་ཐེབས་ཏེ་ནཱ་གིས་གསུངས་ཏེ་མ་པ་གཞི་རྟེན་མཐུན་རྐྱེན་དུམ་གྲ་རེ་བཅོ་ཁ་རྐྱབ་དོ་ཟེར། ཧེ་མ་ལས་ཡོད་མི་གི་ཁུངས་དང་འགྱོད་པ་ཚུ་རོགས་འདི་འདི་ནང་ར་བཀོད་དེ་འདུག་ཟེར། ཨིན་རུང་ཐེབས་ཅིག་འདི་འབད་དགོཔ་བཟུམ་སྦེ་ར་མཇལཝ་མས་ཟེར། ཨ་ནི་འབདཝ་ད་མ་འོངས་པའི་ནང་ལུ་ལྟ་བཤལ་གོང་འཕེལ་འདི་ང་བཅས་བུམ་ཐང་ནང་ལུ་ལྟ་བཤལ་གྱི་ལྟེ་བ་ཅིག་སྦེ་བཟོ་དགོ་པས་ཟེར། གཞི་རྟེན་མཐུན་རྐྱེན་འབད་བ་ཅིན་གཞན་ཁར་དང་ཕྱད་པ་ཅིན་འདི་བུམ་ཐང་ར་དྲག་པས་པ་ལགས། གནམ་གྲུ་ཐང་ཆུང་ཀུ་ཅིག་ནཱ་ཡོད། ནང་འཁོད་ཀྱི་གནམ་གྲུ་ཐང་སྟབས་བདེ་ཏོག་ཏོ་འདུག། རྒྱ་སྐྱེད་འབད་དགོ་རུང་ས་གོ་གི་འོས་འབབ་ཚུ་ལྟ་བའི་སྒང་འདུག་ད་ལྟོ། ཨ་ནི་འབདཝ་ད་མ་འོངས་པའི་གི་ནང་ལུ་འདི་ང་བཅས་ཀྱིས་ལྟ་བཤལ་གྱི་ལྟེ་བ་ཅིག་སྦེ་བཟོ་ཚུགས་པས་ཟེར། བཟོ་ཚུགས་མི་འདི་ཕྱི་ཁ་གི་མཐུན་རྐྱེན་ཚུ་ག་ར་ཕུན་སུམ་ཚོགས་པས་པ་སྨོ་ལགས། ནང་ན་གི་མཐུན་རྐྱེན་ཚུ་ད་ཕྱི་ཁར་འབད་དགོཔ་བཅའ་དགོ་པའི་གི་ལས་འགུལ་ཅིག་བརྩམས་ཏེ་གི་སྦེ་འོང་ནི་གི་འཆར་གཞི་བརྟན་ཏོག་ཏོ་ཅིག་མི་མཐོང་པས་ཟེར། ད་ལྟོ་བུམ་ཐང་ལྟ་བཤལ་ཨ་ནི་སྦེ་བཟོ་ནི་གི་དོན་ལུ་གཙོ་རིམ་ཨ་ནི་བཟུམ་ཅིག་ཡོད། འཆར་གཞི་ཨ་ནི་བཟུམ་ཅིག་ཡོད་ཟེར་ང་བཅས་ཀྱིས་མཐོང་མི་ཚུགས་པས་ཟེར། ཨ་ནི་ཅིག་ག་ཅི་མཛད་དོ་ག། ག་ཅི་ཐུགས་བཞེད་གནང་དོ་ག་ཟེར། ལགས། ད་མ་པ་ད་གཞི་རྟེན་མཁོ་ཆས་ནཱ་གིས་གསུང་དོ་བཟུམ་སྦེ་ར་སྒྲིང་སྒྲིང་སྦེ་ཡར་སོང་པ་ཅིན་འདི་རོགས་སྒེར་སྡེ་གི་མི་ཆ་ཁྱབ་སྦེ་སྤྲོ་བ་བསྐྱེད་དེ་གིས་འོང་མི་འདུག་ལགས། འདི་ནང་ལུ་ལྟ་བཤལ་དང་འབྲེལ་བའི་གི་སྦེ་གཞི་རྟེན་མཁོ་ཆས་ང་བཅས་ར་གིས་སྦེ་འབད་ཚུགས་མི་འདི་ང་བཅས་ར་གིས་སྦེ་བཙུགས་ཏེ་གིས་སྦེ་འབད་ད་གེ་ཟེར། ད་མ་འོངས་པ་ལུ་འདི་ད་ལྟོ་བ་ལྷགཔ་སྦེ་ད་ལྟོ་འབད་བ་ཅིན་ཡོདཔ་ཅིག་ང་བཅས་ནཱ་བུམ་ཐང་སྡེ་བཞི་ནང་ལུ་ཡོདཔ་ཅིག་ལྟ་བཤལ་པ་སྟོང་ཕྲག་10ལས་ལྷག་སྟེ་གིས་སྦེ་འོང་སྟེ་ཡོད་ལགས། ད་ལོ་གཅིག་ནང་ལུ། ད་ཨ་ནི་སྦེ་འབདཝ་ད་དེ་བ་ལྷགཔ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་འདི་མ་པ་ཟ་ཁང་ད་ལྟོ་ནཱ་ལུ་གནས་ཚད་ནང་ལུ་ཟ་ཁང་ཧ་ལམ་ལངམ་སྦེ་ར་ཡོད་ལགས། ཟ་ཁང་ལྟ་བཤལ་པ་འདི་ནི་གི་ཨ་ནི་ཚུ་གི་ཐད་ཁར་ལུ་འདི་རོགས་སྒེར་སྡེ་གི་སྤྲོ་བ་བསྐྱེད་དེ་ར་ཡོད་ཟེར་ཞུ་ནི་སྦེ། ཏེ་ནཱ་ལུ་ད་ལྟོ་ནང་འཁོད་ཀྱི་ང་བཅས་ཀྱི་གནམ་གྲུ་ཐང་འདི་ཡོད་པས་ལགས། ཏེ་འདི་གིས་ད་ལྟོ་ཚུན་གྱི་བར་ན་ལུ་གནམ་མེད་ས་མེད་ཕན་ཐོགས་ཏེ་ཡོད་པས། ད་ལྷག་པར་དུ་ང་བཅས་ནཱ་བུམ་ཐང་གི་ལྟ་བཤལ་འདི་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་ད་ལུང་ཕྱོགས་ཀྱི་གནམ་གྲུ་ཐང་ཅིག་སྦེ་བཟོ་ཚུགས་པ་ཅིན་འདི་དེ་གིས་ར་ང་བཅས་ནཱ་ལུ་ཏེ་ཧ་ལམ་དཔལ་འབྱོར་གྱི་དཀའ་ངལ་འབད་དེ་འབད་རུང་འདྲ། ག་ཅི་གི་ལཱ་གཡོག་གི་གོ་སྐབས་འབད་དེ་འབད་རུང་འདྲ། ག་ར་དེ་གིས་ར་འགབ་ཚུགས་ནི་མས་ཟེར་ཅིག་ང་རའི་ཁོངས་ལས་འདི་ད་ལྟོ་ང་ར་ནཱ་དཔལ་འབྱོར་འགོ་དཔོན་སྦེ་ཕྱག་ཞུ་བའི་ནམ་དུས་ལུ་ཅིག་ང་ར་གིས་མནོ་བསམ་ཨ་ནི་ཅིག་བཏངམ་མས་ཟེར། ལུང་ཕྱོགས་ཀྱི་གནམ་གྲུ་ལུང་ཕྱོགས་ཀྱི་གནམ་གྲུ་ཐང་ཅིག་ནཱ་བུམ་ཐང་ལུ་སྒོ་ཕྱེཝ་འདྲཝ་ཅིག་འབད་བ་ཅིན་ཏེ་ནཱ་ས་གོ་གི་གནས་སྟངས་འབད་དེ་ཅིག་འབད་རུང་འདྲ། ལྟ་བཤལ་པ་ནཱ་ག་དེ་སྦེ་འོང་ནི་ཨིན་ན་འདི་ཏེ་སྔོན་མ་ལས་ར་ནཱ་གཞི་རྟེན་མཁོ་ཆས་དང་ཏེ་ལྷ་ཁང་གནས་ཁྱད་པར་ཅན་ཚུ་གིས་ར་ཏེ་ཁོང་ནཱ་མ་པ་ལས་ར་ནཱ་འབག་འོང་ཚུགས་ནི་མས་ཟེར་ཅིག་ང་ར་ཨ་ནི་མནོ་དོ་ཟེར་ལགས། ད་ལྟོ་འཆར་གཞི་གི་རིམ་པ་ཚུ་ནང་འདི་ཡོད་ག་ལགས། ལུང་ཕྱོགས་ཀྱི་གནམ་གྲུ་ཐང་སྦེ་བཟོ་ནི་ཟེར། ད་ལྟོ་ང་བཅས་ད་མ་པ་ང་བཅས་ར་ནཱ་རྫོང་ཁག་ཚོགས་འདུ་ནང་ཚོགས་འབདཝ་ད་ལུ་རོགས་འདི་ནང་ལུ་ཡང་མ་པ་ད་ རྫོང་ཁག་ཚོགས་འདུ་ལས་ཏེ་འདི་ནང་ལུ་གསུང་གྲོས་རེ་ཕུལ་ཏེ་ལགས། ཏེ་ཡར་གཞུང་ལྟེ་བ་ལུ་ཨ་ནི་བཟུམ་སྦེ་གི་རྒྱབ་སྐྱོར་རེ་ཐོབ་པ་ཅིན་ཟེར། ད་ཨིན་རུང་ཏེ་ད་རེས་ང་ར་ཞུ་དགོ་མི་འདི་ང་རའི་བསམ་འཆར་སྦེ་དེ་ཅིག་འབད་རུང་ཏེ་དེ་བཟུམ་གྱི་མཐུན་རྐྱེན་ལུང་ཕྱོགས་ཀྱི་གནམ་གྲུ་ཐང་རེ་ནང་ལུ་འགོ་བཙུགས་ཚུགས་པ་ཅིན་ཏེ་ཧེང་སྐལ་ཕན་ཐབས་སྦོམ་ར་འོང་ནི་མས་ཟེར་ལགས། ལགས། ད་ཅི་དཔེ་ང་བཟུམ་ཅིག་ལུ་བཞག་པ་ཅིན་ད་ང་བུམ་ཐང་རྫོང་ཁག་ནང་ལུ་མ་འོངས་པའི་གི་གོ་སྐབས་འདི་སྦོམ་སྦེ་འདུག་ཟེར། དགེ་ལེགས་ཕུག་གི་ཉེ་འདབས་ལུ་ཨིན་པས། ད་རེས་འབད་བ་ཅིན་འཕྲང་ལམ་གྱི་འཆར་གཞི་ཚུ་ཡང་ལེ་ཤ་འདུག་པ་ལགས། ལམ་གཞལམ་སྒང་ལས་ནཱ་སོང་ནི་གི་མི་ལམ་ཨ་ནེ་སྦེ་འོང་ནི་གནས་བཟང་ས་ནང་ལེ་ཤ་འདུག། ད་མ་འོངས་པའི་གི་དོན་ལུ་ཏེ་ང་GMC་གི་གོ་སྐབས་ཅིག་ལེན་ཏེ་གི་སྦེ་བུམ་ཐང་དཔལ་འབྱོར་ལུ་ཡང་ཕན་ཐོགས། རང་གི་འོང་འབབ་ལུ་ཡང་ཕན་ཐོགས། ན་གཞོན་གྱི་ལཱ་གཡོག་ལུ་ཡང་ཕན་ཐོགས་ཚུགས་པའི་གི་ལས་འགུལ་ཅིག་འགོ་བཙུགས་དགོ་པས་ཟེར་མནོ་བསམ་ཨ་ནི་བཟུམ་ཅིག་བཏང་སྟེ་གི་སྦེ་བསྟུན་གྲོས་ཞུ་བ་ནང་དཔལ་འབྱོར་གོང་འཕེལ་འགོ་དཔོན་འབད་སར་བཅརཝ་འདྲཝ་ཅིག་འབད་བ་ཅིན་ཐབས་ཤེས་གནས་སྐབས་ག་ཅི་བཟུམ་ཅིག་འདུག་ག་ཟེར། ད་མ་པ་ཐད་ཀར་ད་ནཱ་གི་བསམ་འཆར་བཀོད་དོ་བཟུམ་སྦེ་GMC་ནང་ལས་ཕར་རྒྱབ་སྐྱོར་ཕུལ་དགོ་པ་ཅིན་ད་སོ་ནམ་དང་སྒོ་ནོར་ལུ་ང་བཅས་ཀྱིས་ཅིག་ཤུགས་བཏོན་དཝ་འདྲཝ་ཅིག་འབད་བ་ཅིན་ནཱ་ལས་ཐོན་མི་འདི་རང་བཞིན་ཏེ་འདི་ནང་ལུ་རྫས་སྦྱོར་སྨན་ག་ཅི་ཡང་བླུག་མ་དགོ་པར་ནཱ་ལས་བཏོན་ཚུགས་ལགས། ལ་མཐོ་ས་འབད་ནི་འདི་གིས་ཏེ་འབུཔ་ཚུ་གིས་གནོདཔ་མི་བཀལ་ལགས། ཏེ་ད་རེས་ནངས་པ་སྐབས་སུ་བབ་པའི་ང་བཅས་ད་ཨིང་སྐད་ནང་འབད་བ་ཅིན་Geographical Indications ད་ངོ་རྟགས་བཟུམ་ཅིག་སྦེ་དེ་ནང་དགུན་ཐོག་ཚུ་འདི་རོགས་གནམ་མེད་ས་མེད་སྤུས་ཚད་ཡོདཔ། ཨ་ནི་བཟུམ་ཅིག་གི་ད་ཐོན་སྐྱེད་ཚུ་ང་བཅས་ཀྱིས་ནཱ་ལས་ཕར་སྡེ་ཚན་བཟོ་ས་ཆ་གནམ་མེད་ས་མེད་ཐོནམ་ཐད་ཁར་ལས་ཕར་ཏེ་རང་གི་ཨ་ནི་ལཱ་འབདཝ་ད་ལུ་འཕྲུལ་ཆས་ཀྱི་ཐོག་ཁ་ལས་སྦེ་ལཱ་འབད་ནི་གི་འོས་འབབ་འདུག་པ་ལགས། ས་གི་གནས་སྟངས་བལྟཝ་ད་ལུ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་འདི་ཚུ་ང་བཅས་ཀྱིས་མར་GMC་ནང་ལས་ཕར་བཀྲམ་སྤེལ་རེ་འབད་བ་ཅིན་འདི་གནམ་མེད་ས་མེད་གོ་སྐབས་འདུག་ཟེར་ལགས། ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་རང་བཞིན་གྱི་ཐོན་སྐྱེད་སྦེ་ལགས། ད་མར་ལུ་བཀྲམ་སྤེལ་འབད་ནི་གི་ཨ་ནི་བཟུམ་སྦེ་ལས་འགུལ་རེ་ར་གཞི་བཙུགས་ཚུགས་པ་ཅིན་འདི་གིས་ཕན་ཐོགས་འོང་ནི་མས་ཟེར་ལགས། ལགས། ད་ཅི་ནཱ་ཚོང་འབྲེལ་ལས་ནཱ་གིས་གཟིགསཔ་ད་ཅི་ནཱ་ལུ་ཨ་ནི་སྒོ་ནོར་གྱི་ཐད་ཁར་ལུ་ཞུ་དགོ་ནི་མས་ཟེར། སྒོ་ནོར་གྱི་སོ་ནམ་གྱི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གོ་སྐབས་ལོགས་སུ་སྦེ་ཞུ་སྟེ་གི་སྦེ་མཇུག་བསྡུ་ཡི་ལགས། སྒོ་ནོར་གྱི་ཐད་ཁར་འབདཝ་ཐད་ཁར་ལུ་ཐོན་ཤུགས་ག་དེ་སྦེ་ཐོན་དོ་ག། དེ་ཚུ་ཡང་ཚོང་ལམ་ག་དེ་སྦེ་འགྱོ་དེས་ག། ཨ་ནི་ཅིག་ཁ་གསལ་རྐྱབ་དགོཔ་འདུག་ཟེར། ཨ་ནི་ཅིག་ཚོང་འབྲེལ་གྱི་ཐད་ཁར་སྦེ། ད་མ་པ་སྒོ་ནོར་གྱི་ཐད་ཁར་ལུ་ཡང་ད་ཨོམ་གྱི་ཐོན་ཤུགས་འབད་བ་ཅིན་ནཱ་བུམ་ཐང་ལུ་གནམ་མེད་ས་མེད་ཡོད་པས་ལགས། ད་ལོ་གཅིག་ནང་ལུ་སྟོང་ཕྲག་འབད་བ་ཅིན་མེ་ཊིག་ཊོན་2700་ལྷག་ཙམ་ཅིག་ནཱ་ལས་ཁོང་བཏོནམ་མས་ལགས། དེ་ནང་ལས་ཐོན་ཤུགས་ད་ཐོན་སྐྱེད་འབདཝ་འདྲཝ་ཅིག་འབད་བ་ཅིན་མར་བདའ་ཚིག་འདི་དེ་ནང་ལུ་བཏོན་ཏེ་ར་ཡོད་པས། དེ་ནང་ལས་ད་རུང་བུམ་ཐང་ལུ་ཅིག་དགའཝ་ད་ཅིག་ཨ་ནི་བཟུམ་སྦེ་བཏོན་ཡོད་ཟེར་ཞུ་ནི་སྦེ། ད་མ་པ་ཚོང་ལམ་སླབ་རུང་ད་ལྟོ་ང་བཅས་ཀྱིས་ད་དཔེ་འབད་བ་ཅིན་མར་ཤར་ཕྱོགས་རྫོང་ཁག་ལུ་འབད་བ་ཅིན་ཆེ་ན་རི་ཟེར་ཡོད་པས་ལགས་བཀྲ་ཤིས་སྒང་། ཨ་ནི་བཟུམ་གྱི་འཕྲུལ་ཁང་འདི་ནཱ་བུམ་ཐང་ལུ་འོས་འབབ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ད་ལྟོ་ང་བཅས་ནཱ་ལས་འགུལ་གཞན་རྫོང་ཁག་ནང་ལས་ཕར་ཕྱི་རྒྱལ་གྱི་གྲོགས་རམ་གྱི་ཐོག་ཁ་ལས་ལས་འགུལ་ཐོབ་དོ་བཟུམ་སྦེ་ནཱ་བུམ་ཐང་ལུ་ད་ལྟོ་ལས་འགུལ་ག་ཅི་ཡང་མེད་ལགས། ཨིན་རུང་མེན་རུང་ང་བཅས་གཞུང་ལས་ཐོབ་མི་གནང་སྦྱིན་མ་དངུལ་རྐྱངམ་ཅིག་གིས་སྦེ་འབདཝ་ད་ལུ་དེ་ནང་ལུ་དེ་བཟུམ་གྱི་ལས་འགུལ་འདི་གཞི་བཙུགས་གེ་ཟེར་ཏེ་ང་བཅས་མ་དངུལ་གྱིས་བདག་མ་འཛིན་སྦེ་འབད་བའི་སྒང་ལས་ད་ད་ལྟོ་ཨོམ་དང་མར་གྱི་ཨ་ཙི་རེ་ང་བཅས་ཀྱིས་ད་གནམ་དགུན་ལུ་འདི་དཀའ་ངལ་མེད་ལགས། གནམ་བྱཱར་ལུ་ཨ་ཙི་ཅིག་དཀའ་ངལ་ཐོན་ཏེ་ཡོད་ཟེར་ཞུ་ནི་སྦེ། ད་དེ་འདི་ཐབས་ལམ་འདི་ང་བཅས་ནཱ་ལས་འགུལ་རང་འོང་འདྲཝ་ཅིག་འབད་བ་ཅིན་དེ་ཐབས་ལམ་སེལ་ཚུགས་ནི་གི་ཨ་ནི་ཡོད་ཟེར་ཞུ་ནི་སྦེ་ལགས། དེ་ལས་ཅིག་ནཱ་སྦྲང་རྩི་ད་སེར་སྦྱངམ་ལས་བརྟེན་ཏེ་གིས་སྦེ་དེ་ཡང་ང་བཅས་ནཱ་མེ་ཊིག་ཊོན་འབད་བ་ཅིན་ལོ་གཅིག་ནང་ལུ་ཡོདཔ་ཅིག་མེ་ཊིག་ཊོན་18་དེ་ཅིག་ད་ང་བཅས་ནཱ་ད་བརྟེན་ཏེ་གིས་སྦེ་ཚོང་འབྲེལ་འཐབ་ནི་ཡོད། དེ་ཡང་ནཱ་ད་སྒོ་ནོར་དང་སོ་ནམ་གཉིས་ཆ་ར་ནཱ་བུམ་ཐང་ལུ་ད་འོས་འབབ་འདི་རྒྱ་ཆེ་དྲགས་སྦེ་ར་ཡོད་ཟེར་ཞུ་ནི་སྦེ་ཨིན། ད་ཨ་ནི་ཚུ་ཐེབས་སྦེ་རྒྱ་སྐྱེད་བཏང་དགོ། ནཱ་གིས་གསུང་དོ་བཟུམ་སྦེ་ཨ་ནི་བཟུམ་མའི་གི་ལས་འགུལ་ཁག་ཆེ་སྨོ་ལགས། ལས་འགུལ་ཚུ་འགོ་བརྩམ་ནི་གི་འགན་ཁུར་ཅིག་རྫོང་ཁག་བདག་སྐྱོང་གིས་བསྣམ་དགོ་པས་ཟེར། ད་གཞུང་ལས་ཐོབ་ཐོབ་པའི་གི་འཆར་གཞི་མ་དངུལ་ཅིག་གིས་འདི་ལོ་གཅིག་ནང་ས་གོ་ནང་དགོས་མཁོ་ཡོདཔ་སྦེ་བདག་འཛིན་ཚུགས་པར་ལཱ་ཁག་འདུག་པ་སྨོ་ལགས། སྤྱིར་བཏང་གི་གཞི་རྟེན་མཐུན་རྐྱེན་ནང་ར་དགའ་བསུ་མི་ཚུ་ཅིག་སྦེ་མཇུག་བསྡུ་དགོ་པས་ཟེར། ཨ་ནི་འབདཝ་ད་ལུ་ཨ་ནི་བཟུམ་མའི་གི་ལས་འགུལ་ཚུ་འགོ་བརྩམ་ནི་གི་དོན་ལུ་འབྲེལ་བ་ཡོད་པའི་གི་གཙུག་སྡེ་གཞན་གཞུང་མིན་ལས་ཚོགས་ཏེ་རྒྱལ་སྤྱི་གི་ལས་སྡེ་ཚུ་དང་མཉམ་འབྲེལ་འབད་དེ་གིས་སྦེ་འཆར་གཞི་རེ་བརྩམ་ནི་ཡོད་ག་ཟེར། ད་མ་པ་ལས་འགུལ་འདི་ད་རྫོང་ཁག་དང་ལུང་ཕྱོགས་ནང་ལས་ཕར་འགོ་བཀྲམ་འབད་འབདཝ་ད་ལུ་ག་ར་རོགས་ཡར་ལས་སྦེ་གཞུང་ལྟེ་བ་ལས་ར་འདི་ནང་ལུ་གསུང་གྲོས་གནང་སྦེ་འོང་དོ་བཟུམ་སྦེ་ང་ར་གིས་ད་ཨ་ནི་འདྲ་ལགས། ཨིན་རུང་ད་མ་པ་ང་བཅས་ད་རིས་ད་གནས་ཚུལ་བུམ་ཐང་སྡེ་བཞི་གི་མི་སེར་ཚུ་ལུ་གོ་སྐབས་དང་གནས་ཚུལ་བཟུམ་ཅིག་ཨིན་པས་ལགས། ད་ཨིམ་པེཀཊ་ཟེར་ཨིང་སྐད་ནང་འབད་བ་ཅིན་ཨིམ་པེཀཊ་ཟེར་དེ་གི་ལས་འགུལ་ཅིག་ང་བཅས་ནཱ་བུམ་ཐང་ཡང་ཚུད་སོ་ཡི་ཟེར་ཨ་ནི་ལོ་རྒྱུས་ཅིག་གོ་ཡི་ལགས། ད་གལ་སྲིད་ཨ་ནི་ལས་འགུལ་འདི་ང་བཅས་ནཱ་བུམ་ཐང་ལུ་ཐོབ་འདྲཝ་ཅིག་འབད་བ་ཅིན་ད་ཅི་ང་ཞུ་མི་གི་ཨ་ནི་ སྒོ་ནོར་གྱི་ཐོན་སྐྱེད་ཡར་དྲག་བཏང་ནི་དང་དེ་ནང་ལས་ཐོན་སྐྱེད་མ་འདྲཝ་བཟོ་ནི་གི་སྔོན་མ་ཁོང་ནཱ་ལས་འགུལ་གྱི་འགོ་དཔོན་ཚུ་བྱོནམ་ད་ལུ་ང་བཅས་སྤྱན་འབུལ་ཨ་ནེ་སྦེ་ར་ཞུ་ཡི། འདི་ང་བཅས་ཀྱིས་སྦེ་ལས་འགུལ་ར་ཐོབ་པ་ཅིན་འདི་ང་བཅས་ཀྱིས་འབད་ནི་གི་ཨ་ནི་ལས་རིམ་སྒྲིག་སྟེ་གི་ཡོད་ཟེར་ཞུ་ནི་ཨིན། འོང་ནི་གི་རེ་བ་རེ་ཆེ་ཆེ་བསྐྱེད་དོ་ཟེར། ཏེ་ཅིག་ལོ་ལྔ་འཆར་གཞི་13པའི་གི་དམིགས་ཡུལ་འདི་དཔལ་འབྱོར་ལོག་ཐབས་སྦེ་སྨོ་ལགས། དཔལ་འབྱོར་གྱི་འོང་འབབ་ལས་འབད་རུང་ལོག་ཐབས། གྲོང་གསེབ་ཀྱི་འོང་འབབ་ལས་འབད་རུང་ལོག་ཐབས་རྐྱབ་སྟེ་གི་སྦེ་ལོ་ལྔ་མཇུག་བསྡུཝ་ད་ལུ་དཔལ་འབྱོར་ལ་ལོག་ཐབས་སྦེ་ཡར་སེང་འགྱོ་ཚུགསཔ་སྦེ་དམིགས་ཡུལ་འདི་བསྐྱེད་དོ་པ་ལགས། ཨ་ནི་འབདཝ་ད་རྫོང་ཁག་གི་གནས་ཚད་ཁ་ལས་ར་སྒྲུབ་དགོཔ་ཁག་ཆེ་ཟེར། རྫོང་ཁག་ནང་འབད་རུང་ཡང་ཧེ་མ་ཏི་རུ་གཅིག་ཐོབ་ས་ད་རེས་གཉིས། གཉིས་ཐོབ་ས་བཞི་སྦེ་ཨ་ནི་སྦེ་བཟོ་དགོཔ་ཁག་ཆེ་ཟེར། ཨ་ནི་འབདཝ་ད་ནཱ་བུམ་ཐང་བཟུམ་ཅིག་འབད་བ་ཅིན་ལོ་ལྔ་འཆར་གཞི་13པ་མཇུག་བསྡུཝ་ད་ལུ་རྒྱལ་ཡོངས་ཀྱི་གནས་ཚད་ཁ་ལུ་དཔལ་འབྱོར་ལོག་ཐབས་སྦེ་རྒྱ་སྐྱེད་བཏང་ནི་ནང་ལུ་ང་བཅས་བུམ་ཐང་གི་དཔལ་འབྱོར་ལོག་ཐབས་སྦེ་རྒྱ་སྐྱེད་བཏང་ནི་ལུ་ལྷན་ཐབས་འབད་ཡི་ཟེར་མི་ཅིག་བྱུང་ཚུགས་པའི་གི་འོས་འབབ་ཅིག་གཟིགས་དོ་ག་ཟེར། ད་མ་པ་ང་བཅས་ནཱ་རྫོང་ཁག་གི་འགོ་དཔོན་ཚུ་གིས་འདི་ནང་ལུ་ར་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་དྲག་ཤོས་གོང་འོག་གཉིས་ཀྱིས་དབུ་འཛིན་ཏེ་གི་སྦེ་ར་ལགས། ད་ང་ཁག་གཉིས་སྦེ་ཞུ་གེ་ཟེར་ལགས། དང་པ་སོ་ནམ་གྱི་ཐད་ཁར་ལུ་འབད་དེ་འབད་བ་ཅིན་འདི་དཔལ་འབྱོར་ལོག་ཐབས་སྦེ་ག་དེ་སྦེ་བཟོ་ནི་གི་ལས་རིམ་སྒྲིག་ཟེར་ཞུ་འདྲཝ་ཅིག་འབད་བ་ཅིན་ད་མ་པ་ཨ་ནི་ལྕགས་ཀྱི་དྲ་མིག་ད་བུམ་ཐང་རྫོང་ཁག་ནང་ལུ་འདི་གིས་གནམ་མེད་ས་མེད་ཕན་ཐོགས་ཡོད་ཟེར་ཞུ་ནི་སྦེ་ཨིན་ལགས། ད་ལྕགས་ཀྱི་དྲ་མིག་སྔོན་མ་མེདཔ་ད་ལུ་ཐོན་ཤུགས་དང་ད་ལྟོ་ལྕགས་ཀྱི་དྲ་མིག་རྐྱབ་སྟེ་གི་སྦེ་ཐོན་ཤུགས་བལྟ་བ་ཅིན་ཡོདཔ་ཅིག་བརྒྱ་ཆ་ལས་ཡར་ཧ་ལམ་ཡར་འཛེགས་འགྱོ་སྟེ་ཡོད་ཟེར་ཞུ་ནི་སྦེ་ཨིན། སོ་ནམ་གྱི་ཐོན་ཤུགས། སོ་ནམ་གྱི་ཐོན་ཤུགས་ལགས། ཨ་ནི་སྦེ་འབདཝ་ད་ལུ་ད་རི་དྭགས་སེམས་ཅན་གྱིས་གནོད་མ་ཚུགས་པའི་སྒང་ལས་ཏེ་ཐོན་ཤུགས་འདི་མ་པ་ལས་ཡར་ཐོན་ཏེ་མས་ལགས། ད་ཅི་ང་བཅས་ཀྱི་ལོ་ལྔའི་འཆར་གཞི་མཇུག་བསྡུཝ་ད་ལུ་ཏེ་འདི་གི་ད་ལྟོ་ནཱ་སོ་ནམ་དང་འབྲེལ་བའི་གི་ཅ་ཆས་བཀྲམ་སྤེལ་འབད་མི་གི་འདི་གི་ཁེ་ཕན་གྱི་ལས་བརྟེན་ཏེ་གི་སྦེ་འོང་འབབ་བཟོ་ཚུགས་ཟེར་ཞུ་ནི་སྦེ་ཨིན་ལགས། གཉིས་པ་ལྟ་བཤལ་གྱི་ཐད་ཁར་ལུ་འབད་དེ་ཟེར་འབད་བ་ཅིན་འདི་ད་ལྟོ་ང་བཅས་ར་གི་ནཱ་བུམ་ཐང་རྫོང་ཁག་ནང་ལུ་ལྟ་བཤལ་ལུ་དགོཔ་གཞི་རྟེན་མཁོ་ཆས་དཔེ་འབད་བ་ཅིན་ང་བཅས་ནཱ་ལུ་ག་ཅི་དགོ་དེ་ཟེར་འབད་རུང་འདི་ནང་ལུ་ང་བཅས་རྒྱབ་སྐྱོར་ཕུལ་ནི་ཡོད་ལགས། ད་དཔེ་འབད་བ་ཅིན་ང་བཅས་ནཱ་སྐྱེ་ལྡན་ལམ་ཟེར་སྨོ་ལགས། ཨི་ཀོ་ཊེལ་འདི་ཚུ་ག་ར་ཉམས་བཅོས་འབད། གཞན་མི་རྫོང་ཁག་ནང་མེད་མི་ཚུ་ང་བཅས་ཀྱིས་ནཱ་ལུ་འབག། ད་དཔེ་ཅིག་ཞུ་བ་ཅིན་ང་བཅས་ནཱ་བུམ་ཐང་རྫོང་ཁག་ནང་ལུ་ཨ་ནི་ག་ཅི་ལོ་ལགས། ཨིང་སྐད་ནང་འབད་བ་ཅིན་ཀོཌ་བའིཀ་ཟེར་ཞུ་མས་ལགས། ཨ་ནི་སྦག་སྦག་འཁོར་ལོ་བཞི་འབད་མི་གི་ལམ་ཚུ་ཡང་ང་བཅས་ཀྱིས་བསལ་ཏེ་གི་སྦེ་ཏེ་ད་ཅིག་དེ་ཅིག་ནང་མཁོ་སྒྲུབ་འབད་དེ་ཡོད་པས་ལགས། འདི་ཚུ་གིས་ཡང་ང་བཅས་ཀྱིས་ཏེ་ལྟ་བཤལ་གྱི་མི་ཚུ་ཨ་ཙི་ཅིག་ནཱ་ལུ་ཐོན་ཚུགས་ནི་གི་ཨ་ནི་བཟུམ་སྦེ་གོ་སྐབས་སྤྲོད་དགོ་པས་ཟེར། དེ་ལས་ང་བཅས་ར་མར་གར་འཆམ་ས་ད་སྐྱེ་ལྡན་གྱི་གར་འཆམ་ནི་གི་ཨ་ནི་ཨི་ཀོ་ཀེམཔ་ཨ་ནི་འདྲཝ་གི་ང་བཅས་ད་ལྟོ་འབད་འཕྲོ་ཡོད། འདི་ཚུ་གིས་འབདཝ་ད་ལུ་ལོ་ལྔའི་འཆར་གཞི་ལྔ་པ་13པ་ཏེ་མཇུག་བསྡུཝ་ཅིག་འདི་ནང་ལས་ར་ཏེ་མི་སེར་ཚུ་ལུ་ཨ་ཙི་ཅིག་ཁོང་གི་འོང་འབབ་འབད་རུང་ཏེ་ཨ་ཙི་ཡར་ད་འགྱོ་ནི་གི་ཨ་ནི་བཟུམ་སྦེ་ང་བཅས་ཀྱིས་ནཱ་ལུ་དམིགས་ཏེ་ཨ་ནི་བཟུམ་སྦེ་ར་ཡོད་ཟེར་ཞུ་ནི་སྦེ། ལགས། ཅིག་ད་ང་བཅས་ར་དཔལ་འབྱོར་དང་ཚོང་འབྲེལ་འགོ་དཔོན་ཟེར་ཧེ་མ་མེད་པ་སྨོ་ལགས། རྫོང་ཁག་བདག་སྐྱོང་ནང་ཏེ་གསརཔ་ཨིན་ཟེར་བ་ཅིན་ལོ་དག་པ་ཅིག་ཏེ་ཡར་སོང་ཨིན་རུང་ད་ཨ་ནི་བཟུམ་མའི་གི་ཕྱག་ལཱ་ཅིག་ནང་འགན་ཁུར་ཨ་ནི་སྦེ་འབགཔ་ད་ས་གོ་ནང་གི་མི་ཚུ་གིས་ཧ་གོ་ཡི་ག་ལགས། དཔལ་འབྱོར་གྱི་སྐོར་ལས་ཚོང་འབྲེལ་གྱི་སྐོར་ལས་འདི་ཚུ་ལས་བརྟེན་ཏེ་གི་སྦེ་ང་བཅས་ར་གི་འཆར་གཞི་གོང་འཕེལ་ནང་ཨ་ནི་སྦེ་ལྷན་ཐབས་འབད་དགོ་ཟེར་ལཱ་རེ་འབདཝ་ད་སྟབས་བདེཝ་མ་བདེཝ་དཀའ་ངལ་ལས་མི་ཐོན་པས་ག་ཟེར། ད་མ་པ་ད་འདི་དཀའ་ངལ་འདི་ཨ་ཙི་རེ་འདི་ཐོན་སྲིད་པས་ཟེར་ཞུ་ནི་སྦེ། ད་ལ་ལུ་ཅིག་མ་པ་ཧ་མ་གོ་མི་མི་སེར་ཚུ་འདི་ཏེ་ཚོང་ལམ་གྱི་དཀའ་ངལ་མ་ཐོན་པ་ཅིན་ཏེ་ང་བཅས་གཅིག་ཁར་གནམ་མེད་ས་མེད་འབྲེལ་བ་འཐབ་དགོ་མི་སྦེ་འབདཝ་ད་ལུ་འདི་ནང་ལུ་ཁོང་གིས་ཧ་མི་གོ་བས་ལགས། ཏེ་ལ་ལུ་ཅིག་རོགས་དཔལ་འབྱོར་ནང་ལས་འབྲེལ་གཏོགས་འབད་ཚོང་ལམ་གྱི་ཨ་ནི་རྒྱབ་སྐྱོར་འབད་དགོཔ་ཡོད་པ་ཅིན་ཐད་ཀར་དུ་ཁོང་གིས་འབྲེལ་བ་འཐབ་སྦེ་འབདཝ་ད་ལུ་ང་བཅས་མཉམ་འབྲེལ་ཐོག་ཁ་ལུ་འབད་ར་འགྱོ་དོ་ཟེར་ཞུ་ནི་སྦེ། ཏེ་ད་ལྟོ་གི་གནས་ཚད་ནང་ལུ་འབད་བ་ཅིན་ཅིག་ང་བཅས་ར་ནཱ་སློབ་གྲྭ་ནང་ལས་ཕར་བཟའ་བཏུང་གི་མཐུན་སྒྲིལ་གྱི་ལས་རིམ་ཟེར་འདི་ནང་ལུ་ཕར་ཡང་ང་བཅས་མི་སེར་དང་གཅིག་ཁར་འབྲེལ་གཏོགས་འབད་མཐུན་སྒྲིལ་འབད་ཨ་ནི་སྦེ་འབད་དོ་ཟེར་ཞུ་ནི་སྦེ། གཉིས་པ་ཟེརཝ་ད་ལུ་ང་བཅས་ནཱ་ད་ལྟོ་ནཱ་བུམ་ཐང་གི་ད་ཅི་ང་ཞུ་མི་ཐོན་སྐྱེད་ཚུ་ཏེ་རྫོང་ཁག་ནང་འཁོད་ནང་ལུ་ད་མཐུན་སྒྲིལ་རེ་འབད་འབད་བ་ཅིན་ཏེ་གཞན་མི་རྫོང་ཁག་ཚུ་ནང་ཕར་འབྲེལ་གཏོགས་ང་བཅས་ཀྱིས་བར་འཛུལ་འབད་དེ་གིས་སྦེ་མཐུན་སྒྲིལ་ནང་ལུ་ཡང་ང་བཅས་ཀྱིས་རྒྱབ་སྐྱོར་འབད་འབད་ཕུལ་དོ་ཟེར་ཞུ་ནི་སྦེ། ལགས། ད་མཇུག་ཅིག་ང་བཅས་ར་རྫོང་ཁག་བདག་སྐྱོང་གིས་འདི་ལེ་ཤ་མཛད་དོ་ཟེར་གསུངས་གནང་དེས་ཟེར། ཏེ་མཛད་ག་མ་མཛད་ག་འདི་རོགས་ལས་རིམ་གཟིགས་མི་མི་སེར་ཚུ་གིས་ར་མཁྱེན་སྨོ་ལགས། གྲུབ་འབྲས་ག་དེ་སྦེ་ཐོན་དེས་ག་མཉམ་འབྲེལ་དང་རྒྱབ་སྐྱོར་ཚུ་ག་དེ་སྦེ་གནང་དེས་ག་དེ་ཚུ་མཁྱེན་ཟེར། ཨིནམ་ད་ལུ་ད་དཔལ་འབྱོར་ཟེརཝ་ད་ལུ་ང་བཅས་ར་ད་རེས་ཀྱི་དམིགས་ཡུལ་ལས་སྦོམ་ཨིན་པས་སྨོ་ལགས། མ་འོངས་པའི་གི་མདུན་ལམ་ཚུ་བལྟ་རུང་ད་རེས་ཀྱི་དམིགས་ཡུལ་ད་རེས་ཀྱི་འཆར་གཞི་གཙོ་རིམ་ཚུ་བལྟཝ་ད་ལུ་ཨ་ནི་འབདཝ་ད་བུམ་ཐང་རྫོང་ཁག་འདི་ དཔལ་འབྱོར་ལོག་ལྟབ་རྐྱབ་སྟེ་གི་སྦེ་རྒྱ་སྐྱེད་གཏང་དགོ་པས། འཆར་གཞི་13པའི་གི་དམིགས་ཡུལ་སྒྲུབ་ནི་ནང་ལྷན་ཐབས་འབད་དགོ་པས་སྨོ་ལགས། དེ་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་རྫོང་ཁ་བདག་སྐྱོང་གི་ཕྱག་ལཱ་མཛད་མཛདཔ་གིས་མི་བཏུབ་པས་ལགས། བུམ་ཐང་སྡེ་ཞིབ་ཚུ་གི་རྒྱབ་སྐྱོར་དང་མཉམ་འབྲེལ་ལས་ཁག་ཆེ་ཟེར། ཨ་ནི་འབདཝ་ད་བུམ་ཐང་སྡེ་ཞིབ་ཀྱི་ནང་ལུ་སོ་ནམ་གྱི་ལཱ་འབད་མི་སྒོ་ནོར་ལཱ་འབད་མི་ཚོང་ལཱ་འབད་མི་དེ་ལས་མཉམ་ལས་བཟོ་སྟེ་གི་སྦེ་རང་རང་སོ་སོ་སྡེ་ཚན་ལཱ་འབད་མི་བཟོ་གྲྭ་ཆུང་བའི་གི་ལཱ་འབད་མི་ཚུ་གིས་མནོ་བསམ་བཏང་ཐངས་འདི་བསྒྱུར་བཅོས་ག་ཅི་འབད་དགོཔ་འདུག་ག་ཟེར་མི་ཅིག། མི་སེར་གྱི་ཁོང་མི་སེར་ཚུ་གིས་འབད་དེ་འབད་རུང་ཁོང་ར་ལུ་རེ་བ་ཅིག་འོང་མས་པ་ལགས། ད་རེ་བ་འདི་འབད་བ་ཅིན་ད་འདི་ཐོན་ཤུགས་འདི་ཡར་དྲག་ད་ཨ་ནི་བཟུམ་སྦེ་བཏང་ནི་བཏངམ་ད་ལུ་ང་བཅས་ལུ་དགོཔ་འདི་ཨ་ནི་བཟུམ་སྦེ་རྒྱབ་སྐྱོར་རེ་གནང་ཚུགས་པ་ཅིན་འདི་གིས་ང་བཅས་ཀྱིས་སྤྲོ་བ་སྐྱེ་ཚུགས་ནི་མས་ཟེར་ཨ་ནི་བཟུམ་སྦེ་རེ་བ་ཅིག་འོང་མས་ཟེར་ཞུ་ནི་སྦེ། འདི་ནང་ལུ་ཁོང་ཕར་མི་སེར་གྱི་ཞུ་བ་འོངམ་འདྲཝ་ཅིག་འབད་བ་ཅིན་ད་ས་གནས་གཞུང་གིས་ད་འདི་ནང་ལས་ཕར་ཡང་ང་བཅས་གྲོས་བསྟུན་འབད་དེ་གིས་སྦེ་ར་འདི་འབད་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་བུམ་ཐང་སྡེ་བཞི་ནང་ལུ་ཅིག་དཔེ་བཟང་པོ་ཅིག་ལགས། ག་ཅི་ཅིག་ང་བཅས་ལས་རིམ་འཆར་གཞི་བརྩམ་རུང་ད་ནཱ་རྫོང་ཁག་གིས་ཐག་བཅད་དེ་གིས་སྦེ་འདི་འབད་ནི་མེད་ཟེར་ཞུ་ནི་སྦེ་ཨིན་ལགས། ཏེ་རྒེད་འོག་ཚུ་དང་མཉམ་བསྟུན་གྲོས་འབད་དེ་མི་སེར་ཚུ་གིས་ཨ་ནི་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་འདི་ག་དེ་སྦེ་དྲག་ག་ཟེར་ཁོང་ཅིག་གིས་བསྟུན་གྲོས་འབད་འབད་འབད་བའི་སྒང་ལས་ད་ལྟོ་ཚུན་གྱི་བར་ན་ལུ་ལཱ་འབད་མི་ཚུ་ག་ར་ལེགས་ཤོམ་སྦེ་ར་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། མི་གི་མནོ་ཐངས་འདི་བཏུབ་པས་ག་ཟེར། ད་དཔལ་འབྱོར་ནང་ལྷན་ཐབས་འབད་ནི་གི་དོན་ལུ། ད་མི་གི་མནོ་ཐངས་འདི་ང་བཅས་ཀྱིས་ད་ཐད་ཀར་དུ་སྦེ་ཡ་ད་དཔལ་འབྱོར་གྱི་ལྷན་ཐབས་ཀྱི་དོན་ལས་སྦེ་ཁྱོད་ཚུ་ཨ་ནི་ཨིན་ཟེར་ང་བཅས་ཞུ་ནི་མེད་ལགས། ཏེ་ད་ཅི་ཞུ་དོ་བཟུམ་སྦེ་དཔེ་འབད་བ་ཅིན་གཞི་རྟེན་མཁོ་ཆས་ལྕགས་ཀྱི་དྲ་མིག་འདྲཝ་རེ་དེ་ལས་འདི་ནང་ལུ་སོན་གསརཔ་རེ་ད་ཐོན་ཤུགས་ཡར་དྲག་བཏང་ནི་གི་སོན་གྱི་བཀྲམ་སྤེལ་ལུ་ཨ་ནི་བཟུམ་སྦེ་ང་བཅས་ཀྱིས་ང་བཅས་ར་ནང་ན་ལས་ལས་རིམ་སྒྲིག་སྟེ་གིས་སྦེ་ཨ་ནི་སྦེ་འབད་དོ་ཟེར་ཞུ་ནི་སྦེ། མི་ཚུ་ལུ་འདི་ཨ་ནི་སྦེ་ཨིན་ཟེར་ཞུ་ནི་སྦེ། རྒེད་འོག་ནང་ལས་ཕར་རྫོང་ཁ་བདག་སྐྱོང་གིས་གནས་སྐབས་ཅིག་བར་མི་སེར་དང་བསྟུན་གྲོས་འཚོལ་བར་འགྱོཝ་ད་མི་སེར་གྱི་རྒྱབ་སྐྱོར་དང་ངོས་ལེན་ཅིག་ག་དེ་སྦེ་ཐོབ་པས། ད་གཙོ་བོ་ར་ང་བཅས་ཀྱིས་ནཱ་ལས་བསྟུན་གྲོས་འཚོལ་བར་འགྱོཝ་ད་ལུ་ལགས། འདི་ད་ཁོང་ལུ་ཕན་ཐོགས་མི་ཅིག་དགོ་པས་ལགས། ཏེ་ཁོང་ལུ་ཕན་ཐོགས་འདི་གི་འོས་འབབ་ཡོད་པ་ཅིན་ཁོང་གིས་ཐད་ཀར་དུ་སྤྲོ་བ་བསྐྱེད་དེ་གིས་སྦེ་ར་འབདཝ་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཐེབས་གསུང་དགོཔ་མེདཔ་འདྲཝ་ཅིག་འབད་བ་ཅིན་ནཱ་གིས་མ་བཏུབ་བཏུབ་སྦེ་གསུང་གནང་ཡི་ལགས། བཅུད་བསྡུ་སུ་བསྡུ་སུ་སྦེ་ཏེ་ཕར་ང་བཅས་ར་མི་སེར་ལུ་ཕན་ཐོགས་དཔལ་འབྱོར་གོང་འཕེལ་གྱི་གཙོ་རིམ་ཚུ་ག་དེ་སྦེ་ཡོད་ག་ནཱ་ལས་ཕར་ཡང་ག་ཅི་འབད་དགོཔ་འདུག་ག་ཚུ་མ་བཏུབ་བཏུབ་སྦེ་གསུང་གནང་ཡི་ཟེར། ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། སྤྱིར་འཛམ་གླིང་ཞི་བདེ་དང་མི་དབང་མངའ་བདག་སྐུ་འཁོར་ཡབ་སྲས་གསུམ་གྱི་མཛད་པའི་འཕྲིན་ལས་རྒྱས་ཐབས་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་4པའི་ཚེས་5ལས་10ཚུན་མོང་སྒར་རྫོང་ཁག་ས་གླིང་རྒེད་འོག་སེང་གོ་ལུ་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྐུ་རིམ་སྔགས་གྲྭ་ལས་དགེ་འདུན་ཞལ་གྲངས་60ལྷག་ཙམ་གྱིས་རྒྱལ་བའི་བཀའ་འགྱུར་དག་ཚར་གནང་ནི་དང་མཇུག་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་བཤད་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ས་དམར་རྫིང་ཁ་བྲག་ནག་གུ་རུ་ལྷ་ཁང་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་རང་ཟླ་4པའི་ཚེས་8ལས་15ཚུན་ལྷག་གནང་ནི་དང་ཚེས་15དུས་ཆེན་ལྔ་འཛོམས་ལུ་ཚོགས་འཁོར་བསྐོར་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་བྱོན་གནང་ཟེར་ཞུ་ནི་དང་གསོལཝ་གསོལ་ཇ་རེ་དྲང་ནི་དང་ཁ་ཟས་སྦེ་མཁྱེན་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་ད་ལས་ཕར་ཨེམ་བོབ་ཀྱི་ཞབས་ཏོག་ལག་ལེན་འཐབ་སྟེ་བི་ཨོ་བི་དང་བི་ཨོ་བི་བརྒྱུད་དེ་དངུལ་སྤྲོད་ལེན་འབད་བའི་སྐབས་དངུལ་གྱི་རིན་འབབ་ཀྱི་དབྱེ་ཁག་ཚུ་བསྐྱར་ཞིབ་འབད་དེ་ཡོད་ཟེར་མས། དེ་ཡང་ཇེ་ནེ་རལ་གྱི་དབྱེ་ཁག་ཨིན་པ་ཅིན་དངུལ་སྤྲོད་ལེན་100000ཚུན་དང་སིལ་ཝར་ནང་500000 དེ་ལས་གོལཌ་འབད་བ་ཅིན་ས་ཡ་10། དེ་བཟུམ་སྦེ་ཐམ་པི་རིནཊ་ཨིན་པ་ཅིན་5000ཚུན་འབད་བཏུབ་ཟེར་མས། འབྲེལ་བའི་ཚོང་འབྲེལ་པ་ཚུ་གིས་དངུལ་སྤྲོད་ལེན་གྱི་བསྐྱར་ཞིབ་དེ་ཐུགས་ཁར་བསྣམས་ཏེ་སྦེ་ཞབས་ཏོག་ཚུ་ལེན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་32260000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་དོན་ཚོགས་ཀྱི་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་གཞུང་རྒྱལ་དོན་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་30་ལྷག་ཙམ་གྱིས་རང་ཟླ་4པའི་ཚེས་9ལས་17་སྤྱི་ཟླ་5པའི་སྤྱི་ཚེས་25ལས་སྤྱི་ཟླ་6པའི་སྤྱི་ཚེས་2ཚུན་ཉིན་གྲངས་དགུ་གི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་ཉེ་འདབས་རྟེན་འབྲེལ་ཐང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཡོངས་ཕྱག་དང་སྙན་དར་ཚུ་ཕུལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་776-80884ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་འདི་ལོ་ངོ་21གི་རིང་ལྷ་ས་ལུ་གནས་སྐོར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་ལྟོ་ཡང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ད་ད་རུང་ལྷ་ས་ལུ་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་1,65,000སྦེ་གནས་སྐོར་འཁྱིད་ནི་ཨིན་མས། ཏེ་བི་ཛ་གི་དོན་ལུ་ཀཏ་མན་ཌུ་ལུ་བདུན་ཕྲག་སྦེ་སྒུག་མ་དགོ་པར་ཉིན་གྲངས་གསུམ་གྱི་ནང་འཁོད་ཐོབ་ཚུགསཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་གཤམ་འཁོད་ཨང་གྲངས་ཀྱི་ཐོག་ལས་ཐོ་བཀོད་མཛད་གནང་ཟེར་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ནང་འདི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ནང་འདི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་རྐྱབ་སྟེ་ཡོདཔ་ཅིག་བདུན་ཕྲག་ཡང་ལང་ཟེར་ལགས། ཁྱོད་དྲག་པ་ག་དེ་སྦེ་དྲག་ནི་དེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅིག་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། Kuzuzangpo la, this is the English news segment of the BBS. I'm Pupke. Our main stories tonight. Government to roll out third child incentive program next month. National Pension and Provident Fund Bill deferred again for next summer session. And smart pregnancy monitoring service now reaches 50% of pregnant women. The government plans to roll out the third child incentive program next month. The Prime Minister announced this during the National Assembly's question and answer session today, following concerns raised on the country's falling birth rate. The program is one of the government pledges which intends to provide 10,000 ngultrum per month to families for their third and subsequent children until the child attains 3 years. The Kengkhar Weringla MP said Bhutan's birth rate has declined by almost 63% over the past 35 years. In 2025, only about 5,800 babies were born, dropping from 15,580 births in 1990. She said job and income insecurity are discouraging young Bhutanese from starting and raising families. འཚོ་བའི་གི་གནས་ཚད་འདི་ཡར་ཡར་འགྱོ། ཏེ་འོང་འབབ་འདི་གནམ་མེད་ས་མེད་ཡར་ད་མེད་པའི་གི་དེ་ཅིག་སྦེ་ར་སྡོད། ཏེ་དེ་ལས་ ཁྱིམ་གྱི་འབད་རུང་ར་ཏེ་སྡོད་ཁྱིམ་གྱི་འབད་རུང་ར་ཏེ་གོང་ཚད་ཨ་ཙི་ཙི་ཁང་གླ་འདི་ཚུ་འབད་རུང་ཨ་ཙི་ཙི་མངམ་སྦེ་ར་འབདཝ་ལས་ཏེ་ང་བཅས་ར་གི་ཨ་ལུ་གཅེས་སྐྱོང་གི་ཏེ་རྒྱབ་སྐྱོར་འདི་ཚུ་ཡང་གནམ་མེད་ས་མེད་ཅིག་ལེགས་ཤོམ་མེདཔ་ད་ལས་ཏེ་གཞོནམ་ཁོང་གཞོནམ་བཟའ་ཚང་གསརཔ་སྐྱོང་མི་འདི་ཚུ་ལུ་ཏེ་ཁོང་གཅིག་ཁར་ཡང་བསྟུན་གྲོས་འབདཝ་ད་ད་ང་བཅས་ད་ཨ་ལུ་སྐྱེ་ནི་ཟེར་རུང་ཏེ་གནམ་མེད་ས་མེད་མནོ་བསམ་བརྒྱ་དང་སྟོང་སྦེ་བཏང་དགོ་པས་ཟེར་ཏེ་རུང་བསམ་འཆར་དེ་སྦེ་བཀོད་སྦེ་ཐོནམ་མས་ཟེར་ཞུ་ནི་ལགས། According to the United Nations, Bhutan's fertility rate stands at 1.4, which is below the replacement level of 2.1 needed to maintain a stable population. ད་1.4་གུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་རློབས་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ར་ཏེ་ཐོན་ཏེ་ཡོད་ཟེར་ཞུ་ནི། ང་བཅས་ར་གི་འབྲུག་པའི་ཨམ་སྲུ་རེ་རེ་གིས་སྤྱི་སྙོམས་སྦེ་རྩིས་ཕབ་ད་ལུ་ཨམ་སྲུ་རེ་རེ་གིས་ཁོང་ར་གི་མི་ཚེ་གི་ནང་ལུ་ཏེ་ཨ་ལུ་1.4་གིས་ལྷགཔ་མི་སྐྱེ་ནི་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་རང་ཕམ་གྱི་སྐྱེཝ་ཡང་མི་སྐྱེ་ནི་མས་ཟེར་ཞུ་ནི། ཕམ་གྱི་སྐྱེཝ་ཟེརཝ་ད་ལུ་ཨ་པ་གིས་གཅིག་ཨའི་གིས་གཅིག་འབདཝ་ད་ལུ་ཏེ་ཨ་ནེམ་ཅིག་ཡང་མི་ཐོན་ནི་མས་ཟེར་ཞུ་ནི། As one of the measures to address the declining birth rate, the government expects to start with the third child incentive program by June. ཏེ་ཨ་ལུ་གསུམ་པམ་ལུ་ཏེ་ང་བཅས་ཀྱིས་ཟླཝ་རེ་རེ་ཨ་ལུ་གསུམ་པམ་སྐྱེཝ་ད་ལུ་ཨ་ལུ་འདི་གི་ཨའི་ལུ་ཟླཝ་རེ་རེ་ཏེ་ཏི་རུ་སྟོང་ཕྲག་10་རེ་གཞུང་གི་ཧོངས་ཏོ་ལས་གནང་ནི་སྦེ་ཏེ་ང་བཅས་ཀྱིས་ཁྱབ་བསྒྲགས་འབད་དེ་ཡོད་ཟེར། ང་བཅས་ར་གི་རེ་བ་ལས་བཀལ་བ་ཅིན་དབྱིན་ཟླ་6་ནང་ལས་དུས་ཅི་དབྱིན་ཟླ་6་པའི་ནང་ལས་ར་ཏེ་འགོ་བཙུགས་ནི་ཨིན་ཟེར་ཞུ་ནི། ཨ་ནི་ཏི་རུ་རྐྱངམ་ཅིག་མེན་པར་ཐབས་ཤེས་ལས་རིམ་རྣམ་པ་སྣ་ཚོགས་བཟོ་སྟེ་གིས་སྦེ་ག་ར་ཁྱབ་བསྒྲགས་འབད་འོང་ཟེར་ཞུ་ནི། He added that the government is exploring additional measures such as expanding creche facilities and national social protection strategy to address aging population challenges. This is Sangay Chozom for BBS News. The government is exploring alternatives in response to the ongoing global fuel shortage and soaring fuel prices. According to the Prime Minister, the government will procure electric vehicles and impose stricter regulations on the use of government vehicles if necessary. The Prime Minister said this during the National Assembly's question and answer session today. During the question hour session, Trimishi-Gangpa's Member of Parliament from Trashigang raised concerns over the rising fuel costs and the continued use of designated government vehicles. The MP questioned whether the government would consider deploying electric vehicles to designated officials in Thimphu while converting fuel-run vehicles into pool vehicles. ང་བཅས་འབྲུག་རྒྱལ་ཁབ་ནང་ལུ་ད་ཟད་འགྲོ་མང་ཤོས་ཅིག་ད་གཞུང་འཁོར་གྱི་སྣུམ་འཁོར་ལུ་འགྱོ་མི་ཟེར་ཞུ་ནི་ལགས། ང་བཅས་འབྲུག་རྒྱལ་ཁབ་ནང་ལུ་བི་ཇི་གི་ཡོངས་བསྡོམས་འབད་བ་ཅིན་5937་འདུག་ཟེར་ཞུ་ནི་སྦེ་ཨིན་ལགས། དེའི་ནང་ལས་327་འདི་ཐིམ་ཕུག་ལུ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གི་ཟད་འགྲོ་ལོ་ལྟར་ནང་ལུ་འབད་བ་ཅིན་ལགས། ད་དཔྱེ་འབད་བ་ཅིན་སོ་ནམ་གྱི་ཟད་འགྲོ་དེ་ལས་རྒྱུན་སྐྱོང་གི་མི་ལགས་མེན་ཊེ་ནེནསི་གི་འབད་བ་ཅིན་ཏེ་ལོ་ལྟར་ནང་འབད་བའི་སྒང་ལས་ཏེ་ས་ཡ་1786་འགྱོ་མས་ཟེར་ཞུ་ནི་སྦེ་ཨིན་ལགས། གནམ་མེད་ས་མེད་ཟད་འགྲོ་སྦོམ་ཨིན་མས་ཟེར། In response to this, the Prime Minister said the government will prioritize the use of electric vehicles given the uncertainties over fuel prices. According to the Prime Minister, an additional 99 government electric vehicles and 45 EV buses will be procured. ལག་ལེན་འཐབ་ནི་ཨིན་ཟེར་ཞུ་ནི་ལགས། ཏེ་ཨ་ནི་ལག་ལེན་འདི་ཡང་འགོ་འདི་ཏེ་ལྷན་རྒྱས་གཞུང་ཚོགས་ཀྱི་ཏེ་འཐུས་མི་ཚུ་གིས་འགོ་བཙུགས་ནི་ཨིན་ཟེར་ཞུ་ནི། ཏེ་ང་བཅས་ཀྱི་ད་ལྟོ་པ་ར་ཌོ་ཡོད་མི་ཚུ་ཏེ་པུལ་བེ་ཧི་ཀལ་སྦེ་བཞག་སྟེ་གིས་སྦེ་ཐག་རིང་སར་འགྱོ་དགོཔ་ད་ལུ་ཨ་ནི་ཚུ་བཅོས། ཏེ་ནཱ་ཕར་ཚུར་སྡོདཔ་ད་ལུ་ཏེ་གློག་མེ་གི་ག་རི་ལག་ལེན་འཐབ་དགོཔ་སྦེ་ཏེ་ཨ་ནི་སྦེ་ཐག་བཅད་དེ་ཡོད་ཟེར་ཞུ་ནི། དེ་ལས་ང་བཅས་ར་གི་ལྷན་རྒྱས་གཞུང་ཚོགས་ལུ་རྐྱངམ་ཅིག་མེན་པར་ལྷན་ཁག་དང་ལས་ཁུངས་ག་ར་ལུ་དེ་སྦེ་ཏེ་འབད་བའི་ཁར་དེ་ལས་གཞུང་གི་ལས་སྡེ་ཚུ་state owned enterprises ཚུ་ལུ་ཡང་ཏེ་དེ་སྦེ་ཏེ་འབད་ནི་གི་དོན་ལུ་ཁ་སླབ་ནི། ཏེ་དེ་ལས་སྒེར་སྡེ་ལུ་ཡང་དེ་སྦེ་ར་གསོལཝ་བཏབ་ནི་ཨིན་ཟེར་ཞུ་ནི། The Prime Minister said the government has not imposed compulsory restrictions on the use of government vehicles for now, as it continues to monitor the situation. Since the fuel price surge amid global energy crisis due to the war in the Middle East, the government has been providing subsidy on fuel. While the subsidy on petrol was lifted on the 16th of this month, the government continues to provide subsidy of over 23 ngultrum per litre for diesel. According to the Prime Minister, the government has spent 1.45 billion ngultrum in fuel subsidy to date. For Sonam Yuden, this is Singye Dema, BBS News. The long-awaited National Pension and Provident Fund Bill has once again been deferred and will not be tabled for deliberation. Unsatisfied, MPs urged the government to expedite the bill, stating that the current system is outdated, covering only a small portion of the population. However, the government said reforms require detailed study and technical assessment before a new law can be introduced. MPs called the government for urgent reforms to Bhutan's pension system, which currently covers only around 9% of the population. ད་བརྒྱ་ཆ་ལས་བཅད་པ་ཅིན་ཏེ་ད་མི་ངོམ་791,091ལས་ཏེ་ད་པེན་ཤིན་ནང་ལུ་པེན་ཤིན་གྱི་ནང་ལུ་ཚུད་མི་འདི་ཚེག་དགུ་རྐྱངམ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་ཁོང་ར་པེན་ཤིན་གྱི་ཁ་ཐུག་ལས་ད་སྟབས་བདེཝ་མ་བདེཝ་ཟེར་རུང་ལེ་ཤ་ར་ཏེ་ད་ང་བཅས་ལུ་གསུང་གནང་ཡི་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་ཞི་གཡོག་ནང་ཕྱག་ཞུ་ཏེ་ལོ་65 66མ་ལྷོདཔ་ཚུན་ཚོད་ཀྱི་བར་ན་ལུ་ཁོང་ཧེ་མ་ར་འཐོན་སྡོད་པ་ཅིན་ཏེ་ཁོང་ཚུ་པེན་ཤིན་དང་ཚུ་མི་ཐོབ་པས་ལགས། ཏེ་ད་རུང་ལོ་22ནང་ལྷོདཔ་ད་ལུ་ཨ་ནི་ནང་པེན་ཤིན་ཁོང་ལེན་ནི་ཟེར་སླབ་ད་ལུ་བརྒྱ་ཆ་30བཏོག་བཞགཔ་མས་ལགས། ཨ་ནི་ཨ་ཙི་སྟབས་མ་བདེཝ་འདུག་ཟེར་རྩ་ཁྲིམས་དང་ཨ་ནི་ཚུ་མེདཔ་ལས་བརྟེན་ཞིན་ན་སྦེ་ལགས། ད་རུང་ཁ་ཙ་ཁ་ཉིནམ་ལགས་རྩི་རང་ནང་ཕོ་སྐྱེས་དང་ཨམ་སྲུ་ཡོངས་སུ་ཡི་ལགས་སྟབས་གཅིག་ཁར་སྦེ་གཞུང་གཡོགཔ་ནང་ཕྱག་ལཱ་མང་རབས་ཅིག་གནང་། ཏེ་ཤུལ་མ་ཐོབ་རན་ད་ལུ་ཨ་ལོ་འདི་ཚུ་ག་ར་ལོ་18ལས་ཡར་ད་འགྱོ་འབད་འབདཝ་ད་ཁོང་ཚུ་ཨ་ལོ་འདི་ཚུ་ཤི་སྐྱིད་ཅིག་མ་ཐོབ་པས་ལགས། Home Minister highlighted the need to include Zhung Dratshang in the pension system. ང་བཅས་ར་གི་གཙུག་སྡེ་རྙིང་ཤོས་ཏེ་ང་བཅས་ར་གི་རྒྱལ་ཁབ་ལུ་ཏེ་ཕན་ཐོགས་ཤོས་ཅིག་ཏེ་དེ་ནང་ལུ་ཚུད་མ་ཚུགས་པས་ཟེར། ད་ད་རེས་ད་ང་བཅས་ར་ད་དེ་ག་ཨིན་ན་ཟེར་བ་ཅིན་ཏེ་ད་ང་བཅས་ར་གི་ཏེ་གཞུང་གྲྭ་ཚང་འདི་ཏེ་དེ་ནང་ལུ་ཚུད་མ་ཚུགས་པས་ཟེར། གཞུང་གྲྭ་ཚང་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ཁོང་གོང་ཞུ་གི་འཐུས་ཐོབ་མི་ཏེ་མི་ངོམ་ཏེ་170དེ་ཅིག་ཏེ་དེ་ཟླ་རིམ་ལུ་ཏེ་སྟོང་ཕྲག་བདུན་བདུན་སྦེ། ད་ཨ་ནི་འདི་ཏེ་ང་བཅས་ར་གཞུང་གི་ཁ་ཐུག་ལས་མེན་པར་ཏེ་ད་རུང་ལས་ཚོགས་སློབ་དཔོན་ཁོ་རའི་གི་ཁ་ཐུག་ལས་སྦེ་ཏེ་ཕར་ལས་རྒྱབ་སྐྱོར་ཅིག་འཚོལ་ཏེ་སྦེ་ཏེ་མི་ངོམ་ཨ་ནེམ་ཅིག་ལུ་ད་ལྟོ་ཕན་ཐོགས་ཏེ་སྦེ་འདུག་ཟེར། The chairperson of the Good Governance Committee stressed that the country can no longer delay introducing a proper pension act. During the second session of the fourth parliament in 2024, the Good Governance Committee moved a motion on the need for a pension and provident fund bill in view of the growing challenges facing Bhutan's pension system. The committee had recommended the government to table the Pension and Provident Fund Bill as a private bill during the winter session last year in view of the urgency and importance of the matter. However, the Ministry of Finance stated that the pension bill involves financial matters and therefore should be introduced by the government and not as a private bill. Therefore, it was resolved that the bill would instead be tabled in the current session. ཀེ་ན་ཌ་གི་པེན་ཤཱན་འདི་ཚུ་དང་ནིའུ་ཛི་ལེནཌ་འདི་ཚུ་ལེ་ཤ་བལྟ་ཡི་ལགས། དེ་ད་ད་ལྟོ་གནམ་མེད་ས་མེད་གྲུབ་འབྲས་ཅིག་འབྱུང་མ་ཚུགས། དེ་ད་ཝརལཌ་བེངཀ་གི་ཁ་ཐུག་ལས་འབད་བ་ཅིན་ང་བཅས་ཊེཀ་ནི་ཀལ་ཨེ་སིསི་ཊེནསི་ཅིག་ཁོང་ལུ་ང་བཅས་ཨ་ནི་འབད་དེ་ཡོད། ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ག་ར་ལེགས་ཤོམ་སྦེ་འབད་གེ་ཟེར། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ཨ་ནི་ད་ལྟོ་ང་བཅས་ཟུར་ཕོགས་ཀྱི་པེན་ཤཱན་འདི་ཚུ་གིས་འབད་བ་ཅིན་ད་ལྟོ་རྐྱངམ་ཅིག་གིས་མེན་པས་ལགས། ང་བཅས་ད་སྔོན་མ་ལས་ར་ད་ང་བཅས་ཀྱི་གནས་སྡུད་འབད་རུང་ཡོདཔ་ཅིག་ལོ་30 40གི་གནས་སྡུད་འདི་ཚུ་ཁྲིད་ཨེག་ཅུ་རལ་གྱི་ཨ་ནི་སིཊ་འདི་ཚུ་ཨ་ནི་ལུ་སིཊ་འདི་གིས་འབད་དགོཔ་ཨིན་པས། The bill will now be tabled in the next year's summer session. This is Kinley Bidha for BBS News. Works are underway to accredit technical and vocational education and training institutes in the country with the Asia Pacific Accreditation and Certification Commission. The Education and Skills Development Minister shared this during the question hour session in the National Council today. According to the ministry, accreditation will provide international recognition and help enhance the overall quality of TVET programs. ད་ཊི་བེཊ་གི་ཐད་ཁར་ལྷོདཔ་ད་སྦྱོང་བརྡར་སྤེལ་ཁང་གི་ཐད་ཁར་ལྷོདཔ་ད་ཏེ་ང་བཅས་ལྷན་ཁག་གི་ངོས་ལས་ད་སི་ཀི་ལིང་འདི་ད་སི་ཀི་ལིང་ག་ཅི་དགོཔ་འདུག་ག། ཨ་ནི་དང་འཁྲིལ་ཏེ་གིས་སྦེ་ད་ཨིན་ཊར་ནེ་ཤ་ནཱལ་སི་ཊེན་ཌརཌསི་ད་རྒྱལ་སྤྱི་གི་གནས་ཚད་དང་ཏེ་ང་བཅས་ཀྱི་ད་ལག་ཁྱེར་འདི་ཚུ་ང་བཅས་ཀྱི་ཨ་ལུ་འདི་ཚུ་སློབ་ཕྲུག་འདི་ཚུ་ཏེ་ཁོང་ར་གཡོག་ཐོབ་ནི་གི་དོན་ལུ་དཔེ་ཆ་ལྟ་སྟེ་ཕར་དར་སི་ཊ་ཌིསི་ནང་འགྱོ་ནི་གི་དོན་ལུ་ཁོང་གི་དོན་ལུ་ཡང་ཊི་བེཊ་གི་དོན་ལུ་ཡང་ང་བཅས་ཀྱི་མི་ནིསི་ཊི་རི་གི་ཧོངས་ལས་ད་ཨེ་ཀེ་རེ་ཌི་ཊེ་ཤཱན་འབད་ནི་གི་ལཱ་འདི་འབད་བའི་བསྒང་ཨིན་ཟེར་ཞུ་ནི་ལགས། ཏེ་ང་བཅས་ Department of Workforce Planning and Skills Development ང་བཅས་ལྷན་ཁག་གི་འོག་ལུ་ཡང་ ཁོང་གིས་ད་ཨེ་ཀྲེ་ཌི་ཊེ་ཤཱན་འབདཝ་ད་འདི་ང་བཅས་ཀྱི་Asia Pacific Accreditation and Certification Commission ཟེར་ལགས། ཨ་པེཀ། ཨ་པེཀ་དང་གཅིག་ཁར་ཊི་ཝེཊ་ཨིན་སི་ཊི་ཊིའུཊ་འདི་ཚུ་ཡང་ཨེ་ཀྲེ་ཌིཊ་འབད་ནི་གི་ལཱ་འདི་འབད་བའི་བསྒང་ཨིན་ཟེར་ཞུ་ནི་ལགས། Half of the pregnant women in the country now have access to smart wireless pregnancy monitoring service called Intelligent Cardiotocography, or ICTG. These portable devices allow rural health clinics to instantly share unborn babies' heart rate data with specialists, making it much faster and easier to detect high-risk pregnancies. This is according to an impact study report of the device conducted by the project implementers. The ICTG device is used in fetal monitoring and connects health workers to specialists over the internet. Introduced in 2020, over 80 devices were deployed in over 70 health facilities at strategic locations across the country. Two small wireless discs are placed on the pregnant woman's abdomen to track the baby's heartbeat contractions. Within seconds, that data is sent to a smartphone and uploaded to the cloud. From miles away, a specialist monitors the live data in real time and quickly advises health workers if the baby is showing signs of distress. We capacitated the facility officers and nurses how to utilize those devices. And based on that capacity building, we contributed to the decreasing of the neonatal mortality rate through early detection of the abnormal heart rate. This has actually not just helped in detecting abnormal fetal heart rate, it has also prevented, I mean, reduced the travel cost and time lost of these mothers who did not actually had to go to hospital to access the specialist consultation. The use of this technology across all facilities increased from over 4,600 sessions in 2023 to over 5,300 sessions in 2024. Death from birth asphyxia or a lack of oxygen have plummeted from 20 in 2020 down to just three in 2025. However, experts caution it will take further evaluation to ascertain if the reduction is due to the use of this technology. The technology works, but only if staff know how to use it. Across the country, only over 20% of the health workers received formal ICTG training, leaving health workers unprepared and less confident to make the use of it. The other one was the shortage of, I mean, lack of internet services. So this was also an issue, and further it was impeded by the lack of health workers' knowledge to interpret the results correctly, because this is not actually taught to our HAs, the health assistants in the remote PHCs. It's not there in their curriculum. Looking ahead, officials plan to build artificial intelligence into the device to help health workers read the data. Kezang Chopel for BBS News. Farmers of Namtik Yerfel Chowk in Trashiyangtse's Yarlung Gewog have long cultivated Sichuan pepper or thinge mainly for self-consumption. However, over the years, pepper cultivation has become one of the community's most important sources of income. Yarlung Gewog is now one of the major Sichuan pepper producing gewogs in Trashiyangtse. Farmers are applying manure around Sichuan pepper plants with the hope of achieving better yields. Some are planting new saplings on their land. A kilogram of Sichuan pepper currently fetches around 800 ngultrum. However, last year, farmers earned 600 to 650 ngultrum per kilogram. We are unable to grow other crops because of wild boars and monkeys damaging them. So we mainly sustain our livelihoods on Sichuan pepper cultivation. Now we have also started cultivating cardamom. In a year, we earn around 60,000 to 70,000 ngultrum, and with that income, we buy essential items like oil and salt. Pepper cultivation is easier compared to other crops. We do not have to do weeding and take care of it like other crops. However, harvesting is difficult. Some people earn 100,000 ngultrum, while people like me earn at least around 20,000 to 30,000 ngultrum. After harvesting and drying the Sichuan pepper, farmers either sell their produce through traders or travel to Phuentsholing. In 2024, the Chiu produced around 1,800 kilograms of Sichuan pepper, and the production increased to 2,000 kilograms last year. With production increasing each year, pepper cultivation is gradually becoming a reliable cash income source for the community. For Sonam Dargay in Trashiyangtse, this is Samten Dolkar, BBS News. Paro Taktsang, widely known as the Tiger's Nest, draws thousands of visitors every year. But the journey to get there is becoming a challenge in itself. Narrow roads, shared lanes with horses, and a parking area built for far fewer vehicles are frustrating drivers, tourists, and tour operators. Our reporter Karma Samten Wangda sends this report. At the base of Taktsang in Ramthangkha, the parking area near the public restroom can accommodate only around 15 vehicles at a time. However, the space has become inadequate with a large number of tourist vehicles, buses, taxis, and private cars arriving every day. While some manage to squeeze into nearby spaces, others are forced to park along the already narrow road leading to the base. For drivers in the tourism industry, this is a daily reality. ཏེ་དྲོ་པ་འདི་ནཱ་ག་རི་མ་པ་ལས་མ་སོང་། དེ་ལས་ Traffic congestion here is severe, especially in the mornings, and the afternoons are no better. Vehicles are forced to park along the roadside because there is not enough parking space. Whether it falls under the district administration or the government, there is a clear need for development and better infrastructure here. ཏེ་ང་བཅས་ཀྱིས་ཧ་མི་གོ། ཏེ་ཨ་ནི་འབདཝ་ད་ལུ་ཨ་ཙི་རྒྱ་སྐྱེད་གནང་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས། ད་མར་ལས་ཟམ་འདི་བརྒལ་ཞིནམ་ལས། After crossing the Taktsang Bridge, vehicles and horses have to share the same road, often passing dangerously close to each other. Drivers cannot even move aside properly. When we finally reach here, there is hardly any parking space available. At times, even tourists struggle to walk through the crowded area. The situation has become very difficult. ཡ་སོ་ཡི་ས་གོ་མེད། སྟབས་མ་བདེཝ་གནམ་མེད་ས་མེད་ཡོད་ལགས། Drivers say the narrow road offers little room for two vehicles to pass safely, particularly in sections with roadside drops and limited space to maneuver. ཏེ་ལམ་འདི་དུམ་གྲ་ཅིག་རྒྱ་སྐྱེད་གཏོང་ཚུགས་པ་ཅིན་ཏེ་གནམ་ There is a real need for development here. Tourists visiting this site contribute to the country's revenue, but the supporting amenities are not adequate. The overcrowding creates inconvenience for both drivers and tourists. Because of the confusion and rush, some tourists even mistake vehicles, which adds to the overall chaos. ག་རི་སོ་སོ་ནང་འཛུལ་ཟེར་སོ་སོ་ནང་འཛུལ་སྦེ། ཡ་ཨ་ནི་ད་གཞུང་གིས་གནང་ཐབས་བྱས་པ་ཅིན། If the government improves the parking facilities, upgrades the road, and creates a separate routes for horses, traffic would move much more smoothly. It would also help prevent accidents involving vehicles and horses. ཏེ་ཕར་སེམས་ཅན་གུ་འབད་རུང་ནི་མ་གྱུར་ཅིག་སྦེ། But for now, these changes remain distant. The Paro District Administration say there have been no discussions yet on expanding the parking area or developing the road leading to Ramthangkha. For Karma Samten Wangda in Paro, this is Sonam Yuden for BBS News. A recap of the main stories. Government to roll out third child incentive program next month. National Pension and Provident Fund Bill deferred again for next summer session. And smart pregnancy monitoring service now reaches 50% of pregnant women. In the weather forecast, cloudy weather with light to moderate rainfall is expected over the country, with heavy to very heavy rainfall likely in the southern and isolated central regions during the next three days. Thunderstorms accompanied by lightning and wind gusts are likely over the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS head office within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website, www.bbs.bt. The Bank of Bhutan informs all valued customers that CIF level daily transaction limits will be introduced for selected BOB payments and transfer through mBoB and retail internet banking. The revised limits shall apply to applicable BOB services, including account transfer, beneficiary transfers, own account transfers, pay to contact, quick transfer, quick send money, and scan and pay as available in the respective channel. Customers are requested to take note of the revised limits. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. Here are some great new programs coming up in May. Experience the spirit of National Zorig Day, a program honoring Bhutan's artisans and the rich tradition of Zorig Chusum, Pioneered by Gyalsey Tenzin Rabgye and rooted in the legacy of historical figures like Zhabdrung Ngawang Namgyal and Terton Pema Lingpa. Airing on 1st May at 7 p.m. Step into the unfolding story of the Lungta Art Festival 2026, where art meets spirit and the wind horse carries ideas across mountains and minds. Grounded in creative exchanges and shared experiences, the festival gathers artists, landscapes, and voices from Bhutan and beyond, shaping a space for reflection, connection, and quiet transformation. Airing on 15th May at 7:30 p.m. Join us for an insightful exploration into the world of bees as we present a brand new documentary in celebration of World Bee Day, highlighting their vital role in nature and the urgent need to protect them. Airing on 20th May at 7:30 p.m. Lastly, uncover the mysteries of the universe with How NASA Explored Pluto, a captivating documentary produced by Digital Astronaut, highlighting the groundbreaking mission led by Alan Stern, airing on 22nd May at 7 p.m. For more, visit our social media pages and YouTube channel. Watch Channel 3 and learn something new every day. Thimphu, the capital city and most populated urban center of Bhutan, is growing rapidly. As the population grows and new buildings rise, the city is under increasing pressure to keep pace with basic infrastructure. Among its most pressing challenges is an aging drainage system that struggles to cope with the demands of a growing city and climate risks. During heavy rainfall, stormwater often overflows onto roads and streets, flooding the city and affecting daily life and businesses. Designed for an earlier and smaller Thimphu, the existing drainage network is no longer able to manage the city's growing runoff, an issue exacerbated by climate change. To respond to this challenge, the Thimphu Thromde has launched a major drainage rehabilitation effort under the ongoing Urban Resilience Project titled Enhancing Climate Resilience of the Urban Landscapes and Communities in Thimphu Paro Region of Bhutan. Spearheaded by the Royal Government of Bhutan in partnership with the United Nations Development Programme and funding support from the Global Environment Facility, the project is working to boost the resilience of Thimphu and Paro. These two main urban centers of Bhutan are home to a quarter of the country's population and contribute 40% of the GDP. The first phase of the drainage upgrade focuses on the primary drain 2, which stretches approximately 3.2 kilometers. The route begins in Upper Motithang, runs through the city core and ends near Kajatrom by the Wangchu. This work marks the beginning of a larger initiative to develop an integrated and comprehensive drainage system for Thimphu, one designed to improve flood resilience, support future growth, and make the city more sustainable in the years ahead. In total, the ACREL project will construct around 16 to 17 kilometers of drainage network, and the ongoing construction is just around 3 kilometers for now. The remaining stretches of drains will be constructed in the later phase. While designing the drainage infrastructures, we have taken into account the catchment areas, not only within the city, but along all the ridges. We have taken into account the catchment areas, and we have even referred the integrated stormwater master plan of Thimphu Thromde, and then the Thimphu Structure Plan 2047. Built for the needs of a modern city, the new drainage system includes advanced and unique features to efficiently manage stormwater flow and reduce future risks related to flooding and underground utility services. Unlike a conventional hard concrete drain, part of this project will also include landscaping works, natural features that are climate resilient, that are urban resilient la. So in that way, that is slightly different from conventional construction of drains la. Our primary focus is on the drain. We are incorporating sustainable and nature-based infrastructures and solutions. For example, like, we have bioswales, we have cascading ponds, which will naturally filter the waste, and then we have retention ponds, which will act as a flood resilient technique. And of course, we will have solar lights provided wherever required for the safety of the commuters. And most importantly, we will have inclusive footpath la. The drainage system is designed to handle large volumes of stormwater while also accommodating utility service lines in an organized and protected manner. So far, approximately 80% of the overall construction work, including drain and duct installation, has been completed. While the Thromde is the implementing partner for a lot of this drain construction, we also have the project management units at the ministerial level who are supporting the Thromde in facilitating and in implementing some of these activities. And one of this is to enhance coordination among not only Thromdes but several other stakeholders la. And in the construction of drains, what we find is when we dig trenches, we see a lot of cables la. So power cables, there's telecommunications cables, there's internet cables. So what the PMU does is tries to, before starting construction work, we facilitate meetings and workshops with all the service providers la. We have conducted a meeting and a workshop with them, and we have shown them the proposed drain construction, the location of the drains that are going to happen this year and the following year as well. So all the service providers are in fact aware of these upcoming projects, and we have apprised them that very soon you may have to visit the sites and then we temporarily realign any cables that are identified as yours. To ensure quality implementation, regular site inspections are being carried out by technical teams and relevant authorities. On 12th May 2026, a high-level delegation from the Ministry of Infrastructure and Transport, the UNDP, and Thimphu Thromde conducted a site visit to review the project's progress. During the visit, the delegation provided strategic guidance to the project team, reaffirming the commitment of the Royal Government of Bhutan and the United Nations Development Programme towards strengthening climate-resilient infrastructure. The drainage system is being constructed using high-quality materials and modern engineering standards. Once completed, the infrastructure is expected to serve the city for at least 25 years. Construction work for the project began in December 2025 and is expected to be completed by the end of June this year. Although the construction work has caused temporary inconvenience to the public, the project is expected to significantly improve flood resilience and urban safety in the long term. Once completed, the drainage system will contribute towards building a cleaner, safer, and more climate-resilient Thimphu city for future generations. All the drainage systems within the core city, which is the most populated urban area of Thimphu, will be rehabilitated, will be improved in its capacity, improved in its design, and will cater to the major issue that we see constantly la. So every summer season, there's a drain, there's a overflowing of drains, there's flooding issue. So the ultimate objective of this drain is to completely eliminate the issue of urban flooding during rainy seasons la. And that will not only be one of the resilient aspects, it is also expected to uplift the livability of residents in the city la. The Thimphu Thromde office and project team are seeking the continued support, cooperation, and understanding of the general public until the project is successfully completed. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel, and this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest. and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lumpheri holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lumpheri. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lumpheri. But this year, I was kinda disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet. Some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers just like some species of rose? And even the name rhodo in Greek means rose and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etu Meto. Check out this video. Etto Metto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office, within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website www.bbs.bt. The Bank of Bhutan informs all valued customers that CIF level daily transaction limits will be introduced for selected POB payments and transfer through mBoB and retail internet banking. The revised limits shall apply to applicable POB services, including account transfer, beneficiary transfers, own account transfers, pay to contact, quick transfer, quick send money, and scan and pay as available in the respective channel. Customers are requested to take note of the revised limits. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. With the onset of the monsoon season, the general public is notified to refrain from going near or along the riverbanks downstream of the PHPA2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA2 shall not be responsible for any incident due to non-adherence to this notification. Here are some great new programs coming up in May. Experience the spirit of National Zorig Day, a program honoring Bhutan's artisans and the rich tradition of Zorig Chusum. Pioneered by Gyalsey Tenzin Rabgye and rooted in the legacy of historical figures, like Zhabdrung Ngawang Namgyal and Terton Pema Lingpa. Airing on 1st May at 7 p.m. Step into the unfolding story of the Lungta Art Festival 2026, where art meets spirit and the wind horse carries ideas across mountains and minds. Grounded in creative exchanges and shared experiences, the festival gathers artists, landscapes, and voices from Bhutan and beyond, shaping a space for reflection, connection, and quiet transformation. Airing on 15th May at 7:30 p.m. Join us for an insightful exploration into the world of bees as we present a brand new documentary in celebration of World Bee Day, highlighting their vital role in nature and the urgent need to protect them. Airing on 20th May at 7:30 p.m. Lastly, uncover the mysteries of the universe with How NASA Explored Pluto, a captivating documentary produced by Digital Astronaut, highlighting the groundbreaking mission led by Alan Stern, airing on 22nd May at 7 p.m. For more, visit our social media pages and YouTube channel. Watch Channel 3 and learn something new every day. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo la, this is the English news segment of the BBS. I'm Pupke. Our main stories tonight. Government to roll out third child incentive program next month. National Pension and Provident Fund Bill deferred again for next summer session. And smart pregnancy monitoring service now reaches 50% of pregnant women. The government plans to roll out the third child incentive program next month. The Prime Minister announced this during the National Assembly's question and answer session today, following concerns raised on the country's falling birth rate. The program is one of the government pledges which intends to provide 10,000 ngultrum per month to families for their third and subsequent children until the child attains 3 years. The Kengkhar Weringla MP said Bhutan's birth rate has declined by almost 63% over the past 35 years. In 2025, only about 5,800 babies were born, dropping from 15,580 births in 1990. She said job and income insecurity are discouraging young Bhutanese from starting and raising families. འཚོ་བའི་གནས་ཚད་འདི་ཡར་ཡར་འགྱོ། ཏེ་འོང་འབབ་འདི་གནམ་མེད་ས་མེད་ཡར་ད་མེད་པའི་གི་ཏེ་ཅིག་སྦེ་ར་སྡོད། ཏེ་དེ་ལས་ཁྱིམ་གྱི་འབད་རུང་ར་ཏེ་སྡོད་ཁྱིམ་གྱི་འབད་རུང་ར་ཏེ་གོང་ཚད་ཨ་ཙི་ཙི་ཁང་གླ་འདི་ཚུ་འབད་རུང་ཨ་ཙི་ཙི་མངམ་སྦེ་ར་འབད་འབདཝ་ལས་ཏེ་ང་བཅས་ར་གི་ཨ་ལུ་གཅེས་སྐྱོང་གི་ཏེ་རྒྱབ་སྐྱོར་འདི་ཚུ་ཡང་གནམ་མེད་ས་མེད་ཅིག་ལེགས་ཤོམ་མེད་འབདཝ་ད་ལས་ཏེ་གཞོནམ་ཁོང་གཞོནམ་བཟའ་ཚང་གསརཔ་སྐྱོང་མི་འདི་ཚུ་ལུ་ཏེ་ཁོང་གཅིག་ཁར་ཡང་བསྟུན་གྲོས་འབད་འབདཝ་ད་ད་ང་བཅས་ད་ཨ་ལུ་སྐྱེ་ནི་ཟེར་རུང་ཏེ་གནམ་མེད་ས་མེད་མནོ་བསམ་བརྒྱ་དང་སྟོང་སྦེ་བཏང་དགོ་པས་ཟེར་ཏེ་རུང་བསམ་ཤེས་དེ་སྦེ་བསྐྱེད་སྦེ་ཐོནམ་མས་ཟེར་ཞུ་ནི་ལགས། According to the United Nations, Bhutan's fertility rate stands at 1.4, which is below the replacement level of 2.1 needed to maintain a stable population. ད་གཅིག་དང་ཚག་བཞི་གུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་རློབས་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ར་ཏེ་ཐོན་ཏེ་ཡོད་ཟེར་ཞུ་ནི། ང་བཅས་ར་གི་འབྲུག་པའི་ཨམ་སྲུ་རེ་རེ་གི་སྤྱི་སྙོམས་སྦེ་རྩིས་ཕབ་ད་ལུ་ཨམ་སྲུ་རེ་རེ་གི་ཁོང་ར་གི་མི་ཚེ་གི་ནང་ལུ་ཏེ་ཨ་ལུ་གཅིག་དང་ཚག་བཞི་གིས་ལྷགཔ་མི་སྐྱེ་ནི་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་རང་ཕམ་གྱི་སྐྱེཝ་ཡང་མི་སྐྱེ་ནི་མས་ཟེར་ཞུ་ནི། ཕམ་གྱི་སྐྱེཝ་ཟེར་ད་ལུ་ཨ་པ་གིས་གཅིག་ཨའི་གིས་གཅིག་འབདཝ་ད་ལུ་ཏེ་ཨ་ནེམ་ཅིག་ཡང་མི་ཐོན་ནི་མས་ཟེར་ཞུ་ནི། As one of the measures to address the declining birth rate, the government expects to start with the third child incentive program by June. ཏེ་ཨ་ལུ་གསུམ་པམ་ལུ་ཏེ་ང་བཅས་ཀྱིས་ཟླཝ་རེ་རེ་ཨ་ལུ་གསུམ་པམ་སྐྱེཝ་ད་ལུ་ཨ་ལུ་འདི་གི་ཨའི་ལུ་ཟླཝ་རེ་རེ་ཏེ་ཏི་རུ་སྟོང་ཕྲག་བཅུ་ཐམ་རེ་གཞུང་གི་ཧོངས་ཏོ་ལས་གནང་ནི་སྦེ་ཏེ་ང་བཅས་ཀྱིས་ཁྱབ་བསྒྲགས་འབད་དེ་ཡོད་ཟེར། ང་བཅས་ར་གི་རེ་བ་ལས་བཀལ་བ་ཅིན་དབྱིན་ཟླ་དྲུག་པ་ནང་ལས་དུས་ཅི་དབྱིན་ཟླ་དྲུག་པའི་ནང་ལས་ར་ཏེ་འགོ་བཙུགས་ནི་ཨིན་ཟེར་ཞུ་ནི། ཨ་ནི་ཏི་རུ་རྐྱངམ་ཅིག་མེན་པར་ཐབས་ཤེས་ལས་རིམ་རྣམ་པ་སྣ་ཚོགས་བཟོ་སྟེ་གིས་སྦེ་ག་ར་ཁྱབ་བསྒྲགས་འབད་འོང་ཟེར་ཞུ་ནི། He added that the government is exploring additional measures such as expanding creche facilities and national social protection strategy to address aging population challenges. This is Sangay Chozom for BBS News. The government is exploring alternatives in response to the ongoing global fuel shortage and soaring fuel prices. According to the Prime Minister, the government will procure electric vehicles and impose stricter regulations on the use of government vehicles if necessary. The Prime Minister said this during the National Assembly's question and answer session today. During the question hour session, Trihimshinkangpas Member of Parliament from Trashigang raised concerns over the rising fuel costs and the continued use of designated government vehicles. The MP questioned whether the government would consider deploying electric vehicles to designated officials in Thimphu while converting fuel-run vehicles into pool vehicles. ང་བཅས་འབྲུག་རྒྱལ་ཁབ་ནང་ལུ་ད་ཟད་འགྲོ་མང་ཤོས་ཅིག་ད་གཞུང་འཁོར་གྱི་སྣུམ་འཁོར་ལུ་འགྱོཝ་མས་ཟེར་ཞུ་ནི་ལགས། ང་བཅས་འབྲུག་རྒྱལ་ཁབ་ནང་ལུ་བི་ཇི་གི་ཡོངས་བསྡོམས་འབད་བ་ཅིན་5937འདུག་ཟེར་ཞུ་ནི་སྦེ་ཨིན་ལགས། དེའི་ནང་ལས་327འདི་ཐིམ་ཕུག་ལུ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གི་ཟད་འགྲོ་ལོ་ལྟར་ནང་ལུ་འབད་བ་ཅིན་ལགས། ད་ཅི་འབད་བ་ཅིན་སོ་ནམ་གྱི་ཟད་འགྲོ་དེ་ལས་རྒྱུན་སྐྱོང་གི་མེན་ལགས་མེན་ཊེ་ནེནསི་གི་འབད་བ་ཅིན་ཏེ་ལོ་ལྟར་ནང་འབད་བའི་སྒང་ལས་ཏེ་ས་ཡ་1788འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། གནམ་མེད་ས་མེད་ཟད་འགྲོ་སྦོམ་ཨིན་མས་ཟེར། In response to this, the Prime Minister said the government will prioritize the use of electric vehicles given the uncertainties over fuel prices. According to the Prime Minister, an additional 99 government electric vehicles and 45 EV buses will be procured. ལག་ལེན་འཐབ་ནི་ཨིན་ཟེར་ཞུ་ནི་ལགས། ཏེ་ཨ་ནི་ལག་ལེན་འདི་ཡང་འགོ་འདི་ཏེ་ལྷན་རྒྱས་གཞུང་ཚོགས་ཀྱི་ཏེ་འཐུས་མི་ཚུ་གིས་འགོ་བཙུགས་ནི་ཨིན་ཟེར་ཞུ་ནི། ཏེ་ང་བཅས་ཀྱི་ད་ལྟོ་པ་ར་རོ་ཡོད་མི་ཚུ་ཏེ་པུལ་བེ་ཧི་ཀལ་སྦེ་བཞག་སྟེ་གིས་སྦེ་ཐག་རིང་ས་འགྱོ་དགོཔ་ད་ལུ་ཨ་ནི་ཚུ་བཅོས། ཏེ་ནཱ་ཕར་ཚུར་སྡོདཔ་ད་ལུ་ཏེ་གློག་མེ་གི་ག་རི་ལག་ལེན་འཐབ་དགོཔ་སྦེ་ཏེ་ཨ་ནི་སྦེ་ཐག་བཅད་དེ་ཡོད་ཟེར་ཞུ་ནི། དེ་ལས་ང་བཅས་ར་གི་ལྷན་རྒྱས་གཞུང་ཚོགས་ལུ་རྐྱངམ་ཅིག་མེན་པར་ལྷན་ཁག་དང་ལས་ཁུངས་ག་ར་ལུ་དེ་སྦེ་ཏེ་འབད་བའི་ཁར་དེ་ལས་གཞུང་གི་ལས་སྡེ་ཚུ་ state owned enterprises ཚུ་ལུ་ཡང་ཏེ་དེ་སྦེ་ཏེ་འབད་ནི་གི་དོན་ལུ་ཁ་སླབ་ནི། ཏེ་དེ་ལས་སྒེར་སྡེ་ལུ་ཡང་དེ་སྦེ་ར་གསོལཝ་བཏབ་ནི་ཨིན་ཟེར་ཞུ་ནི། The Prime Minister said the government has not imposed compulsory restrictions on the use of government vehicles for now, as it continues to monitor the situation. since the fuel price surge amid global energy crisis due to the war in the Middle East, the government has been providing subsidy on fuel. While the subsidy on petrol was lifted on the 16th of this month, the government continues to provide subsidy of over 23 ngultrum per litre for diesel. According to the Prime Minister, the government has spent 1.45 billion ngultrum in fuel subsidy to date. For Sonam Yuden, this is Singye Dema, BBS News. The long-awaited National Pension and Provident Fund Bill has once again been deferred and will not be tabled for deliberation. Unsatisfied, MPs urged the government to expedite the bill, stating that the current system is outdated, covering only a small portion of the population. However, the government said reforms require detailed study and technical assessment before a new law can be introduced. MPs called the government for urgent reforms to Bhutan's pension system, which currently covers only around 9% of the population. ད་བརྒྱ་ཆ་ལས་བྱས་པ་ཅིན་ཏེ་ད་མི་ངོམ་791,091ལས་ཏེ་ད་པེན་ཤིན་ནང་ལུ་པེན་ཤིན་གྱི་ནང་ལུ་ཚུད་མི་འདི་ཚེག་དགུ་རྐྱངམ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་ཁོང་ར་པེན་ཤིན་གྱི་ཁ་ཐུག་ལས་ད་སྟབས་བདེཝ་མ་བདེཝ་ཟེར་རུང་ལེ་ཤ་ར་ཏེ་ད་ང་བཅས་ལུ་གསུང་གནང་ཡི་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་ཞི་གཡོག་ནང་ཕྱག་ཞུ་ཏེ་ལོ་65 66མ་ལྷོདཔ་ཚུན་ཚོད་ཀྱི་བར་ན་ལུ་ཁོང་ཧེ་མ་ར་འཐོན་སྡོད་པ་ཅིན་ཏེ་ཁོང་ཚུ་པེན་ཤིན་དང་ཚུ་མི་ཐོབ་པས་ལགས། ཏེ་ད་རུང་ལོ་22ནང་ལྷོདཔ་ད་ལུ་ཨ་ནི་ནང་པེན་ཤིན་ཁོང་ལེན་ནི་ཟེར་སླབ་ད་ལུ་བརྒྱ་ཆ་30བཏོག་བཞགཔ་མས་ལགས། ཨ་ནི་ཨ་ཙི་སྟབས་མ་བདེཝ་འདུག་ཟེར་རྩ་ཁྲིམས་དང་ཨ་ནི་ཚུ་མེདཔ་ལས་བརྟེན་ཞིན་ན་སྦེ་ལགས། ད་རུང་ཁ་ཙ་ཁ་ཉིནམ་ལགས་རྩི་རང་ནང་ཕོ་སྐྱེས་དང་ཨམ་སྲུ་ཡོངས་སུ་ཡི་ལགས་སྟབས་གཅིག་ཁར་སྦེ་གཞུང་གཡོགཔ་ནང་ཕྱག་ལཱ་མང་རབས་ཅིག་གནང་། ཏེ་ཤུལ་མ་ཐོབ་རན་ད་ལུ་ཨ་ལོ་འདི་ཚུ་ག་ར་ལོ་18ལས་ཡར་ད་འགྱོ་སྦེ་འབདཝ་ད་ཁོང་ཚུ་ཨ་ལོ་འདི་ཚུ་ཤི་ཀི་ཅིག་མ་ཐོབ་པས་ལགས། Home Minister highlighted the need to include Zhung Dratsang in the pension system. ང་བཅས་ར་གི་གཙུག་སྡེ་རྙིང་ཤོས་ཏེ་ང་བཅས་ར་གི་རྒྱལ་ཁབ་ལུ་ཏེ་ཕན་ཐོགས་ཤོས་ཅིག་ཏེ་དེ་ནང་ལུ་ཚུད་མ་ཚུགས་པས་ཟེར། ད་ད་རེས་ད་ང་བཅས་ར་ད་དེ་ག་ཨིན་ན་ཟེར་བ་ཅིན་ཏེ་ད་ང་བཅས་ར་གི་ཏེ་གཞུང་གྲྭ་ཚང་འདི་ཏེ་དེ་ནང་ལུ་ཚུད་མ་ཚུགས་པས་ཟེར། གཞུང་གྲྭ་ཚང་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ཁོང་གོང་ཞུ་གི་འཐུས་ཐོབ་མི་ཏེ་མི་ངོམ་ཏེ་170དེ་ཅིག་ཏེ་དེ་ཟླ་རིམ་ལུ་ཏེ་སྟོང་ཕྲག་བདུན་བདུན་སྦེ། ད་ཨ་ནི་འདི་ཏེ་ང་བཅས་ར་གཞུང་གི་ཁ་ཐུག་ལས་མེན་པར་ཏེ་ད་རུང་ལས་ཚོགས་སློབ་དཔོན་ཁོ་རའི་གི་ཁ་ཐུག་ལས་སྦེ་ཏེ་ཕར་ལས་རྒྱབ་སྐྱོར་ཅིག་འཚོལ་ཏེ་སྦེ་ཏེ་མི་ངོམ་ཨ་ནེམ་ཅིག་ལུ་ད་ལྟོ་ཕན་ཐོགས་ཏེ་སྦེ་འདུག་ཟེར། The chairperson of the Good Governance Committee stressed that the country can no longer delay introducing a proper pension act. During the second session of the fourth parliament in 2024, the Good Governance Committee moved a motion on the need for a pension and provident fund bill in view of the growing challenges facing Bhutan's pension system. The committee had recommended the government to table the Pension and Provident Fund Bill as a private bill during the winter session last year in view of the urgency and importance of the matter. However, the Ministry of Finance stated that the pension bill involves financial matters and therefore should be introduced by the government and not as a private bill. Therefore, it was resolved that the bill would instead be tabled in the current session. ཀེ་ན་ཌ་གི་པེན་ཤཱན་འདི་ཚུ་དང་ནིའུ་ཛི་ལེནཌ་འདི་ཚུ་ལེ་ཤ་བལྟ་ཡི་ལགས། དེ་ད་ད་ལྟོ་གནམ་མེད་ས་མེད་གྲུབ་འབྲས་ཅིག་བྱུང་མ་སོང་། དེ་ད་ཝརལཌ་བེངཀ་གི་ཁ་ཐུག་ལས་འབད་བ་ཅིན་ང་བཅས་ཊེཀ་ནི་ཀལ་ཨེ་སིསི་ཊེནསི་ཅིག་ཁོང་ལུ་ང་བཅས་ཨ་ནི་འབད་དེ་ཡོད། ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ག་ར་ལེགས་ཤོམ་སྦེ་འབད་གེ་ཟེར། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ཨ་ནི་ད་ལྟོ་ང་བཅས་ཟུར་ཕོགས་ཀྱི་པེན་ཤཱན་འདི་ཚུ་གིས་འབད་བ་ཅིན་ད་ལྟོ་རྐྱངམ་ཅིག་གིས་མེན་མས་པ་ལགས། ང་བཅས་ད་སྔོན་མ་ལས་ར་ད་ང་བཅས་ཀྱི་གནས་སྡུད་འབད་རུང་ཡོདཔ་ཅིག་ལོ་30 40གི་གནས་སྡུད་འདི་ཚུ་ཁྲིད་ཨེག་ཅུ་རལ་གྱི་ཨ་ནི་སྲིད་བྱུས་འདི་ཚུ་ཨ་ནི་ལུ་གཟིགས་ཏེ་གིས་སྦེ་འབད་དགོཔ་ཨིན་པས། The bill will now be tabled in the next year's summer session. This is Kinley Bidha for BBS News. Works are underway to accredit technical and vocational education and training institutes in the country with the Asia Pacific Accreditation and Certification Commission. The Education and Skills Development Minister shared this during the question hour session in the National Council today. According to the ministry, accreditation will provide international recognition and help enhance the overall quality of TVET programs. ད་ཊི་བེཊ་གི་ཐད་ཁར་ལྷོདཔ་ད་སྦྱོང་བརྡར་སྤེལ་ཁང་གི་ཐད་ཁར་ལྷོདཔ་ད་ཏེ་ང་བཅས་ལྷན་ཁག་གི་ངོས་ལས་ད་སི་ཀི་ལིང་འདི་ད་སི་ཀི་ལིང་ག་ཅི་དགོཔ་ འདུག་ག། ཨ་ནི་དང་འཁྲིལ་ཏེ་གི་སྦེ་ད་ཨིན་ཊར་ནེ་ཤ་ནཱལ་སི་ཊེན་ཌརཌསི་ད་རྒྱལ་སྤྱི་གི་གནས་ཚད་དང་ཏེ་ང་བཅས་ཀྱི་ད་ལག་ཁྱེར་འདི་ཚུ་ང་བཅས་ཀྱི་ཨ་ལུ་འདི་ཚུ་སློབ་ཕྲུག་འདི་ཚུ་ཏེ་ཁོང་ར་གཡོག་ཐོབ་ནི་གི་དོན་ལུ་དཔེ་ཆ་ལྟ་སྟེ་ཕར་དར་སི་ཊ་ཌིས་ནང་འགྱོ་ནི་གི་དོན་ལུ་ཁོང་གི་དོན་ལུ་ཡང་ཊི་ཝེཊ་གི་དོན་ལུ་ཡང་ང་བཅས་ཀྱི་མི་ནིསི་ཊི་རི་གི་ཧོངས་ལས་ད་ཨེ་ཀེ་རེ་ཌི་ཊེ་ཤཱན་འབད་ནི་གི་ལཱ་འདི་འབད་བའི་བསྒང་ཨིན་ཟེར་ཞུ་ནི་ལགས། ཏེ་ང་བཅས་Department of Workforce Planning and Skills Development ང་བཅས་ལྷན་ཁག་གི་འོག་ལུ་ཡང་ཁོང་གིས་ད་ཨེ་ཀེ་རེ་ཌི་ཊེ་ཤཱན་འབདཝ་ད་འདི་ང་བཅས་ཀྱི་Asia Pacific Accreditation and Certification Commission ཟེར་ལགས་ཨ་པེཀ། ཨ་པེཀ་དང་གཅིག་ཁར་ཊི་ཝེཊ་ཨིན་སི་ཊི་ཊིའུཊ་འདི་ཚུ་ཨེ་ཀེ་རེ་ཌིཊ་འབད་ནི་གི་ལཱ་འདི་འབད་བའི་བསྒང་ཨིན་ཟེར་ཞུ་ནི་ལགས། Half of the pregnant women in the country now have access to smart wireless pregnancy monitoring service called Intelligent Cardiotocography, or ICTG. These portable devices allow rural health clinics to instantly share unborn babies' heart rate data with specialists, making it much faster and easier to detect high-risk pregnancies. This is according to an impact study report of the device conducted by the project implementers. The ICTG device is used in fetal monitoring and connects health workers to specialists over the internet. Introduced in 2020, over 80 devices were deployed in over 70 health facilities at strategic locations across the country. Two small wireless discs are placed on the pregnant woman's abdomen to track the baby's heartbeat contractions. Within seconds, that data is sent to a smartphone and uploaded to the cloud. From miles away, a specialist monitors the live data in real time and quickly advises health workers if the baby is showing signs of distress. We capacitated the facility officers and nurses how to utilize those devices. And based on that capacity building, we contributed to the decreasing of the neonatal mortality rate through early detection of the abnormal heart rate. This has actually not just helped in detecting abnormal fetal heart rate, it has also prevented, I mean, reduced the travel cost and time lost of these mothers who did not actually had to go to hospital to access the specialist consultation. The use of this technology across all facilities increased from over 4,600 sessions in 2023 to over 5,300 sessions in 2024. Death from birth asphyxia or a lack of oxygen have plummeted from 20 in 2020 down to just three in 2025. However, experts caution it will take further evaluation to ascertain if the reduction is due to the use of this technology. The technology works, but only if staff know how to use it. Across the country, only over 20% of the health workers received formal ICTG training, leaving health workers unprepared and less confident to make the use of it. The other one was the shortage of, I mean, lack of internet services. So this was also an issue. And further, it was impeded by the lack of health workers' knowledge to interpret the results correctly, because this is not actually taught to our HAs, the health assistants in the remote PHCs. It's not there in their curriculum. Looking ahead, officials plan to build artificial intelligence into the device to help health workers read the data. Kezang Chophel for BBS News. Farmers of Namtik Yerfel Chowk in Trashiyangtse's Yarlung Gewog have long cultivated Sichuan pepper or thinge mainly for self-consumption. However, over the years, pepper cultivation has become one of the community's most important sources of income. Yarlung Gewog is now one of the major Sichuan pepper producing gewogs in Trashiyangtse. Farmers are applying manure around Sichuan pepper plants with the hope of achieving better yields. Some are planting new saplings on their land. A kilogram of Sichuan pepper currently fetches around 800 ngultrum. However, last year, farmers earned 600 to 650 ngultrum per kilogram. We are unable to grow other crops because of wild boars and monkeys damaging them. So we mainly sustain our livelihoods on Sichuan pepper cultivation. Now we have also started cultivating cardamom. In a year, we earn around 60,000 to 70,000 ngultrum, and with that income, we buy essential items like oil and salt. Pepper cultivation is easier compared to other crops. We do not have to do weeding and take care of it like other crops. However, harvesting is difficult. Some people earn 100,000 ngultrum, while people like me earn at least around 20,000 to 30,000 ngultrum. After harvesting and drying the Sichuan pepper, farmers either sell their produce through traders or travel to Phuentsholing. In 2024, the Chiwog produced around 1,800 kilograms of Sichuan pepper, and the production increased to 2,000 kilograms last year. With production increasing each year, pepper cultivation is gradually becoming a reliable cash income source for the community. For Sonam Dargay in Trashiyangtse, this is Samten Dolkar, BBS News. Paro Taktsang, widely known as the Tiger's Nest, draws thousands of visitors every year. But the journey to get there is becoming a challenge in itself. Narrow roads, shared lanes with horses, and a parking area built for far fewer vehicles are frustrating drivers, tourists, and tour operators. Our reporter Karma Samten Wangda sends this report. At the base of Taktsang in Ramthangkha, the parking area near the public restroom can accommodate only around 15 vehicles at a time. However, the space has become inadequate with a large number of tourist vehicles, buses, taxis, and private cars arriving every day. While some manage to squeeze into nearby spaces, others are forced to park along the already narrow road leading to the base. For drivers in the tourism industry, this is a daily reality. ཏེ་དྲོ་པ་འདི་ནཱ་ག་རི་མ་པ་ལས་མ་སོང་། དེ་ལས་ Traffic congestion here is severe, especially in the mornings, and the afternoons are no better. Vehicles are forced to park along the roadside because there is not enough parking space. Whether it falls under the district administration or the government, there is a clear need for development and better infrastructure here. ཏེ་ང་བཅས་ཀྱིས་ཧ་མི་གོ། ཏེ་ཨ་ནི་འབདཝ་ད་ལུ་ཨ་ཙི་རྒྱ་སྐྱེད་གནང་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས། ད་མར་ལས་ཟམ་འདི་བརྒལ་ཞིནམ་ལས། After crossing the Taktsang Bridge, vehicles and horses have to share the same road, often passing dangerously close to each other. Drivers cannot even move aside properly. When we finally reach here, there is hardly any parking space available. At times, even tourists struggle to walk through the crowded area. The situation has become very difficult. ཡ་སོ་ས་གོ་མེད། སྟབས་མ་བདེཝ་གནམ་མེད་ས་མེད་ཡོད་ལགས། Drivers say the narrow road offers little room for two vehicles to pass safely, particularly in sections with roadside drops and limited space to maneuver. ཏེ་ལམ་འདི་དུམ་གྲ་ཅིག་རྒྱ་སྐྱེད་གཏོང་ཚུགས་པ་ཅིན་ཏེ་གནམ་ There is a real need for development here. Tourists visiting this site contribute to the country's revenue, but the supporting amenities are not adequate. The overcrowding creates inconvenience for both drivers and tourists. Because of the confusion and rush, some tourists even mistake vehicles, which adds to the overall chaos. ག་རི་སོ་སོ་ནང་འཛུལ་ཟེར་སོ་སོ་ནང་འཛུལ་སྦེ། ཡ་ཨ་ནི་ད་གཞུང་གིས་གནང་ཐབས་བྱས་པ་ཅིན། If the government improves the parking facilities, upgrades the road, and creates a separate routes for horses, traffic would move much more smoothly. It would also help prevent accidents involving vehicles and horses. ཏེ་ཕར་སེམས་ཅན་གུ་འབད་རུང་ནི་མ་གྱུར་ཅིག་སྦེ། But for now, these changes remain distant. The Paro District Administration say there have been no discussions yet on expanding the parking area or developing the road leading to Ramthangkha. For Karma Samten Wangda in Paro, this is Sonam Yuden for BBS News. A recap of the main stories. Government to roll out third child incentive program next month. National Pension and Provident Fund Bill deferred again for next summer session. And smart pregnancy monitoring service now reaches 50% of pregnant women. In the weather forecast, cloudy weather with light to moderate rainfall is expected over the country, with heavy to very heavy rainfall likely in the southern and isolated central regions during the next three days. Thunderstorms accompanied by lightning and wind gusts are likely over the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office, within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website, www.bbs.bt. The Bank of Bhutan informs all valued customers that CIF level daily transaction limits will be introduced for selected BOB payments and transfer through mBoB and retail internet banking. The revised limits shall apply to applicable BOB services, including account transfer, beneficiary transfers, own account transfers, pay to contact, quick transfer, quick send money, and scan and pay as available in the respective channel. Customers are requested to take note of the revised limits. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. Here are some great new programs coming up in May. Experience the spirit of National Zorig Day, a program honoring Bhutan's artisans and the rich tradition of Zorig Chusum, pioneered by Gyalsey Tenzin Rabgye and rooted in the legacy of historical figures like Zhabdrung Ngawang Namgyal and Terton Pema Lingpa. Airing on 1st May at 7 p.m. Step into the unfolding story of the Lungta Art Festival 2026, where art meets spirit and the wind horse carries ideas across mountains and minds. Grounded in creative exchanges and shared experiences, the festival gathers artists, landscapes, and voices from Bhutan and beyond, shaping a space for reflection, connection, and quiet transformation. Airing on 15th May at 7:30 p.m. Join us for an insightful exploration into the world of bees as we present a brand new documentary in celebration of World Bee Day, highlighting their vital role in nature and the urgent need to protect them. Airing on 20th May at 7:30 p.m. Lastly, uncover the mysteries of the universe with How NASA Explored Pluto, a captivating documentary produced by Digital Astronaut, highlighting the groundbreaking mission led by Alan Stern, airing on 22nd May at 7 p.m. For more, visit our social media pages and YouTube channel. Watch Channel 3 and learn something new every day. Thimphu, the capital city and most populated urban center of Bhutan, is growing rapidly. As the population grows and new buildings rise, the city is under increasing pressure to keep pace with basic infrastructure. Among its most pressing challenges is an aging drainage system that struggles to cope with the demands of a growing city and climate risks. During heavy rainfall, stormwater often overflows onto roads and streets, flooding the city and affecting daily life and businesses. Designed for an earlier and smaller Thimphu, the existing drainage network is no longer able to manage the city's growing runoff, an issue exacerbated by climate change. To respond to this challenge, the Thimphu Thromde has launched a major drainage rehabilitation effort under the ongoing Urban Resilience Project titled Enhancing Climate Resilience of the Urban Landscapes and Communities in Thimphu Paro Region of Bhutan. Spearheaded by the Royal Government of Bhutan in partnership with the United Nations Development Programme and funding support from the Global Environment Facility, the project is working to boost the resilience of Thimphu and Paro. These two main urban centers of Bhutan are home to a quarter of the country's population and contribute 40% of the GDP. The first phase of the drainage upgrade focuses on the primary drain 2, which stretches approximately 3.2 kilometers. The route begins in Upper Motithang, runs through the city core and ends near Kaja Throm by the Wangchu. This work marks the beginning of a larger initiative to develop an integrated and comprehensive drainage system for Thimphu, one designed to improve flood resilience, support future growth, and make the city more sustainable in the years ahead. In total, the ACREL project will construct around 16 to 17 kilometers of drainage network, and the ongoing construction is just around 3 kilometers for now. The remaining stretches of drains will be constructed in the later phase. While designing the drainage infrastructures, we have taken into account the catchment areas, not only within the city, but along all the ridges. We have taken into account the catchment areas, and we have even referred the integrated stormwater master plan of Thimphu Thromde and then the Thimphu Structure Plan 2047. Built for the needs of a modern city, the new drainage system includes advanced and unique features to efficiently manage stormwater flow and reduce future risks related to flooding and underground utility services. Unlike a conventional hard concrete drain, part of this project will also include landscaping works, natural features that are climate resilient, that are urban resilient la. So in that way, that is slightly different from conventional construction of drains la. Our primary focus is on the drain. We are incorporating sustainable and nature-based infrastructures and solutions. For example, like, we have bioswales, we have cascading ponds which will naturally filter the waste, and then we have retention ponds which will act as a flood resilient technique. And of course, we will have solar lights provided wherever required for the safety of the commuters. And most importantly, we will have inclusive footpath la. The drainage system is designed to handle large volumes of stormwater while also accommodating utility service lines in an organized and protected manner. So far, approximately 80% of the overall construction work, including drain and duct installation, has been completed. While the Thromde is the implementing partner for a lot of this drain construction, we also have the project management units at the ministerial level who are supporting the Thromde in facilitating and in implementing some of these activities. And one of this is to enhance coordination among not only Thromdes but several other stakeholders la. And in the construction of drains, what we find is when we dig trenches, we see a lot of cables la. So power cables, there's telecommunications cables, there's internet cables. So what the PMU does is tries to, before starting construction work, we facilitate meetings and workshops with all the service providers la. We have conducted a meeting and a workshop with them, and we have shown them the proposed drain construction, the location of the drains that are going to happen this year and the following year as well. So all the service providers are in fact aware of these upcoming projects, and we have apprised them that very soon you may have to visit the sites and then we temporarily realign any cables that are identified as yours. To ensure quality implementation, regular site inspections are being carried out by technical teams and relevant authorities. On 12th May 2026, a high-level delegation from the Ministry of Infrastructure and Transport, the UNDP, and Thimphu Thromde conducted a site visit to review the project's progress. During the visit, the delegation provided strategic guidance to the project team, reaffirming the commitment of the Royal Government of Bhutan and the United Nations Development Programme towards strengthening climate-resilient infrastructure. The drainage system is being constructed using high-quality materials and modern engineering standards. Once completed, the infrastructure is expected to serve the city for at least 25 years. Construction work for the project began in December 2025 and is expected to be completed by the end of June this year. Although the construction work has caused temporary inconvenience to the public, the project is expected to significantly improve flood resilience and urban safety in the long term. Once completed, the drainage system will contribute towards building a cleaner, safer, and more climate resilient Thimphu city for future generations. All the drainage systems within the core city, which is the most populated urban area of Thimphu, will be rehabilitated, will be improved in its capacity, improved in its design, and will cater to the major issue that we see constantly la. So every summer season, there's a drain, there's a overflowing of drains, there's flooding issue. So the ultimate objective of this drain is to completely eliminate the issue of urban flooding during rainy seasons la. And that will not only be one of the resilient aspects, it is also expected to uplift the livability of residents in the city la. The Thimphu Thromde office and project team are seeking the continued support, cooperation, and understanding of the general public until the project is successfully completed. What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel, and this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lumpheri holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lumpheri. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lumpheri. But this year, I was kinda disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers, just like some species of rose? And even the name rhodo in Greek means rose, and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland, as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etumeto. Check out this video. Etumeto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322600 during office hours. Detailed terms of reference are available on our website www.bbs.bt. Bank of Bhutan informs all valued customers that CIF level daily transaction limits will be introduced for selected BOB payments and transfer through mBoB and retail internet banking. The revised limits shall apply to applicable BOB services, including account transfer, beneficiary transfers, own account transfers, pay to contact, quick transfer, quick send money, and scan and pay as available in the respective channel. Customers are requested to take note of the revised limits. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. Here are some great new programs coming up in May. Experience the spirit of National Zorig Day, a program honoring Bhutan's artisans and the rich tradition of Zorig Chusum, pioneered by Gyalsey Tenzin Rabgye and rooted in the legacy of historical figures like Zhabdrung Ngawang Namgyal and Terton Pema Lingpa. Airing on 1st May at 7 p.m. Step into the unfolding story of the Lungta Art Festival 2026, where art meets spirit and the wind horse carries ideas across mountains and minds. Grounded in creative exchanges and shared experiences, the festival gathers artists, landscapes, and voices from Bhutan and beyond, shaping a space for reflection, connection, and quiet transformation. Airing on 15th May at 7:30 p.m. Join us for an insightful exploration into the world of bees as we present a brand new documentary in celebration of World Bee Day, highlighting their vital role in nature and the urgent need to protect them. Airing on 20th May at 7:30 p.m. Lastly, uncover the mysteries of the universe with How NASA Explored Pluto, a captivating documentary produced by Digital Astronaut, highlighting the groundbreaking mission led by Alan Stern, airing on 22nd May at 7 p.m. For more, visit our social media pages and YouTube channel. Watch Channel 3 and learn something new every day. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm.